ལགས་སོ། ད་ང་བཅས་ཀྱི་འདེམས་ཁོངས་གྲོས་བསྡུར་གྱི་ལས་རིམ་ཕུལ་ནི་འགོ་བཙུགསཔ་ད་ལུ་ད་དང་པ་ར་ལས་རིམ་གཟིགས་གནང་མི་དེ་ལས་སྙན་གསན་གནང་མི་འབྲུག་མི་ཆེ་འབྲིང་ཆུང་གསུམ་ཡོངས་ལུ་ཏེ་ང་བཅས་ལས་རིམ་ཕུལ་མི་ཆ་ཁྱབ་ཀྱི་ཁ་ཐུག་ལས་སྐུ་གཟུགས་བཟང་པོ། ད་ད་རེས་ཀྱི་འདེམས་ཁོངས་གྲོས་བསྡུར་གྱི་ལས་རིམ་འདི་ང་བཅས་ར་ནཱ་ཀྲོང་གསར་རྫོང་ཁག་གི་ནོར་བུའི་ཏང་སྲིད་འདེམས་ཁོངས་ཀྱི་ཏེ་ད་ཚོགས་པ་བཞི་གི་ངོ་ཚབ་བཞི་གི་བར་ན་ལུ་ཏེ་གྲོས་བསྡུར་འབད་ནི། ད་ཨ་ནི་འབདཝ་ད་ལུ་ད་འདི་ནང་གི་སྒྲིག་གཞི་དང་ལམ་ལུགས་ཚུ་གི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ལས་རིམ་གཟིགས་གནང་མི་སྙན་གསན་གནང་མི་ད་རིས་ནཱ་བྱོན་མི་གི་སྐུ་མགྲོན་ག་ར་གིས་མཁྱེན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ང་ར་གིས་ད་ཅི་ལས་རིམ་འགོ་མ་བཙུགས་པའི་གི་ཧེ་མ་ལུ་ཞུ་ཡི། ཏེ་ད་ལོགས་སུ་སྦེ་ཞུ་དགོཔ་མིན་འདུག་ཟེར་ལགས། ད་ང་བཅས་ཀྱིས་ནཱ་ལས་མར་ཏེ་ཕྲང་ཕྲང་ར་ལས་རིམ་འགོ་བཙུགས་ནི། ད་ཨ་ནི་འབདཝ་ད་ད་དང་པ་ད་རིས་ང་བཅས་ཀྱི་འདེམས་ཁོངས་གྲོས་བསྡུར་གྱི་ལས་རིམ་འདི་ནང་ལུ་བྱོན་གནང་མི་ང་བཅས་རའི་ཀྲོང་གསར་རྫོང་ཁག་གི་རྫོང་ཁག་བཙག་འཐུ་འགོ་འདྲེན་སྤྱི་ཁྱབ་རྫོང་བདག་གིས་གཙོས་ཏེ་དེ་ལས་ནཱ་གི་ང་བཅས་རའི་གི་ཁྲིམས་སྲུང་གི་གཙོ་འཛིན་བཙག་འཐུ་གི་འགོ་དཔོན་ངོས་ལེན་འགོ་དཔོན་བཙག་འཐུ་དང་འབྲེལ་བའི་གི་དོ་རུང་གཞན་མི་ཕྱག་ལཱ་གནང་མི་དེ་ལས་ནཱ་ང་བཅས་རའི་གི་ཏེ་ད་ཁྲོམ་གྱི་ཟེར་ནི་མིན་འདུག་ཉེ་འདབས་ཀྱི་མི་སེར་ལེ་ཤ་ཅིག་ར་བྱོན་གནང་ནུག། དེ་ཚུ་བཏོན་ཏེ་གིས་སྦེ་ཏེ་དེ་ལུ་ཡང་ང་བཅས་ཁ་ཐུག་ལས་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ལགས། བྱོན་པ་ལེགས་སོ་ཟེར་ཞུ་གེ། ད་ད་རེས་ཀྱི་ང་བཅས་འདེམས་ཁོངས་གྲོས་བསྡུར་གྱི་ལས་རིམ་གྱི་ཁ་ཐུག་ལས་ད་སྒྲིག་གཞི་དང་ལམ་ལུགས་ཀྱི་ཁ་ཐུག་ལས་ཏེ་ལོགས་སུ་སྦེ་ཞུ་དགོཔ་མེད། ད་ཐད་ཀར་ང་བཅས་ཀྱིས་ནཱ་ལས་ཕར་ལས་རིམ་འདི་འགོ་བཙུགས་ཏེ་གིས་སྦེ་འགྱོཝ་ད་ད་གོ་རིམ་འདི་ནཱ་ལས་ཕར་དང་པ་གཉིས་པ་གསུམ་པ་བཞི་པ་སྦེ་ཡོད་ལགས། ད་དང་པ་འདི་ད་རེས་ཀྱི་ནང་འབད་བ་ཅིན་ང་བཅས་ར་མི་སེར་དམངས་གཙོ་ཚོགས་པ་ཨིན་པས། གཉིས་པ་འདི་འབྲུག་ཕུན་སུམ་ཚོགས་པ་ཨིན་པས། དེ་ལས་གསུམ་པ་འདི་ཀུན་མཉམ་ཨིན་པས། བཞི་པ་འདི་མཉམ་རུབ་ཨིན་ཟེར་ཞུ་ནི། དྲི་བ་གསལ་བཤད་ལན་ག་ཅི་ར་ཨིན་ཏེ་འབད་ཟེར་ཅི་རུང་གོ་རིམ་འདི་ཨ་ནི་སྦེ་ར་འགྱོ་ནི་ལགས། ད་ལས་རིམ་འགོ་བཙུགསཔ་ད་གཅིག་ཁར་ལུ་ང་ར་ཁ་ཐུག་ལས་ད་རིས་ནཱ་གི་ངོ་ཚབ་ཚུ་གི་ངོ་སྤྲོད་མདོར་བསྡུས་ཅིག་ཞུ་དགོ་པས་ལགས། ད་དང་པ་ར་ང་བཅས་ར་ནཱ་མི་སེར་དམངས་གཙོ་ཚོགས་པ་ཨིན་པས། མི་སེར་དམངས་གཙོ་ཚོགས་པ་གི་ནོར་བུའི་ཏང་སྲིད་ཀྱི་ངོ་ཚབ་ཀྱི་མཚན་འདི་འབད་བ་ཅིན་ཕུན་ཚོགས་དོན་གྲུབ། མི་སེར་དམངས་གཙོ་ཚོགས་པའི་གི་ངོ་ཚབ། ཏེ་ཁོ་ར་གི་ཤེས་ཚད་ཀྱི་ཐད་ཁར་ལུ་ཨིནམ་འདྲཝ་ཅིག་འབད་བ་ཅིན་ཚོང་འབྲེལ་བདག་སྐྱོང་གི་ནང་ལུ་ཏེ་མཐོ་རིམ་ཤེས་ཚད་མཐར་འཁྱོལ་ནུག་ཟེར་ཞུ་ནི། ལཱ་གི་ཉམས་མྱོང་གི་ཐད་ཁར་ལུ་ཨིནམ་འདྲཝ་ཅིག་འབད་བ་ཅིན་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ནང་ལུ་འཛིན་སྐྱོང་གི་ཕྱག་ལཱ་གནང་མི་གི་ཏེ་ཉམས་མྱོང་འདུག་ཟེར་ཞུ་ནི་ལགས། དེ་ལས་དེ་གི་རྩ་བར་བཞུགས་མི་འདི་འབྲུག་ཕུན་སུམ་ཚོགས་པ་ཨིན་པས། འབྲུག་ཕུན་སུམ་ཚོགས་པའི་གི་ངོ་ཚབ་ཀྱི་མཚན་འདི་དངོས་གྲུབ་བཟང་པོ། ཁོ་རའི་གི་ཤེས་ཚད་འདི་འབད་བ་ཅིན་འཛམ་གླིང་དགེ་བཤེས་ཀྱི་ནང་ལུ་མཐོ་རིམ་ཤེས་ཚད་མཐར་འཁྱོལ་ནུག་ཟེར་ཞུ་ནི། ལཱ་གི་ཉམས་མྱོང་འདི་འབད་བ་ཅིན་ཏེ་ཟ་ཁང་འཛིན་སྐྱོང་པའི་གི་ནང་ལུ་ཏེ་ཕྱག་ལཱ་གནང་མི་གི་ཉམས་མྱོང་འདུག། དེ་ལས་ད་འདི་ང་བཅས་ཀྱི་ཨ་ནི་མར་མཇུག་གི་ཤེས་ཚད་དང་མཇུག་གི་ལཱ་གི་ཉམས་མྱོང་འདི་རྐྱངམ་ཅིག་ཞུ་ཡི་ལགས། དེ་ལས་ཀུན་མཉམ་གྱི་ངོ་ཚབ་འབད་བ་ཅིན་ཁོ་རའི་གི་མཚན་འདི་ཀརྨ་ཡེ་ཤེས། ཤེས་ཚད་འདི་འབད་བ་ཅིན་ཤེས་རིག་གི་ནང་ལུ་གཙུག་ལག་གོང་མའི་གི་ཤེས་ཚད་མཐར་འཁྱོལ་ནུག་ཟེར་ཞུ་ནི། ལཱ་གི་ཉམས་མྱོང་འདི་འབད་བ་ཅིན་ཤེས་རིག་གི་ནང་ལུ་རྩ་གཞུང་གོང་འཕེལ་བ་སྦེ་ཏེ་ཕྱག་ཞུ་ནུག་ཟེར་ཞུ་ནི་ལགས། དེ་ལས་འབྲུག་མཉམ་རུབ་ཚོགས་པའི་གི་ངོ་ཚབ་འབད་བ་ཅིན་ཁོ་རའི་གི་མཚན་འདི་ཡེ་ཤེས་དཔལ་འབྱོར། ཤེས་ཚད་འདི་འབད་བ་ཅིན་མཐའ་འཁོར་བཟོ་རིག་གི་ནང་ལུ་གཙུག་ལག་གོང་མའི་གི་ཤེས་ཚད་མཐར་འཁྱོལ་ནུག་ལགས། ཏེ་ལཱ་གི་ཉམས་མྱོང་འབད་བ་ཅིན་ཡུན་བརྟན་མཁོ་སྒྲུབ་ཀྱི་ནང་ལུ་ཏེ་ལས་འགུལ་མདོ་ཆེན་སྦེ་ཕྱག་ཞུ་བའི་གི་ཉམས་མྱོང་འདུག་ཟེར་ཞུ་ནི། ད་ང་ར་ཁ་ཐུག་ལས་ངོ་སྤྲོད་ཨ་ནེམ་ཅིག་སྦེ་ཞུ་ཚརཝ་ཨིན། ད་ངོ་ཚབ་བཞི་གི་ཁ་ཐུག་ལས་ནཱ་ལས་ཕར་འགོ་བཙུགས་ཀྱི་གསལ་བཤད་གནངམ་ད་མཇུག་བསྡུ་གི་གསལ་བཤད་ཚུ་གནང་མི་གི་སྐབས་འདི་ལུ་ད་ག་དེ་སྦེ་གསུང་ནི་ཨིན་ན། ཚོགས་པ་གི་གཞི་རྩ་དང་ལྟ་བ་གི་ཁ་ཐུག་ལས་གསུང་ནི་ཨིན་ན། རང་སོ་སོ་གི་འདེམས་ཁོངས་ནང་ཁག་ཆེ་བའི་གི་གནད་དོན་ཁས་བླངས་གསལ་བསྒྲགས་ཀྱི་ཁ་ཐུག་ལས་ཏེ་ད་གསལ་བཤད་ཕུལ་ནི་ཨིན་ན། ཏེ་འདི་ཚུ་ཁོང་ར་ལུ་དབང་ཚད་ཡོད་ཟེར་ཞུ་ནི་ལགས། ད་ཁོང་ར་གི་ཐུགས་འདོད་དང་འཁྲིལ་ཏེ་གིས་སྦེ་གནང་ནི། དེ་འབདཝ་ད་དྲི་བ་དེ་སྦེ་ང་ད་ཅི་ཐུགས་ཀྱི་དྲན་གསོ་ཕུལ་དོ་བཟུམ་སྦེ་ཏེ་དྲི་བ་བཀོད་པའི་གི་སྐབས་འདི་ལུ་གསལ་བཤད་གནང་མི་གི་གནད་དོན་འདི་གི་ཐོག་ལུ་ར་ཏེ་བཀོད་གནང་དགོ་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ། ད་དང་པ་ར་ང་བཅས་ར་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ཀྱི་ཁ་ཐུག་ལས་འགོ་བཙུགས་ཀྱི་གསལ་བཤད་སྐར་མ་གསུམ་འདི་ཏེ་གོ་སྐབས་ཕུལ་ཡི། ད་ཨ་ནི་འབདཝ་ད་དུས་ཚོད་བཀག་ནི་འདི་ཁོང་གིས་གསུམ་ཅིག་ཨིན་ལགས། ང་གིས་ཞུ་མི་འདི་ཏེ་དུས་ཚོད་བཀག་པའི་གི་གྲངས་སུ་མི་བརྩི། ང་བཅས་ར་ངོ་ཚབ་ཚུ་གི་ཁ་ཐུག་ལས་ཏེ་ད་གསལ་བཤད་ཕུལ་ནི་འགོ་བཙུགསཔ་ཅིག་ཏེ་བཀག་མི་འདི་ཨིན་ཟེར་ཞུ་ནི། ལགས་སོ་བཀའ་དྲིན་ཆེ་ལགས། ད་དང་པ་ར་མི་སེར་དམངས་གཙོ་ཚོགས་པའི་ངོ་ཚབ་ཁ་ཐུག་ལས་འགོ་བཙུགས་གནང་ད་ལགས། སྐུ་གཟུགས་བཟང་པོ་ལགས། ང་བཅས་ར་ཀྲོང་གསར་རྫོང་ཁག་ཏེ་གཡུས་ཕྱོགས་རྫོང་ཁག་ནང་ལུ་འབྲུག་རྒྱལ་ཁབ་ཀྱི་གཡུས་ཕྱོགས་རྫོང་ཁག་ནང་ལུ་ཆགས་ཏེ་ཡོད་པའི་གི་ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་འདི་འབྲུག་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྦོམ་ཤོས་ཅིག་ཨིན་པ་གིས་མ་ཚད་ང་བཅས་ར་རྒྱལ་རབས་ཀྱི་སྲོག་ཤིང་ཨིནམ་ལས་བརྟེན་ཏེ་གིས་སྦེ་སྤྱིར་རྒྱལ་བློན་འབངས་གསུམ་དམིགས་བསལ་དུ་ང་བཅས་མང་སྡེ་ཚོ་བཞི་པའི་མི་སེར་ཡོངས་ཀྱིས་ཕྱག་དང་མཆོད་པ་ཕུལ་སའི་གི་རྟེན་ཨིན་ཟེར་ཞུ་ནི་ལགས། དེ་ཡང་ང་བཅས་ར་བླམ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་བཅགས་གནང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་ཡི་བཀའ་སློབ་དང་འཁྲིལ་ཏེ་གིས་སྦེ་ཆོས་རྒྱལ་མི་འགྱུར་བརྟན་པ་གིས་རྫོང་འདི་བཞེངས་གནང་། དེ་གུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་རྫོང་འདི་རྒྱ་སྐྱེད་མཛད་གནངམ་ལས་བརྟེན་ཏེ་གིས་སྦེ་ང་བཅས་རྫོང་འདི་བླམ་བླ་ཆེན་ཚུ་གི་མཛད་ཤུལ་ལས་བྱུང་བའི་གི་རྫོང་ཨིན་ཟེར་ཞུ་ནི་ལགས། གཉིས་པ་ང་བཅས་ར་ འབྲུག་གི་ཆོས་སྲུང་མགོནམ་ལྕམ་དྲལ་གསུམ་གྱི་བཞུགས་གནས་གསུམ་པ་ག་ནི་བ་རྩ་ཆེ་བའི་གི་ང་བཅས་ར་འབྲུག་གི་ཆོས་སྲིད་ལུགས་གཉིས་ཀྱི་མངའ་ཐང་དབང་ཆེན་བརྒྱུད་འཛིན་གྱི་རྒྱལ་གཞིས་བཞུགས་གནས་གསུམ་པ་ང་བཅས་རའི་ལམ་སྲོལ་ནང་ལུ་ཁག་ཆེ་བའི་གི་ཡོངས་གྲགས་ཆེ་བའི་གི་ཁ་སྐད་རྫོང་ཁ་ལྟེ་བ། དེ་ལས་ང་བཅས་ར་ནུབ་པའི་གི་གཞས་མ་བདེ་བའི་གི་གཞས། དེ་གིས་མ་ཚད་ང་བཅས་ར་ཨ་རྒས་སྨུག་རྩེ་གི་མཐུ་སྟོབས་ལས་བརྟེན་ཏེ་གི་སྦེ་གཉའ་གི་གི་མེ་གཏམ་འདི་ཡང་ལོ་ཨ་རྟག་ར་རྫོང་ཁ་འདི་གིས་ཐོབ་དང་ཐོབ་བཞིན་དུ་ཡོདཔ་ལས་བརྟེན་ཏེ་གི་སྦེ་ང་བཅས་ར་ཕོ་མོ་ག་ར་རྫོང་ཁ་འདི་ནང་ལུ་སྐྱེ་མི་ཁ་རྗེ་བསོད་ནམས་སྦོམ་སྦེ་འདུག་ཟེར་ཞུ་ནི་ལགས། ད་ང་ར་གི་ངོ་སྤྲོད་མདོར་བསྡུས་ཅིག་ཞུ་བ་ཅིན་ངོ་མིང་ཕུན་ཚོགས་དོན་གྲུབ། དུས་ཅི་ང་བཅས་ར་སྤྱི་ལོ་2018རྒྱལ་ཡོངས་ཚོགས་འདུའི་བཙག་འཐུ་ནང་ལུ་ནུབ་པའི་ཏང་སྲིད་ཀྱི་འདེམས་ཁོངས་ལས་མི་སེར་དམངས་གཙོ་ཚོགས་པའི་གི་གདམ་ངོ་སྦེ་བཅའ་མར་གཏོགས་དོ་ཟེར་ཞུ་ནི་ལགས། སྤྱི་ལོ་2013ལུ་ང་བཅས་འབྲུག་པའི་མི་སེར་ཡོངས་ཀྱིས་མི་སེར་དམངས་གཙོ་ཚོགས་པ་ལུ་གཞུང་སྐྱོང་ནི་གི་གོ་སྐབས་གནང་མི་འདི་ལུ་ང་ར་ཁ་ཐུག་ལས་བཀའ་དྲིན་ཆེ་ཟེར་ཞུ་ནི་ལགས། ང་བཅས་མི་སེར་དམངས་གཙོ་ཚོགས་པའི་གི་ལོ་ལྔ་གི་རིང་ལུ་གཞུང་སྐྱོང་བའི་གི་སྐབས་ལུ་གྲུབ་འབྲས་ལེ་ཤ་ཅིག་ར་བཏོན་གནང་ཡི་ཟེར་ཞུ་ནི་ལགས། གྲུབ་འབྲས་ལེ་ཤ་བཏོན་པའི་གི་གྲས་ལས་ཁག་ཆེ་ཤོས་ཅིག་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་གྲུབ་ཚུགས་ཅི་ཟེར་ཞུ་ནི་ལགས། མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་གྲུབ་པ་གིས་མ་ཚད་ང་བཅས་ར་རྒྱལ་ཁབ་ཀྱི་སྲུང་སྐྱོབ་དང་རང་དབང་འདི་ཡང་སྒྲིང་སྒྲིང་སྦེ་བདག་འཛིན་འབད་ཚུགས་ཅི་ཟེར་ཞུ་ནི་ལགས། དེ་ལས་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་འདི་ཡང་ཡར་དྲག་བཏང་བ་གིས་མ་ཚད་སྒྲིང་སྒྲིང་སྦེ་བཟོ་གནང་ཡི་ཟེར་ཞུ་ནི་ལགས། དེ་ལས་ང་བཅས་མི་སེར་དམངས་གཙོ་ཚོགས་པའི་གི་ཁས་བླངས་གསལ་སྟོན་ཚུ་ག་ར་མཐར་ཕྱིན་སྦེ་གྲུབ་ཚུགས་ཅི་ཟེར་ཞུ་ནི་ལགས། ད་ང་བཅས་མི་སེར་དམངས་གཙོ་ཚོགས་པའི་གི་ལྟ་བ་འདི་དབང་ཚད་ཕྱིར་སྤེལ་དང་ཁས་བླངས་གསལ་བསྒྲགས་འདི་ང་བཅས་ར་རྒྱལ་ཁབ་ཀྱི་གཅིག་སྒྲིལ་དང་གཅིག་མཐུན། དེ་ལས་དེ་བཟུམ་སྦེ་ཏེ་ད་རྩ་དོན་དང་ཞི་བདེ། དེ་ལས་ང་བཅས་ར་སྲིད་བྱུས་དང་ཐབས་ལམ་ག་ཅི་ར་བརྩམས་ཏེ་གི་འབད་དེ་གི་འབད་ས་ཅི་རུང་ར་ང་བཅས་ར་རྒྱལ་ཁབ་དང་མི་སེར་ཡར་རྒྱས་གོང་འཕེལ་བཏང་ནི་ལུ་གཙོ་རིམ་བཟུངམ་ཨིན་ཟེར་ཞུ་ནི་ལགས། ང་བཅས་དབང་ཚད་ཕྱིར་སྤེལ་ལུ་གནས་ཏེ་གི་སྦེ་ང་བཅས་དམངས་གཙོ་ཚོགས་པའི་གཞུང་གིས་རྒེད་འོག་གོང་འཕེལ་གནང་སྦྱིན་གྱི་མ་དངུལ་འདི་ཧེ་མ་ས་ཡ་2ཡོད་མི་འདི་ང་བཅས་དམངས་གཙོ་ཚོགས་པའི་གི་འཆར་གཞི་11པའི་གི་ནང་ལུ་ལོག་ཐབས་ཡར་སེང་སྟེ་གི་གནང་བ་གིས་མ་ཚད་དབང་ཚད་ཧྲིལ་བུམ་འདི་ང་བཅས་ར་ས་གནས་གཞུང་ལུ་ཕུལ་ཡི་ཟེར་ཞུ་ནི་ལགས། དེ་ལས་བརྟེན་ཏེ་གི་སྦེ་ང་བཅས་ར་གྲུབ་འབྲས་ལེ་ཤ་ཐོནམ་ལས་བརྟེན་ཏེ་གི་ང་བཅས་མི་སེར་ལུ་ཕན་ཐོགས་སྦོམ་སྦེ་བྱུང་ཡི་ཟེར་ཞུ་ནི་ལགས། དེ་ལས་བརྟེན་ཏེ་གི་སྦེ་དུས་ཅི་ང་བཅས་དམངས་གཙོ་ཚོགས་པའི་གི་ཁ་ཐུག་ལས་རྒེད་འོག་གོང་འཕེལ་གནང་སྦྱིན་མ་དངུལ་འདི་འབུམ་50གུ་ཏེ་ཡར་སེང་ཕུལ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ལགས། དེ་ལས་ཅིག་ང་བཅས་ར་སོ་ནམ་ཞིང་ལམ་འདི་ཡང་ཏེ་ང་བཅས་མི་སེར་དམངས་གཙོ་ཚོགས་པའི་གི་ཁ་ཐུག་ལས་ག་དེ་དྲག་དྲག་ལེགས་ཤོམ་སྦེ་གནམ་དགུན་དང་འཇའ་མེད་པར་ལེགས་ཤོམ་སྦེ་ཐལ་ཚུགས་པའི་གི་གོ་སྐབས་བཟོ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། བཀའ་དྲིན་ཆེ། ད་འབྲུག་ཕུན་སུམ་ཚོགས་པའི་གི་ཁ་ཐུག་ལས་ལགས། འགོ་གཙོ་གསལ་བཤད་སྐར་མ་3ལགས། ད་ད་རེས་ནཱ་ལུ་བཞུགས་མི་ཏེ་སྐུ་མགྲོན་གཙོ་བོ་སྦེ་ད་གསུང་ད་དེ་ལས་ནི་ད་འདྲཝ་སྦེ་རྒྱང་མཐོང་ཊེ་ལི་བི་ཞཱན་ནང་གཟིགས་མི་ཆ་མཉམ་ལུ་ཏེ་སྐུ་གཟུགས་བཟང་པོ་དང་དེ་དང་འབྲེལ་ཏེ་གི་སྦེ་ཕྱི་རུ་བདེ་ལེགས་ཟེར་ཞུ་ནི། ཏེ་ནཱ་བུ་གི་སྐུ་མདུན་ལུ་ལོག་སྟེ་གི་ར་དུས་ཅི་གནམ་ལོ་2018ཀྱི་རྒྱལ་ཡོངས་ཚོགས་འདུ་གི་ཏེ་བཙག་འཐུ་འདི་ནང་ལུ་བཅའ་མར་གཏོགས་པར་བཅར་དོ། འབྲུག་ཕུན་སུམ་ཚོགས་པ་གི་མི་ངོམ་སྦེ་གདམ་ཁ་ཕུལ་བར་བཅར་དོ་ཟེར་ཞུ་ནི། ད་དང་པ་ང་བཅས་འབྲུག་ཕུན་སུམ་ཚོགས་པ་གི་ཏེ་ལྟ་བ་འདི་ཧེ་མ་བཟུམ་སྦེ་ར་འགྱུར་བཅོས་མ་འགྱོ་ཟེར་ཞུ་ནི། དོན་ཆེ་བ་གཏིང་ཟབ་དྲགས་ཡོད་པའི་གི་ཏེ་ལྟ་བ་འདྲ་མཉམ་དང་དྲང་བདེན་ཨིན་ཟེར་ཞུ་ནི། འདྲ་མཉམ་འདི་ག་དེ་སྦེ་སྨོ་ཟེར་བ་ཅིན་ནུབ་ཕྱོགས་རྫོང་ཁག་ཚུར་འཐེན་ནི་དང་ཤར་ཕྱོགས་རྫོང་ཁག་ཕར་ཕུལ་ནི་མེད་པའི་གི་འདྲ་མཉམ། མི་ཆེ་འབྲིང་ཆུང་གསུམ་ཆ་མཉམ་ལུ་གོ་སྐབས་གཅིག་སྦེ་ཕུལ་བའི་གི་འདྲ་མཉམ། དེ་བཟུམ་སྦེ་ང་བཅས་ཀྱི་ཁྲོམ་དང་གཡུས་སྒོ་གཉིས་ཆ་ར་འདྲ་འདྲ་སྦེ་ཡར་འཐེན་ནི་ཨིན་མི་གི་འདྲ་མཉམ་ཨིན་ཟེར་ཞུ་ནི། དྲང་བདེན་ཏེ་ང་བཅས་ཕོ་མོ་ལུ་ཉེ་རིང་མེད་པའི་གི་དྲང་བདེན། ང་བཅས་མི་དྲགཔ་དང་ཞནམ་གཉིས་ཆ་ར་ལུ་ཁྲིམས་གཅིག་ཨིན་པའི་གི་དྲང་བདེན། དེ་བཟུམ་སྦེ་ར་ང་བཅས་ཏེ་རྒན་རྒས་དང་ཏེ་དབང་པོ་སྐྱོན་ཅན་ཡོད་མི་འདི་ཚུ་ཡང་གཅིག་ཁར་སྦེ་ཡར་འཐུ་ནི་གི་དྲང་བདེན་ཨིན་ཟེར་ཞུ་ནི། འདྲ་མཉམ་དང་དྲང་བདེན་འདི་གཅིག་བསྡུ་བ་ཅིན་ནི་ཨིན་ཟེར་ཞུ་ནི། ང་བཅས་འབྲུག་ཕུན་སུམ་ཚོགས་པ་གི་ཁས་བླངས་འདི་ཏེ་ཁས་བླངས་གསལ་བསྒྲགས་འདི་ཤོག་ཁ་ནང་ཨིན་པ་ཅིན་ཏེ་ང་བཅས་ཤོག་ལྷེ་ཁ་46དེ་ཅིག་འདུག་ཟེར་ཞུ་ནི། འདི་ཚུ་དོན་དག་གི་སྙིང་པོ་འདི་ཞུ་དགོཔ་ཅིག་འབད་བ་ཅིན་ལོ་ལྔ་གི་འབྲུག་ཕུན་སུམ་ཚོགས་པ་གི་ཁས་བླངས་གསལ་བསྒྲགས་འདི་ཏེ་ང་བཅས་འཕྲལ་གྱི་བདེ་ཐབས་དང་ཕུགས་ཀྱི་བཙན་ཐབས་ཀྱི་ཁས་བླངས་གསལ་བསྒྲགས་ཨིན། ལུས་ཀྱི་ཏེ་བདེ་ཐབས་དང་སེམས་ཀྱི་སྐྱིད་ཐབས་ཀྱི་ཁས་བླངས་གསལ་བསྒྲགས་ཨིན་ཟེར་ཞུ་ནི། དེ་བཟུམ་སྦེ་ར་ང་བཅས་ཀྱི་ཁས་བླངས་གསལ་བསྒྲགས་འདི་ཏེ་ཁྲོམ་གྱི་བདེ་བ་དང་གཡུས་ཀྱི་འབྱོར་པ་ལུ་བརྩོན་པའི་གི་ཁས་བླངས་གསལ་བསྒྲགས་ཨིན་ཟེར་ཞུ་ནི། ད་ད་ལས་ཕར་གནད་དོན་འདི་ཚུ་གུ་ལུ་གཞི་བཞག་སྟེ་གི་སྦེ་ང་བཅས་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་ཏེ་དྲང་བདེན་ཅན་གྱི་ཕུན་སུམ་ཚོགས་པའི་གི་མི་སྡེ་ཅིག་ལུ་བཟོ་ནི་གི་རེ་བ་ཡོད། སྨོན་ལམ་ཡང་དེ་སྦེ་ར་བཏབ་དོ། གཙོ་བོ་ཡང་དེ་གུ་ར་བསྟུན་ནི་ཨིན་ཟེར་ཞུ་ནི། ཧེ་མ་འབད་འབདཝ་གི་ཤུལ་ཡོད་ཟེར་ཞུ་ནི། ད་ལས་ཕར་ཡང་འཕྲོ་མཐུད་འབད་ནི་གི་ཏེ་རེ་བ་ཡོད། ཏེ་འདི་ཅོག་ར་འཐདཔ་སྦེ་འབྲུག་རྒྱལ་ཁབ་འདི་རང་མགོ་རང་འདྲོངས་ཅིག་བཟོ་ནི་གི་སྨོན་ལམ་ཡོད་རེ་བ་ཡོད་ཟེར་ཞུ་ནི། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་འབྲུག་ཀུན་མཉམ་ཚོགས་པའི་གི་ཁ་ཐུག་ལས་ལགས། ད་རིས་འབྲུག་ཀུན་མཉམ་ཚོགས་པ་དང་ཚོགས་པ་གི་གཙོ་འཛིན་དྲག་ཤོས་གནས་བརྟན་བཟངམོ། དེ་ལས་ཚོགས་པའི་ནུབ་པའི་ཏང་སྲིད་ཀྱི་འདེམས་ཁོངས་ཀྱི་ངོ་ཚབ་ཀརྨ་ཡེ་ཤེས་ང་ར་གི་ཁ་ཐུག་ལས་དྲག་ཤོས་རྫོང་བདག་མཆོག་གིས་གཙོས་པའི་ཏེ་མི་མང་ཕོ་མོ་ཡོངས་དང་ཡོངས་ལུ་སྐུ་གཟུགས་བཟང་པོ་ཞུ་ནི། ལྷག་པར་དུ་ནུབ་པའི་དང་ཏང་སྲིད་ཀྱི་རྒེད་འོག་གཉིས་ཀྱི་མི་སེར་ལུ་དམིགས་བསལ་གྱི་སྐུ་གཟུགས་བཟང་པོ་ཡོད་ཞུ་ནི། ཉིན་གང་མི་དབང་འབྲུག་རྒྱལ་བཞི་པ་མཆོག་རྒྱལ་ཁབ་དང་མི་སེར་དམངས་གཙོའི་རིང་ལུགས་ཀྱི་དོན་ལུ་གྲ་སྒྲིག་མཛད་གནང་བའི་སྐབས་ཅིག་ལུ་ཨ་ནེ་སྦེ་གསུངས་ནུག་ལགས། ང་འབྲུག་རྒྱལ་ཁབ་དང་མི་སེར་གྱི་མཐའ་དོན་དང་ཕན་བདེ་གཙོ་བོ་བཏོན་མི་རང་དོན་མེན་པར་གཞན་ཕན་ཅན་གྱི་གཞུང་ཅིག་རེ་བ་རྐྱབ་དོ་ཟེར། ཨ་ནི་འབདཝ་ལས་ང་བཅས་ར་མི་སེར་ཆ་ཁྱབ་ཀྱིས་སེམས་ཁར་ངེས་ཏེ་དམངས་གཙོའི་གཞུང་ཨ་ནི་བཟུམ་ཅིག་བཙག་འཐུ་རྐྱབ་ནི་འདི་ག་ནི་ལས་གལ་ཆེ། བཙག་འཐུ་ལས་གྲུབ་པའི་འགོ་ཁྲིདཔ་ཚུ་གིས་མི་མང་གི་གུས་ཞབས་དང་བློ་གཏད་དེ་སྦྱང་སྤྱོད་བཟང་པོ་སྟོན་མ་ཚུགས། དེ་ལས་གནས་ཚད་དང་ལྡན་པའི་སྒྲིག་གུ་གནས་མ་ཚུགས་པ་ཅིན་ངན་ལྷད་དང་སྲོལ་ངན་པ་ཁྱབ་སྤེལ་བཏངམ་ཨིན། ཨ་ནི་ཚུ་གིས་དམངས་གཙོའི་རིང་ལུགས་ཀྱི་ཞི་འཇམ་རྩ་བརྟན་མེདཔ་བཟོཝ་མ་ཚད་རྒྱལ་ཁབ་ཀྱི་མ་འོངས་པ་ལུ་ཡང་གནོདཔ་སྦོམ་སྦེ་ར་བཀལ་འོང་ཟེར་གསུངས་ནུག་ལགས། ཨ་ནི་དང་ཅོག་ར་འཐདཔ་སྦེ་མངའ་བདག་རིན་པོ་ཆེ་གིས་ང་བཅས་ལུ་དགོཔ་འདི་མི་མང་ཁྲིད་ཚུགས་པའི་འགོ་ཁྲིདཔ་ཅིག་མེན་པར་རང་གིས་རང་ཁྲིད་ཚུགས་པའི་འགོ་ཁྲིདཔ་ཅིག་དགོཔ་ཨིན་ཟེར་གསུངས་ནུག་ལགས། ཏེ་མི་དབང་མངའ་བདག་ཡབ་སྲས་གཉིས་ཆ་ར་གིས་གཞུང་དང་འགོ་ཁྲིདཔ་ག་ཅི་བཟུམ་ཅིག་དགོཔ་ཨིན་ན་གི་བཀའ་སློབ་གསེར་གྱི་ཐིགས་པ་འདི་དོན་དག་གོ་བ་སླ་བ་གཏིང་ཟབ་པ་དང་དུས་དང་རྣམ་པ་ཀུན་ཏུ་གི་ཤེས་རབ་ཨིན་པས་ཞུ་ནི། ཏེ་ཨ་ནི་འབདཝ་ལས་གནམ་ལོ་2008 ལས་18ཚུན་འབདཝ་ད་ང་བཅས་ཀྱིས་གཞུང་གཉིས་བཙག་འཐུ་རྐྱབ་ཚར་ཡི། ཏེ་དེའི་སྐབས་ལུ་ང་བཅས་ར་གི་མངའ་བདག་རིན་པོ་ཆེ་གི་རེ་བ་དང་འཁྲིལ་འཁྲིལ་བའི་གཞུང་ཅིག་བཙག་འཐུ་རྐྱབ་ཚུགས་ནུག་ག་མ་ཚུགས་པས་ག། དེ་བ་ཡང་ཁག་ཆེཝ་ཉིན་གང་ལུ་གདམ་ཁ་གཞུང་ཨ་ནི་བཟུམ་མའི་གདམ་ཁ་ཅིག་སྡོད་ནུག་ག་མ་སྡོད་ནུག་ག་ད་རེས་དབྱེ་བ་དཔྱད་ནི་གི་དུས་ཚོད་དང་གོ་སྐབས་ཅིག་ཨིན་པས་ཟེར་ཞུ་ནི་ལགས། དབྱེ་བ་འདི་དཔྱད་པའི་སྐབས་ལུ་འདས་པའི་བཙག་འཐུ་གཉིས་ཀྱི་སྐབས་ལུ་གཞུང་ཨ་ནི་བཟུམ་ཅིག་མ་སྡོདཔ་འདྲཝ་ཅིག་འབད་བ་ཅིན་ཏེ་ད་རེས་མངའ་བདག་རིན་པོ་ཆེ་ཡབ་སྲས་གཉིས་ཀྱི་ཐུགས་ཀྱི་དགོངས་བཞེད་དང་འཁྲིལ་བའི་གི་གཞུང་ཅིག་ཏེ་ཀུན་མཉམ་ཚོགས་པ་གི་ཁ་ཐུག་ལས་ཏེ་འབྲུག་པའི་མི་སེར་དམངས་ལུ་ཏེ་ཕུལ་དོ་ཟེར་ཞུ་ནི་ལགས། ད་ཀུན་མཉམ་གྱི་ལྟ་བ་འདི་ཀུན་མཉམ་ཚོགས་པའི་ལྟ་བ་འདི་རྩ་བ་ར་ལས་རྒྱུ་འབྲས་དང་རྟེན་ཅིང་འབྲེལ་བ་གི་ཤེས་རྟོགས་འདི་ཨིན། ག་ཅི་སྨོ་ཟེར་བ་ཅིན་ཏེ་ལགས་སོ་བཀའ་དྲིན་ཆེ་ལགས། ལགས་སོ། ལགས་སོ། ད་ཨ་ཙི་རེ་ང་བཅས་ར་གི་བློ་གི་འཕྲོ་སྦེ་ཡོདཔ་འདྲཝ་ཅིག་འབད་བ་ཅིན་ཐུང་སུ་ཅིག་འབད་བ་ཅིན་འདི་ཏེ་བཀག་རུང་ཨ་ཙི་སྟབས་མི་བདེ་བས་ལགས། ཨ་ནི་འབད་ནི་འདི་གིས་ད་ལྟ་མ་ལས་ང་གོ་སྐབས་ཕུལ་འོང་ལགས། ལགས་སོ། འབྲུག་མཉམ་རུབ་ཚོགས་པའི་ཁ་ཐུག་ལས་ལགས། ཆོས་སྲིད་ལུགས་གཉིས་འཁོར་ལོ་བསྒྱུར་བའི་གི་མི་དབང་མངའ་བདག་རིན་པོ་ཆེ་གི་མངའ་ཞབས་ལུ་མི་དབང་ཆོས་རྩེ་དཔོན་སློབ་ཀྱི་གདན་ས་ཆོས་རྩེ་རྫོང་གི་ཉེ་འདབས་ཏེ་ང་ར་སྐྱེས་ལོ་བདུན་ལས་ར་ཤེས་ཡོན་སྦྱང་ནི་གི་གོ་སྐབས་ཐོབ་པའི་གི་སློབ་གྲྭ་ཤེས་རབ་གླིང་གི་སློབ་གྲྭ་འདི་གི་ནང་ལས་སྦེ་འབྲུག་མཉམ་རུབ་ཚོགས་པའི་གི་ངོ་ཚབ་སྦེ་ཏེ་ནཱ་ལུ་མི་མང་གི་སྐུ་མདུན་བཅར་མི་གི་ཡེ་ཤེས་དཔལ་འབྱོར་ང་ར་གི་ཁ་ཐུག་ལས་སྦེ་ཏེ་ང་བཅས་ར་ནཱ་ལུ་དངོས་མཐོང་གཟིགས་པར་བྱོན་གནང་མི་དང་རྒྱང་བསྒྲགས་གཟིགས་མི་མི་མང་ཡོངས་དང་དམིགས་བསལ་གྱིས་ང་ར་གི་ནུབ་པའི་ཏང་སྲིད་ཀྱི་མི་སེར་ག་ར་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། འབྲུག་མཉམ་རུབ་ཚོགས་པའི་གི་ལྟ་བ་འདི་ཡོདཔ་དང་མེད་པའི་ཁྱད་པར་འདི་ཉུང་སུ་བཟོ་ནི་ཨིན། ཏེ་ཡོདཔ་དང་མེད་པའི་ཁྱད་པར་འདི་ཏེ་ད་རྣམ་པ་རྩིས་ཏེ་ལྟ་བ་ཅིན་དབང་ཚད་ཡོདཔ་དང་མེདཔ། རྒྱུ་ནོར་ཡོདཔ་དང་མེདཔ། གོ་སྐབས་ཡོདཔ་དང་མེདཔ། མཐུན་རྐྱེན་ཡོདཔ་དང་མེད་པའི་གི་ཏེ་རྣམ་པ་ལེ་ཤ་ར་ཐོན་འོང་ཟེར་ཞུ་ནི་ལགས། ད་འདི་ཚུ་གི་ནང་ལས་ཏེ་ད་ང་བཅས་ར་ཞབས་ཏོག་ཁྱད་པར་ཡོདཔ་དང་མེད་པའི་ཁྱད་པར་ཉུང་སུ་བཟོ་ནི་གི་དོན་ལུ་ད་ཞབས་ཏོག་ཞུ་ནི་གི་གཙོ་རིམ་ཅིག་སྒྲིག་ སྒྲིག་པའི་སྒང་ལས་ཏེ་ང་བཅས་མཉམ་རུབ་ཚོགས་པ་གི་ཁ་ཐུག་ལས་ད་ལྟོ་གཙོ་རིམ་དང་པ་འདི་ར་ཏེ་ང་བཅས་ར་གསོ་བའི་གི་ཞབས་ཏོག་འདི་ཏེ་ཡོདཔ་དང་མེད་པའི་གི་ཁྱད་པར་གནམ་མེད་ས་མེད་སྦེ་ར་བཞུགས་ཏེ་དེ་འབད་ནི་འདི་གིས་ཏེ་གསོ་བའི་གི་ཞབས་ཏོག་འདི་གཙོ་རིམ་དང་པ་སྦེ་ཏེ་ང་བཅས་ཀྱིས་ཡོདཔ་དང་མེད་པའི་ཁྱད་པར་འདི་ཉུང་སུ་བཟོ་ནི་ཟེར་ཞུ་ནི་ལགས། ཏེ་གསོ་བའི་གི་ཞབས་ཏོག་འདི་ག་དེ་སྦེ་གཙོ་རིམ་དང་པ་སྦེ་ག་དེ་སྦེ་ཕུལ་ནི་སྨོ་ཟེར་བ་ཅིན་ང་བཅས་ར་ཐིམ་ཕུག་ལུ་ཏེ་ད་ག་ཅི་གི་ཐད་ལས་འབད་རུང་མཁས་མཆོག་འབྲུག་པའི་གི་སྨན་ཁང་གཙོ་བསྟེན་ཅིག་རྐྱབ་སྟེ་གིས་སྦེ་ང་བཅས་ར་ཏེ་འབྲུག་པའི་གི་ནདཔ་འདི་ཚུ་ཕྱི་རྒྱལ་ཁབ་ལུ་བཏང་མ་དགོཔ་བཟོ་ནི་ཟེར་ཞུ་ནི་ལགས། ཏེ་གཉིས་པ་ཟེརཝ་ད་ལུ་ཏེ་ང་བཅས་ར་གི་གྲོང་གསེབ་ཀྱི་མི་སེར་འདི་ཚུ་ཏེ་ནད་གཞི་བརྟག་དཔྱད་འབད་ནི་ལས་ཕྱིས་ཏེ་གིས་སྦེ་ཏེ་ནད་གཞི་གི་དཀའ་ངལ་འབྱུང་མ་དགོ་པར་སྦེ་ཏེ་ནད་གཞི་འདི་ཚུ་བརྟག་དཔྱད་དུས་ཚོད་ཁར་རྐྱབ་ཚུགས་པའི་གི་ཕན་རླབས་ལུ་ཏེ་ང་བཅས་ཀྱིས་གསོ་བའི་གི་ཞབས་ཏོག་འདི་ཏེ་རང་རང་སོ་གི་གྲོང་གསེབ་ལུ་ལྷོདཔ་སྦེ་ཕུལ་ནི་ཨིན་ཟེར་ཞུ་ནི་ལགས། ཏེ་དེ་གི་ནང་དོན་ཉིད་ལས་ཏེ་དེ་ལས་ང་བཅས་ར་ག་ཅི་ལོ་དཔལ་འབྱོར་གྱི་འོང་འབབ་བཟོ་ནི་གི་ཐབས་ལམ་ཡང་ལེ་ཤ་ཡོད། ཤེས་རིག་གི་ཐབས་ལམ་ཡང་ལེ་ཤ་ཡོད་ཟེར་ཞུ་ནི་ལགས། དེ་དང་འདྲཝ་སྦེ་ཏེ་ང་བཅས་ར་ལམ་ཁག་ཆེཝ་གྲོང་གསེབ་ནང་ལུ་ལམ་ཨིན་མས། ལམ་གྱི་སྤུས་ཚད་འདི་ཚུ་ཡང་གོང་འཕེལ་བཏང་ནི་དང་མེད་ས་ལུ་བསལ་ནི་ཡོད་ས་ལུ་ལེགས་བཅོས་འབད་ནི་གི་འདི་ཚུ་ཡོད་ཟེར་ཞུ་ནི་ལགས། ཤེས་རིག་ནང་ལུ་འབད་བ་ཅིན་ཏེ་ང་བཅས་ར་ཉམ་ཆུང་གི་ཨ་ལུ་འདི་ཚུ་སློབ་རིམ་10པ་ནང་ལས་ཏེ་སྐུ་ཚེ་ཚད་གཞི་བཟོ་ནི་འདི་གིས་ཏེ་མི་སེར་ཉམ་ཆུང་གི་ཨ་ལུ་འདི་ཚུ་མང་སུ་ཅིག་དཀའཝ་སྤྱད་དོ། འདི་ཚུ་གིས་ཏེ་ང་བཅས་ཀྱི་སྐུ་ཚེ་ཚད་གཞི་མེདཔ་སྦེ་ཏེ་ད་བཟོ་ནི་གི་ཐབས་ལམ་སྒྲིག་དོ་ཟེར་ཞུ་ནི་ལགས། དེ་དང་འདྲཝ་སྦེ་ང་བཅས་ར་ཏེ་ད་སློབ་གྲྭ་ལྟེ་བ་གི་ཞབས་ཏོག་འདི་གིས་ཡང་ཏེ་ང་བཅས་ར་མི་སེར་ཉམ་ཆུང་གི་ཨ་ལོ་ལོ་6ལས་ཡར་བཅད་དེ་གིས་སྦེ་ག་ར་སློབ་གྲྭ་ལྟེ་བ་ནང་བཏང་མི་ག་ལས་དཀའ་ངལ་ལེ་ཤ་ར་བྱུང་དོ། འདི་ཚུ་གི་དཀའ་ངལ་འདི་ཡང་སེལ་ནི་གི་ག་ཅི་ལོ་ཁས་བླངས་ཡོད་ཟེར་ཞུ་ནི་ལགས། དེ་ལགས་བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ཀྱི་ངོ་ཚབ་ཚུ་ལུ་ཞུ་བཞག་དགོ་པས། ད་ཚེ་ཤེས་ཕུལཝ་ད་ཏེ་དེ་ལས་དྲི་བ་དེ་ལས་ལན་གསུང་མི་གི་སྐབས་དེ་ལུ་དུས་ཚོད་ཚང་སྟེ་འབད་ཚུན་ཚོད་རུང་འཕྲོ་ཨ་ཙི་ཅིག་ཡོད་པ་ཅིན་ཏེ་ང་གོ་སྐབས་ཐེབས་སྦེ་ཕུལ་གེ། ཏེ་ད་འདི་ཁ་ལས་ཏེ་ཐེབས་སྦེ་དོ་རུང་གོ་སྐབས་ལེན་ཏེ་འབད་བ་ཅིན་ཏེ་འདི་གོ་སྐབས་ཕུལ་མི་ཚུགས་ཟེར་ཞུ་ནི་ལགས། བཀའ་དྲིན་ཆེ། ད་ད་ལྟོ་གི་ཚེ་ཤེས་འདི་འགོ་དང་པ་ང་བཅས་ར་ནཱ་མི་སེར་དམངས་གཙོ་ཚོགས་པ་གིས་ཕུལ་ཡི། ད་ཨ་ནི་ད་ཅི་མི་སེར་དམངས་གཙོ་ཚོགས་པ་གིས་ཕུལ་མི་འདི་ཁ་ལུ་ད་དྲི་བ་འདི་འབྲུག་མཉམ་རུབ་ཚོགས་པའི་འབྲུག་ཕུན་སུམ་ཚོགས་པའི་གི་ཁ་ཐུག་ལས་སྦེ་བཀོད་གནང་དགོ་པས་ལགས། ལགས། ང་བཅས་མི་སེར་དམངས་གཙོ་ཚོགས་པ་གི་ལྟ་བ་འདི་ཏེ་ང་བཅས་ཀྱི་དབང་ཚད་ཕྱིར་སྤེལ་ཟེར་བའི་གི་ལྟ་བ་འདི་ཨིན་པས་ཟེར་ཞུ་ནི། དབང་ཚད་འདི་ང་བཅས་ཀྱིས་དངུལ་གྱི་ཐོག་ལས་སྦེ་བཀྲམ་སྟེ་གི་རྐྱངམ་ཅིག་དངུལ་འདི་ཡར་སེང་འབད་དེ་གི་རྐྱངམ་ཅིག་མེན་ཟེར་ཞུ་ནི། ཕྱིར་སྤེལ་འདི་དེ་སྦེ་འབདཝ་མེན། འདི་རྐྱངམ་ཅིག་མེན་ཟེར་ཞུ་ནི། ག་ཅི་ཡོདཔ་སྨོ་ཟེར་བ་ཅིན་མི་སེར་ལུ་བསམ་འཆར་འདི་ཚུ་ག་མནོ་མི་འདི་ཞུ་ཚུགས་པའི་གི་དབང་ཚད་སྤྲོད་དགོ་ཟེར་ཞུ་ནི། ཡིག་ཚང་ནང་ཨིན་པ་ཅིན་རང་གི་ཡིག་ཚང་ག་ཨིན་པའི་གི་དབང་ཚད་འདི་སྐྱོང་ནི་གི་དབང་ཚད་འདི་སྤྲོད་དགོ་ཟེར་ཞུ་ནི། དེ་བཟུམ་སྦེ་ར་རང་རང་མགོ་རང་འདྲོངས་རང་གི་གི་ཐད་ལུ་རང་ལོང་ཚུགསཔ་འདྲཝ་ཅིག་འབད་བ་ཅིན་དེ་ལས་གོ་སྐབས་འདི་ག་ལུ་བྱིན་དགོཔ་སྨོ་ཟེར་བ་ཅིན་སྒེར་སྡེ་ལུ་གོ་སྐབས་བྱིན་དགོ་ཟེར་ཞུ་བ། ད་ལྟོ་ལོ་ལྔ་ནང་ལུ་གཞུང་གིས་གཞུང་སྐྱོང་སྦེ་ཕྱག་ཞུཝ་ད་ལུ་འདི་ཚུ་མེད་ཟེར་ཞུ་ནི། ང་བཅས་དཔེ་བཞག་པ་ཅིན་རྒྱང་བསྒྲགས་ལས་འཛིན་ཨིན་པས། རྒྱང་བསྒྲགས་ལས་འཛིན་གྱི་མདོ་ཆེན་འདི་ཚུ་གིས་ཡང་ཏེ་འདི་ནང་ལུ་ཏེ་འདེམས་ཁྲི་བཟུང་ནི་གི་དོན་ལས་ཡང་ལགཔ་རྐྱབ་ཅི་ཟེར་ཞུ་ནི། མི་སེར་གྱི་བསམ་འཆར་འདི་གུ་ཐོ་ཕོག་དོ། དམངས་གཙོའི་རིང་ལུགས་གུ་ཐོ་ཕོག་ཡི་ཟེར་ཞུ་ནི། ཏེ་འདི་གུ་ནཱ་གིས་བསམ་འཆར་ཅིག་གསུང་བཀའ་དྲིན་བསྐྱང་ནི་མས་ཟེར་ཞུ་ནི། ལགས། ལགས་སོ་ལགས། ད་ང་བཅས་ར་ཏེ་ཉིནམ་མཉམ་རོགས་ང་བཅས་འབྲུག་ཕུན་སུམ་ཚོགས་པའི་གི་ཏེ་དྲག་ཤོས་དངོས་གྲུབ་ཀྱིས་ཏེ་དྲི་བ་བཀོད་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ད་ང་བཅས་དབང་ཚད་ཕྱིར་སྤེལ་ཟེར་མི་འདི་ང་བཅས་མི་སེར་དམངས་གཙོ་ཚོགས་པ་གིས་གཞི་བཙུགས་མཛད་མཛདཔ་རྩ་དང་པོ་ལས་མེན་ཟེར་ཞུ་ནི་ལགས། ད་ང་བཅས་ར་དབང་ཚད་ཕྱིར་སྤེལ་འདི་སྤྱི་ལོ་1953ལུ་ང་བཅས་ར་འབྲུག་རྒྱལ་གསུམ་པ་ཞིང་ཕེབས་ཀྱི་ཁ་ཐུག་ལས་ར་ང་བཅས་ར་རྒྱལ་ཡོངས་ཚོགས་འདུ་ཟེར་གཞི་བཙུགས་མཛད་གནང་ཡི་ཟེར་ཞུ་ནི་ལགས། དེ་གི་འཕྲོ་མཐུད་དེ་ར་ང་བཅས་ར་མི་དབང་འབྲུག་རྒྱལ་བཞི་པ་དྲིན་ཅན་གྱི་ཕམ་གྱི་ཁ་ཐུག་ལས་ང་བཅས་ར་སྤྱི་ལོ་1991ལུ་རྫོང་ཁག་ཡར་རྒྱས་ཚོགས་ཆུང་ཟེར་གཞི་བཙུགས་མཛད་གནང་ཡི་ཟེར་ཞུ་ནི་ལགས། དེ་གི་འཕྲོ་མཐུད་དེ་ར་ང་བཅས་ར་སྤྱི་ལོ་1991ལུ་རྒེད་འོག་ཡར་རྒྱས་ཚོགས་ཆུང་ཟེར་གཞི་བཙུགས་མཛད་གནང་ཡི་ཟེར་ཞུ་ནི་ལགས། དེ་གིས་མ་ཚད་ང་བཅས་ར་སྤྱི་ལོ་2008ལུ་དམངས་གཙོ་གི་རིང་ལུགས་འགོ་དང་པ་སྦེ་གཞི་བཙུགས་མཛད་གནང་ཡི་ཟེར་ཞུ་ཡི་ལགས། ཨ་ནི་འབདཝ་ད་ལུ་ང་བཅས་ར་དབང་ཚད་ཕྱིར་སྤེལ་ཟེར་བའི་སྒང་ལས་ང་བཅས་མི་སེར་དམངས་གཙོ་ཚོགས་པའི་གི་ཁ་ཐུག་ལས་མ་དངུལ་གྱི་དབང་ཚད་རྐྱངམ་ཅིག་སྤྲོདཔ་མེན་ཟེར་ཞུ་ནི་ལགས། ད་ང་བཅས་ར་མ་དངུལ་དང་གཅིག་ཁར་ལུ་ཏེ་ང་བཅས་ལུ་ཏེ་ལཱ་འབད་དགོ་པའི་གི་དབང་ཚད་ཧྲིལ་བུམ་ཏེ་ང་བཅས་ས་གནས་གཞུང་ལུ་ཕུལ་དོ་ཟེར་ཞུ་ནི་ལགས། ད་དཔེ་མ་ཤེསཔ་འདྲཝ་ཅིག་འབད་བ་ཅིན་ ཏེ་ང་བཅས་འཆར་གཞི་11པའི་གི་ནང་ལུ་ཏེ་ང་བཅས་ས་གནས་གཞུང་གི་འགོ་ཁྲིདཔ་འདི་ཚུ་མ་དངུལ་འབད་བ་ཅིན་ཏོ་ལོབ་འབད་བ་ཅིན་ཏེ་སྟོང་ཕྲག་14ལྷགཔ་ཅིག་བརྒལ་མ་མིན་འདུག་ཟེར་ཞུ་ནི་ལགས། ཨིན་རུང་ར་ང་བཅས་ས་གནས་གཞུང་གི་འགོ་ཁྲིདཔ་ཚུ་ང་བཅས་ར་མི་དབང་མངའ་བདག་རིན་པོ་ཆེ་མཆོག་གིས་ང་བཅས་ར་མི་སེར་གྱི་ཏེ་ཐག་ཐུང་ས་གི་ཏེ་འགོ་ཁྲིདཔ་ཨིན་པ་ལས་བརྟེན་ཏེ་གིས་སྦེ་ང་བཅས་ཀྱི་མི་སེར་ལུ་ངེས་པར་དུ་ཕན་ཐོགས་མི་གི་མི་ངོམ་ཅིག་ཨིན་པ་ལས་བརྟེན་ཏེ་གིས་མ་འོངས་པ་ལུ་ང་བཅས་ར་མི་སྡེ་གི་འགོ་ཁྲིདཔ་ལེགས་ཤོམ་སྦེ་ཐོན་ཚུགས་པའི་གི་གོ་སྐབས་ལུ་དམིགས་ཏེ་གིས་སྦེ་ང་བཅས་དངུལ་ཕོགས་འདི་ཡང་ལོག་ལྟབ་ཀྱིས་ཡར་སེང་གནང་ཡི་ཟེར་ཞུ་ནི་ལགས། ད་གཙོ་བོ་ར་ང་བཅས་ཀྱི་ཁ་ཐུག་ལས་དབང་ཚད་ཕྱིར་སྤེལ་ཟེར་སྒང་ལས་མ་དངུལ་གྱི་དབང་ཚད་དང་གཅིག་ཁར་ལུ་ཏེ་མར་ལུ་སྲིད་བྱུས་ཀྱི་དབང་ཚད་ཁོང་ར་ལུ་སྤྲོད་དོ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འཆར་གཞི་12པའི་གི་ནང་ལུ་གལ་སྲིད་ཀྱི་ང་བཅས་དམངས་གཙོ་ཚོགས་པ་འདི་གཞུང་སྐྱོང་ཐོབ་སྟེ་གིས་ཡར་སོངམ་འདྲཝ་ཅིག་འབད་བ་ཅིན་ང་བཅས་ར་ས་གནས་གཞུང་གི་ཐད་ཁར་ལུ་དབང་ཚད་ཏི་རུ་གི་དབང་ཚད་ཁོང་ར་ལུ་སྤྲོད། དེ་ལས་དེ་བཟུམ་སྦེ་ཁོང་ར་གི་ས་གོ་ནང་ལུ་གོང་འཕེལ་འཆར་གཞི་གི་ལས་སྣ་འདི་ཚུ་སྲིད་བྱུས་བརྩམ་ནི་གི་དབང་ཚད་ཧྲིལ་བུམ་ང་བཅས་ཁ་ཐུག་ལས་ཁོང་ར་ས་གནས་གཞུང་ལུ་ཕུལ་དོ་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་མི་སེར་དམངས་གཙོ་ཚོགས་པའི་གི་དབང་ཚད་ཕྱིར་སྤེལ་ཟེར་མི་འདི་ར་ག་ཅི་ལུ་གོ་བ་ལེན་ནི་སྨོ་ཟེར་བ་ཅིན་གཅིག་སྒྲིལ་དང་གཅིག་མཐུན་ཨིན་ཟེར་ཞུ་ནི་ལགས། ང་བཅས་ར་ག་ར་སེམས་མནོ་བསམ་གཅིག་ཁར་བཏང་དགོ་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ཏེ་ང་བཅས་ར་རྒྱལ་ཁབ་འདི་བརྟན་ཏོག་ཏོ་སྦེ་བཟོ་དགོ་ཟེར་ཞུ་ནི་ལགས། ཞི་བདེ་གི་ཐོག་ལས་སྦེ་ཏེ་མཇུག་ར་ང་བཅས་ར་རྒྱལ་ཁབ་དང་མི་སེར་ཡར་རྒྱས་གོང་འཕེལ་བཏང་ནི་ལུ་གཙོ་རིམ་བཟུང་དགོ་ཟེར་ཞུ་ནི་ལགས། བཀའ་དྲིན་ཆེ། བཀའ་དྲིན་ཆེ། ད་དྲི་བ་འདི་ང་བཅས་ར་ཀུན་མཉམ་ཁ་ཐུག་ལས་ལགས། ད་ཅི་དམངས་གཙོ་ཚོགས་པའི་ངོ་ཚབ་ཀྱིས་ཏེ་གནམ་ལོ་2013ཁོང་བཞུགས་འགོ་བཙུགས་པའི་སྐབས་ལུ་དཔལ་འབྱོར་གྱི་གནས་སྟངས་འདི་སྐྱོ་སི་སི་སྦེ་སྡོད་སྡོད་པའི་ལོ་རྒྱུས་དང་ཏེ་2013ལས་18ཚུན་ཚོད་ཀྱི་བར་ན་ལུ་འབྲུག་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་འདི་ལོ་ལས་ལོ་ཡར་དྲག་འགྱོ་བའི་གི་ལོ་རྒྱུས་སླབ་སྟེ་ཏེ་འདི་ཚུ་ཏེ་ད་བློན་ཆེན་གྱིས་དེ་སྦེ་ར་གསུངམ་ཨིན་པས། ཏེ་ད་ངེས་ཏིག་ཅིག་ག་ཅི་གི་ནང་ལུ་ག་དེ་སྦེ་ཡར་དྲག་སོང་སོངམ་ཨིན་ན། ཏེ་བོ་ལེ་རོ་ཀྲམ་ཊག་གི་ཡར་དྲག་སྦེ་བརྩི་ནི་ཨིན་ན། ཏེ་མར་རྒྱ་གར་ལས་གྲོགས་རམ་གྱི་ཏི་རུ་ཀྲམ་ཊག་གི་འདི་ཡར་དྲག་སྦེ་བརྩི་ནི་ཨིན་ན། ཨ་ནི་ཅིག་ཨ་ཙི་གསུང་གནང་ཞུ་ནི་ལགས། ལགས་སོ། ད་ང་བཅས་ར་ཏེ་འབྲུག་ཀུན་མཉམ་ཚོགས་པ་གི་ངོ་ཚབ་ཀྱིས་དྲི་བ་བཀོད་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ད་ང་བཅས་དམངས་གཙོ་ཚོགས་པའི་གཞུང་འཆར་གཞི་12པ་འདི་ལག་ལེན་འཐབ་པའི་གི་སྐབས་ལུ་ང་བཅས་ཀྱིས་དཔལ་འབྱོར་གོང་འཕེལ་ག་དེམ་ཅིག་བཏང་ཡི་ག་ང་བཅས་ར་མི་སེར་ཀུན་གྱིས་ར་མཁྱེན་ཟེར་ཞུ་ནི་ལགས། ད་ང་བཅས་ཀྱིས་རྩིས་ཁྲ་གུ་ཕབ་སྟེ་གིས་བལྟ་བ་ཅིན་འཆར་གཞི་10པའི་གི་ནང་ལུ་འབྲུག་ཕུན་སུམ་ཚོགས་པའི་གི་གཞུང་དབུ་བརྙེས་ཞུ་བའི་སྐབས་ལུ་ང་བཅས་ཀྱི་དཔལ་འབྱོར་གྱི་ཏེ་མ་དངུལ་འདི་འབད་བ་ཅིན་ཐེར་འབུམ་100ལེགས་ཅིག་ཨིན་པས་ཟེར་ཞུ་ནི་ལགས། ང་བཅས་མི་སེར་དམངས་གཙོ་ཚོགས་པའི་གི་ཁ་ཐུག་ལས་འཆར་གཞི་11པའི་གི་ནང་ལུ་ཐེར་འབུམ་182གུ་ཡར་སེང་འབད་གནང་ནུག་ཟེར་ཞུ་ནི་ལགས། བརྒྱ་ཆ་ལས་ཕབ་པ་ཅིན་ཏེ་བརྒྱ་ཆ་80དེ་ཅིག་ཏེ་ཡར་སེང་ཡར་སོང་ནུག་ཟེར་ཞུ་ནི་ལགས། ད་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་ཡོངས་ཀྱིས་ག་ར་གིས་མཁྱེན་ཟེར་ཞུ་ནི་ལགས། ང་བཅས་ར་འཆར་གཞི་10པའི་གི་སྐབས་ལུ་གནམ་ལོ་2012ལུ་ང་བཅས་ར་རྒྱ་གར་གྱི་ཏི་རུ་རུ་པི་མ་ལངམ་ལས་བརྟེན་ཏེ་གིས་སྦེ་དེ་གི་དཀའ་ངལ་ག་དེམ་ཅིག་བྱུང་ཡི་ག་ག་ར་གིས་མཁྱེན་ཟེར་ཞུ་ནི་ལགས། ད་རིས་ང་གིས་ཞུ་དགོ་མི་འདི་གཙོ་བོ་ར་ང་བཅས་ར་མི་སེར་ཡོངས་ཀྱིས་གལ་སྲིད་ཀྱི་ང་བཅས་ར་ཕྱིའི་རྒྱལ་ཁབ་ཀྱི་ཏི་རུ་འདི་མེདཔ་འདྲཝ་ཅིག་འབད་བ་ཅིན་མི་སྡེ་ལུ་དཀའ་ངལ་ག་དེམ་ཅིག་བྱུངམ་ཨིན་ན་འདི་དྲན་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ད་ང་བཅས་ར་རུ་པི་གི་དཀའ་ངལ་ཡོདཔ་ལས་བརྟེན་ཏེ་གིས་དང་པ་ལུ་ཁྱིམ་རྐྱབ་ནི་གི་གནང་བ་མ་ཐོབ་ཟེར་ཞུ་ནི་ལགས། སྣུམ་འཁོར་ཉོ་ནི་གི་གནང་བ་ཡང་མ་ཐོབ་ཟེར་ཞུ་ནི་ལགས། དེ་དང་ཅོག་ར་གཅིག་སྦེ་ང་བཅས་ར་གི་བུ་ཚུ་ཕྱི་རྒྱལ་ཁབ་ཆོས་ལྟ་བར་འགྱོ་མི་དང་དེ་ལས་ང་བཅས་ར་སྨན་བཅོས་ནང་ལུ་འགྱོ་མི་དེ་ལས་དེ་བཟུམ་སྦེ་ཕམ་རྒན་གྱི་གནས་སྐོར་འགྱོ་མི་ཚུ་གི་དོན་ལས་རྒྱ་གར་གྱི་ཏི་རུ་ལངམ་སྦེ་མ་ཐོབ་ཟེར་ཞུ་ནི་ལགས། ཨིན་རུང་ར་ང་བཅས་དམངས་གཙོ་ཚོགས་པའི་གི་གཞུང་འདི་དབུ་བརྙེས་ཞིནམ་ལས་ང་བཅས་ཕྱིའི་རྒྱལ་ཁབ་ཨ་མི་རི་ཀ་གི་ཌོ་ལར་འདི་ཧེ་མ་ས་ཡ་900ཡོད་པའི་ནང་ལས་ད་རིས་ཐེར་འབུམ་གཅིག་དང་ས་ཡ་100ཅིག་བཀལ་ཚུགས་ཅི་ཟེར་ཞུ་ནི་ལགས། དེ་གིས་མ་ཚད་ང་བཅས་རྒྱ་གར་གྱི་ཏི་རུ་ཧེ་མ་འབྲུག་ཕུན་སུམ་ཚོགས་པའི་གི་གཞུང་གི་སྐབས་ལུ་ས་ཡ་10ཡོད་མི་འདི་ད་རེས་ས་ཡ་11ཡོད་མི་འདི་ད་རེས་ང་བཅས་ཀྱིས་ས་ཡ་18བཀལ་ཚུགས་ཅི་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་དང་པ་ལུ་ང་བཅས་ར་གི་དཔལ་འབྱོར་གྱི་གནས་སྟངས་ཡང་ཡར་དྲག་འགྱོ་བ་གིས་མ་ཚད་ང་བཅས་ཀྱི་དཔལ་འབྱོར་གྱི་གནས་སྟངས་འདི་བརྟན་ཏོག་ཏོ་སྦེ་ཕུགས་བརྟན་ཏོག་ཏོ་སྦེ་བཟོ་ཚུགས་ཅི་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་ཏེ་ད་རེས་ང་བཅས་ར་རུ་པི་གི་དཀའ་ངལ་མེདཔ་ལས་བརྟེན་ཏེ་གིས་སྦེ་ང་བཅས་ར་མི་སེར་ག་ར་ཁྱིམ་རྐྱབ་རུང་རྐྱབ་ཆོག་པའི་གི་གནང་བ་སྣུམ་འཁོར་ཉོ་དགོ་རུང་ཏེ་དེ་གི་གནང་བ་ཡང་ཡོད་ཟེར་ཞུ་ནི་ལགས། དེ་གིས་མ་ཚད་ང་བཅས་ར་ཕྱིའི་རྒྱལ་ཁབ་ནང་ལས་མར་བྱོན་དགོ་དེ་གིས་འབད་དེ་གིས་འབད་ས་ཅི་རུང་ར་རྒྱ་གར་རྒྱལ་ཁབ་ནང་ལས་མར་བྱོན་དགོ་དེ་གིས་འབད་དེ་གིས་འབད་ས་ཅི་རུང་ར་རུ་པི་གི་དཀའ་ངལ་ག་ནི་ཡང་མེད་པར་ང་བཅས་ར་དངུལ་ཁང་དང་རྒྱལ་གཞུང་དངུལ་ལས་དབང་འཛིན་ལས་ཐོབ་དང་ཐོབ་བཞིན་དུ་ར་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ད་དྲི་བ་འདི་འབྲུག་མཉམ་རུབ་ཚོགས་པའི་ཁ་ཐུག་ལས། ལགས་སོ་ལགས། ང་བཅས་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་གསལ་བཤད་ནམ་ར་གནང་སྟེ་ར་འབད་རུང་ཏེ་ལོ་ངོ་ལྔ་གི་རིང་ལུ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་འགྲུབ་ཅི་ཟེར། མི་སེར་དམངས་ཀྱི་རེ་འདུན་འདི་ཚུ་ཡང་ག་ར་འགྲུབ་ཚུགས་ཅི་ཟེར་དེ་སྦེ་ར་གསུངམ་ཨིན་པས་ཟེར་ཞུ་ནི་ལགས། ད་ང་ར་གི་ཐད་ཀར་གྱི་དྲི་བ་འདི་འདི་ཐད་རི་བ་རི་བདེན་ག་ཟེར་དྲི་བ་ཅིག་བཀོད་ནི་སྦེ་ཨིན་ཟེར་ཞུ་ནི་ལགས། ད་མི་སེར་གྱི་རེ་འདུན་འདི་ཐད་རི་བ་རི་སྦེ་འགྲུབ་ཚུགས་ཅི་ག་ཟེར། ཏེ་ང་བཅས་ཀྱི་མཉམ་རུབ་ཚོགས་པ་གི་ཁས་བླངས་ལས་འབད་བ་ཅིན་ཏེ་ང་བཅས་མིག་ཏོ་འདི་ཡར་གནམ་གྲུ་འཕུར་ས་བལྟ་ནི་ཡང་མེན། མར་ས་ཁ་ལས་ཕར་རོགས་བོ་ལེ་རོ་བཏང་ས་ཡང་བལྟ་ནི་མེན་ཟེར་ཞུ་ནི་ལགས། ང་བཅས་ར་མི་སེར་འདི་ཏེ་རེ་རེ་ཉིན་ལྟར་བཞིན་དུ་རང་གི་འདོད་པའི་རྩ་བ་དགོ་པའི་གི་ཏེ་མཁོ་སྒྲུབ་འདི་ཚུ་ཏེ་ ཁས་བླངས་ཕུལ་ཏེ་གི་སྦེ་ཏེ་ཕྱག་ལཱ་གནང་བཅུག་ནི་ཨིན་ཟེར་ཞུ་ནི་ལགས། ད་དཔེ་ང་བཅས་ར་དམངས་གཙོ་ཚོགས་པ་གི་ཏེ་ད་རེ་འདུན་གྲུབ་གྲུབ་ཨིན་པ་ཅིན་དཔེ་འདི་ནཱ་ཀྲོང་གསར་གྱི་ས་གོ་ནང་བཞགཔ་འདྲཝ་ཅིག་འབད་བ་ཅིན་ཕར་ས་ཁབ་བཅད་པ་ལས་ཚུར་སྦེ་ཏེ་ཚུར་ཀྲོང་གསར་ཀྲོང་གསར་ལས་བརྒལ་ཏེ་གི་སྦེ་ཡར་བུམ་ཐང་རྒྱལ་རྩེ་ཚུན་ཚོད་ཀྱི་ཏེ་གཞུང་ལམ་རྒྱ་སྐྱེད་བཏང་མི་འདི་གིས་ཏེ་ད་ལྟོ་རེ་འདུན་གྲུབ་ཚུགས་ཅི་ག་ཟེར་བའི་གི་ཏེ་དྲི་བ་ཅིག་ཨིན་ཟེར་ཞུ་ནི་ལགས། ལགས་སོ། ད་ང་བཅས་ར་འབྲུག་མཉམ་རུབ་ཚོགས་པའི་གི་ངོ་ཚབ་ཀྱིས་དྲི་བ་བཀོད་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ད་ང་བཅས་མི་སེར་དམངས་གཙོ་ཚོགས་པའི་གི་ཁ་ཐུག་ལས་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་གྲུབ་ཚུགས་ཅི་ཟེར་ཞུ་ནི་ལགས། ཡིད་གཉིས་ཐེ་ཚོམ་ག་ནི་མེད་པར་ད་རེས་མི་སེར་ནང་ལུ་བྱོན་གནང་མི་ཡོངས་ལུ་ང་རའི་ཁ་ཐུག་ལས་ཞུ་དོ་ཟེར་ཞུ་ནི་ལགས། ང་གཡང་ཟ་བག་ཟ་ག་ནི་མེད་ཟེར་ཞུ་ནི་ལགས། མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་འདི་ག་ཅི་ཨིན་ན་ཟེར་བ་ཅིན་དང་པ་ལུ་ང་བཅས་ར་རྒྱལ་ཁབ་ཀྱི་སྲུང་སྐྱོབ་དང་རང་དབང་འདི་ཏེ་སྒྲིང་སྒྲི་སྦེ་བདག་འཛིན་འབད་དགོཔ་འདི་ཨིན་པས་ཟེར་ཞུ་ནི་ལགས། གཉིས་པ་ཟེར་ག་ལས་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་འདི་ཡར་བཏང་དགོཔ་མ་ཚད་ང་བཅས་ར་བརྟན་ཏོག་ཏོ་སྦེ་ཏེ་བཟོ་དགོཔ་འདི་ཨིན་པས་ཟེར་ཞུ་ནི་ལགས། གསུམ་པ་ཟེར་ག་ལས་ང་བཅས་ར་མི་སེར་གྱི་རེ་བ་དང་རེ་འདོད་ཚུ་ག་ར་དོན་གྲུབ་སྟེ་གི་སྦེ་ཏེ་མི་སེར་གྱི་འཚོ་བའི་གི་གནས་སྟངས་ཡར་བཏང་ནི་འདི་ཨིན་པས་ཟེར་ཞུ་ནི་ལགས། ཏེ་ང་ར་གིས་བལྟཝ་འདྲཝ་ཅིག་འབད་བ་ཅིན་ཨ་ནི་དོན་ཚན་གསུམ་ཆ་ར་ལེགས་ཤོམ་སྦེ་གྲུབ་ཚུགས་ཅི་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གི་སྦེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་གྲུབ་ཚུགས་མི་འདི་དེ་ལས་བརྟེན་ཏེ་གི་མེན་ན་ཟེར་ཞུ་ནི་ལགས། ད་ཨིན་རུང་ར་ད་ང་བཅས་ར་མཉམ་རུབ་ཀྱི་ངོ་ཚབ་ཀྱིས་གསུངས་དོ་བཟུམ་སྦེ་ཏེ་ང་བཅས་ཏེ་ཕར་ས་ཁ་ལྕགས་ཀྱི་ས་གོ་ནང་ལས་འགོ་བཙུགས་མི་འདི་གིས་ཏེ་བུམ་ཐང་ལྷོད་པའི་གི་ལམ་གྱི་གནས་སྟངས་ཀྱི་སྐོར་ལས་ཞུཝ་ཨིན་པས། ད་ང་བཅས་ལས་འགུལ་འདི་གནམ་མེད་ས་མེད་སྦོམ་ཨིན་ཟེར་ཞུ་ནི་ལགས། ད་མ་དངུལ་འདི་འབད་བ་ཅིན་ཐེར་འབུམ་དྲུག་ལྷགཔ་ཅིག་གནས་པའི་གི་མ་དངུལ་ཨིན་ཟེར་ཞུ་ནི་ལགས། དེ་ང་བཅས་གཞུང་གི་ཏེ་ཁས་བླངས་གསལ་བསྒྲགས་ནང་ལས་མེད་ཟེར་ཞུ་ནི་ལགས། ཨིན་རུང་ར་ཨ་ནི་འདི་ང་བཅས་གཞུང་གི་ཁ་ཐུག་ལས་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་ངེས་པར་དུ་ང་བཅས་ར་མི་སེར་ལུ་ཕན་ཐོགས་པས་ཟེར་བའི་གི་ཐུགས་བཞེད་གནང་བ་ལས་བརྟེན་ཏེ་གི་སྦེ་ཏེ་བཏོན་གནང་ད་པའི་གི་ལམ་ཅིག་ཨིན་ཟེར་ཞུ་ནི་ལགས། མ་གཞི་གིས་ཏེ་འདི་ནང་ལུ་མཇུག་ད་མཇུག་མ་བསྡུ་མཇུག་བསྡུ་ཡི་ཟེར་ང་རའི་ཁ་ཐུག་ལས་ཞུ་ནི་མེད། ཨིན་ས་གོ་ལ་ལུ་ཅིག་ནང་ལུ་ཏེ་སྟབས་མ་བདེཝ་ཨ་ཙི་རེ་འདུག་ཟེར་ཞུ་ནི་ལགས། ཨིན་རུང་ར་བརྒྱ་ཆ་གུ་ཕབ་བལྟ་བ་ཅིན་ཏེ་ང་བཅས་ར་ནུབ་ཕྱོགས་ལས་ཤར་ཕྱོགས་རྫོང་ཁག་གི་ལམ་འདི་བརྒྱ་ཆ་གུ་ཕབ་བལྟ་བ་ཅིན་བརྒྱ་ཆ་90འདི་གྲུབ་ཅི་ཟེར་ཞུ་ནི་ལགས། ད་ཨིན་རུང་ར་བརྒྱ་ཆ་10དེ་ཅིག་ཏེ་མ་གྲུབ་པར་ཡོདཔ་འོང་ཟེར་ཞུ་ནི་ལགས། ཨིན་རུང་ར་འདི་ཐུགས་ས་གིས་བཞེས་དགོཔ་མིན་འདུག། འཕྲལ་མགྱོགས་ར་གྲུབ་ཚུགས་པའི་གི་ཏེ་སྨོན་ལམ་དང་རེ་བ་ང་རའི་ཁ་ཐུག་ལས་སྦོམ་སྦེ་བཏབ་དོ་ཟེར་ཞུ་ནི་ལགས། དེ་འབདཝ་ད་ལུ་ད་ལམ་འདི་གྲུབ་ཚར་བའི་སྒང་ལས་ང་བཅས་ར་མི་སེར་ལུ་ཕན་ག་དེམ་ཅིག་ཐོགས་ནི་ན་ང་བཅས་ར་ཀུན་གྱིས་མཁྱེན་ཟེར་ཞུ་ནི་ལགས། ད་ལ་ལུ་ཅིག་གིས་གསུངམ་ཨིན་པས། ད་ལམ་འདི་ཚུ་ལེགས་ཤོམ་སྦེ་འགྱོཝ་ལས་བརྟེན་ཏེ་གིས་ང་བཅས་ཀྲོང་གསར་ལས་ཕར་ཐིམ་ཕུག་འགྱོ་དགོ་དེ་འབད་རུང་ར་ཉིནམ་ཕྱེད་ཀ་ནང་ལྷོད་པས་ཟེར་བའི་གི་ང་ར་གི་ལོ་རྒྱུས་གོ་ཡི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། ལགས་སོ། ད་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་ར་དྲི་བ་སོང་ནི། ད་ལན་འདི་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་ཕུལ་གནང་དགོ་ཟེར་ཞུ་ནི་ལགས། ལགས་སོ། ད་ང་བཅས་ར་འབྲུག་ཕུན་སུམ་ཚོགས་པའི་གི་ཁ་ཐུག་ལས་འབད་བ་ཅིན་ཏེ་ལྟ་བ་འདི་ང་བཅས་ར་ཏེ་འདྲ་མཉམ་དང་དྲང་བདེན་འདི་ཨིན་པས་ཟེར་ཞུ་ནི་ལགས། ད་ང་ར་གིས་གཞུང་གི་སྲིད་བྱུས་ཚུ་མཇལ་བལྟཝ་ད་ལུ་འདི་ཏེ་འདྲ་མཉམ་དང་དྲང་བདེན་མེད་པའི་གི་སྲིད་བྱུས་འདི་མ་ད་པུ་ལས་མིན་འདུག་ཟེར་ཞུ་ནི་ལགས། སྲིད་བྱུས་ལུ་འགྱུར་བ་མིན་འདུག་ཟེར་ཞུ་ནི་ལགས། ཨིན་རུང་ར་ང་བཅས་ར་སྲིད་བྱུས་ལག་ལེན་འཐབ་མི་འདི་མ་རིག་པའི་དབང་ལས་ཐལཝ་ལས་བརྟེན་ཏེ་གིས་ཏེ་ཨ་ཙི་རེ་སྟབས་མ་བདེཝ་བྱུང་མི་འདི་དེ་ལས་བརྟེན་ཏེ་གིས་མེན་ན་ཟེར་ཞུ་ནི་ལགས། ད་དཔེ་འབད་བ་ཅིན་ང་བཅས་ར་སྣུམ་འཁོར་བཏང་ཆོག་པའི་གི་ལག་ཁྱེར་འདི་མེདཔ་འདྲཝ་ཅིག་འབད་བ་ཅིན་སྣུམ་འཁོར་བཏང་མ་ཆོག་པར་ང་བཅས་ར་ཁྲིམས་བཀའ་ལྟར་ན་ར་ཧིང་སངས་ས་སྦེ་བཀོད་དེ་ཡོད་ཟེར་ཞུ་ནི་ལགས། མི་དྲག་ཞན་ཆེ་ཆུང་ག་ར་འབད་དེ་གིས་འབད་ས་ཅིག་རུང་ར་ལག་ཁྱེར་འདི་མེདཔ་འདྲཝ་ཅིག་འབད་བ་ཅིན་སྣུམ་འཁོར་བཏང་མི་ཆོག་ཟེར་ཧིང་སངས་ས་སྦེ་བཀོད་དེ་ཡོད་ཟེར་ཞུ་ནི་ལགས། ད་ཨིན་རུང་ར་ང་བཅས་སྣུམ་འཁོར་བཏང་མ་ཆོག་པའི་ལག་ཁྱེར་མེད་བཞིན་དུ་ལ་ལུ་ཅིག་ལུ་ཉེས་བྱ་བཀལ་ལ་ལུ་ཅིག་ལུ་ཉེས་བྱ་མ་བཀལཝ་འདྲཝ་ཅིག་འབད་བ་ཅིན་ཏེ་འདི་ང་འབད་བ་ཅིན་ཏེ་ང་བཅས་ར་ཁྲིམས་ལུ་འཛོལ་བ་མིན་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ང་བཅས་འབྲུག་ཕུན་སུམ་ཚོགས་པའི་གི་ལྟ་བ་འདྲ་མཉམ་དང་དྲང་བདེན་གྱི་ཐོག་ལས་ད་ཨ་ནི་འདི་ག་དེ་སྦེ་འདྲ་མཉམ་ཅིག་འབག་འོང་ཚུགས་ག་ཏེ་ནཱ་ང་བཅས་ར་དྲག་ཤོས་དངོས་གྲུབ་ཀྱི་ཁ་ཐུག་ལས་བསམ་འཆར་ཅིག་བཀོད་གནང་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། དྲི་བ་འདྲི་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། འདྲ་མཉམ་གྱི་ཐོག་ལས་ལས་འགུལ་མང་ཆེ་ཆུང་ཅིག་བརྩམས། འདྲ་མཉམ་གྱི་ཐོག་ལས་མི་སེར་དགོན་པ་ནང་ལུ་ང་བཅས་ཀྱིས་གློག་མེ་འདི་ཚུ་ཡང་བཀྲམ། འདྲ་མཉམ་གྱི་ཐོག་ལས་བརྒྱུད་འཕྲིན་མོ་བཱའིལ་ནང་ཡང་ག་ཏེ་ཡང་ཐོབ་ཚུགསཔ་བཟོ། འདྲ་མཉམ་གྱི་ཐོག་ལས་སྦེ་ར་ང་བཅས་སློབ་གྲྭ་ང་བཅས་ནཱ་ལྟེ་བ་འདི་ཚུ་ནང་རྐྱངམ་ཅིག་མེན་པར་གྷན་ཊ་གཅིག་ཡན་ཆད་འགྱོ་མ་དགོ་པའི་གི་སློབ་གྲྭ་མ་ལྷོདཔ་བཟུམ་ཅིག་བཙུགས་ཡི་ཟེར་ཞུ་ནི། འཐུང་ཆུ་མ་ལྷོདཔ་བཟུམ་ཅིག་བཏོན་ཡི་ཟེར་ཞུ་ནི། ཕུད་རྡོག་གཅིག་གིས་འཐུས་ཤོརཝ་ད་ལུ་འདི་འདྲ་མཉམ་མེད་པའི་གི་གྲལ་ཁར་མི་ཚུད་ཟེར་ཞུ་ནི་ཨིན་ལགས། ང་བཅས་ཀྱིས་ཡུན་ཐང་ཅན་གྱི་ལས་རིམ་ཟེར་བདུན་གུ་གཞི་བཞག་སྟེ་གིས་སྦེ་གསོ་བ་གི་མཐུན་རྐྱེན་གློག་མེ་གི་མཐུན་རྐྱེན་བརྒྱུད་འཕྲིན་མོ་བཱའིལ་གྱི་མཐུན་རྐྱེན་འདི་འབྲུག་ཕུན་སུམ་ཚོགས་པ་གི་རྒྱབ་སྐྱོར་པ་རྐྱངམ་ཅིག་ཨིན་ཟེར་ཚུར་འཐེན་ནི་དང་དམངས་གཙོ་ཚོགས་པ་གི་རྒྱབ་སྐྱོར་པ་འདི་ཚུ་ལུ་འདི་གི་ཞབས་ཏོག་མ་ཐོབ་ཞབས་ཏོག་འདི་མི་ཐོབ་ཟེར་མི་བཀག་མ་རྐྱབ་ཟེར་ཞུ་ནི། འདི་འདྲ་མཉམ་ཨིན་ཟེར་ཞུ་ནི། འདི་བཟུམ་སྦེ་ར་ཨམ་སྲུ་བུ་ཚུ་འདི་ཚུ་མང་ཤོས་ཅིག་ལུ་མང་ཤོས་ཅིག་ད་ཡང་མི་སེར་དམངས་གཙོ་ཚོགས་པ་གི་རྒྱབ་སྐྱོར་པ་ཡང་མཉམ་རུབ་ཚོགས་པ་གི་རྒྱབ་སྐྱོར་པ་ཨིན་པས་ཟེར་ཕར་ཕུལ་ནི་དང་ཏེ་ད་ཕོ་རྒྱས་འདི་ཚུ་གིས་འབྲུག་ཕུན་སུམ་ཚོགས་པ་དགའ་མི་དེ་ལས་རྒན་གཞོནམ་ཚུ་གིས་འབྲུག་ཕུན་སུམ་ཚོགས་པ་དགའ་མི་ཨིན་ཟེར་ཚུར་མ་འཐེན་ཟེར་ཞུ་ནི། འདྲ་མཉམ་དང་དྲང་བདེན་ཟེར་མི་འདི་འདི་ཨིན་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ། ཀུན་མཉམ་ཁ་ཐུག་ལས་ལགས་དྲི་བ། ད་ངེ་གི་དྲི་བ་འདི་ད་ཅི་ ཕུན་སུམ་ཚོགས་པ་གི་ངོ་ཚབ་ཀྱིས་ཞུ་དེས་པ་ལགས། ཏེ་ཤུལ་ལེ་ཤ་བཏོན་ཡི་ཟེར། གཞི་འདི་འདྲ་མཉམ་དང་དྲང་བདེན་གུ་བཞག་སྟེ་གིས་སྦེ་རྒྱལ་ཁབ་ནང་ལུ་ཧེ་མ་གཞུང་སྦེ་བཞུགས་པའི་སྐབས་ལུ་ཤུལ་ལེ་ཤ་བཏོན་ཡི་ཟེར་ཞུ་དེས། ཏེ་འདི་ནང་ལུ་མ་པ་དམངས་གཙོའི་ཚོགས་པ་གིས་དྲི་བ་བཀོད་ཅི། ཏེ་ད་འདི་དང་འཕྲོ་མཐུད་དེ་ར་ཏེ་དབང་པོ་ང་བཅས་ར་ཨམ་སྲུ་དང་དབང་པོ་སྐྱོན་ཅན་གྱི་དོན་ལུ་ཡང་འདྲ་མཉམ་དང་དྲང་བདེན་བྱིན། དེ་ལས་ཏེ་བྱིན་ནི་གི་འཆར་གཞི་ཡོད་ཟེར་གསུངས་ཏེ། ཏེ་འདི་གུ་ལུ་དོ་རུང་ཨ་ཙི་ཁ་སྐོང་སྦེ་འགྲེལ་བཤད་རྐྱབ་གནང་པ་ཅིན་ཟེར་ཨིན་ལགས། ལགས་ལགས། ད་ང་བཅས་ཀྱི་དབང་པོ་སྐྱོན་ཅན་དང་དེ་ལས་ཨམ་སྲུ་དང་ན་གཞོན་འདི་ཚུ་གི་ག་དེ་སྦེ་ཡར་དྲག་བཏང་ནི་གི་ཏེ་འདི་ལན་ཞུ་དགོཔ་སྦེ་ཨིན་པས། ཏེ་བཀའ་དྲིན་ཆེ་ཟེར་ཞུ་ནི། དྲི་བ་འདི་བཟུམ་བཀོད་གནང་མི་འདི་ལུ། ང་བཅས་ཀྱི་ཁ་ཐུག་ལས་འདས་པའི་གི་ལོ་ལྔ་ནང་ལུ་གནམ་ལོ་2008ལུ་གཞུང་སྐྱོང་བའི་སྐབས་སུ་ལུ་ཨམ་སྲུ་ཚུ་ཡར་དྲག་བཏང་ནི་གི་དོན་ལས་ཨམ་སྲུ་ལུ་དབང་ཚད་བྱིན་ནི་གི་དོན་ལས་ནང་འཁོད་བཙུགས་བཙུགསཔ་གི་ཏེ་གནམ་ལོ་2013གི་ཏེ་ང་བཅས་བཅའ་ཁྲིམས་ཅིག་ཆ་འཇོག་གྲུབ་ཅི་ཟེར་ཞུ་ནི། ཌོ་མེསི་ཊིག་བའི་ལེནསི་ཟེར་མི་ཅིག་བཅའ་ཁྲིམས་ཅིག་གྲུབ་ཅི་ཟེར་ཞུ་ནི། དེ་བཟུམ་སྦེ་ང་བཅས་ཀྱི་ཨ་ལུ་བཅོལ་སྐྱོང་དང་ཉེན་སྐྱོབ་ཀྱི་ཨ་ནི་འདི་ཚུ་གི་ཏེ་བཅའ་ཁྲིམས་ཅིག་བརྩམས་ཅི། དེ་བཅའ་ཁྲིམས་འདི་གནམ་ལོ་2011ལུ་བརྩམས་ཅི་ཟེར་ཞུ་ནི། ང་བཅས་ཁ་གིས་འདི་ཨམ་སྲུ་ཡར་དྲག་བཏང་ནི་ལོ་ཨ་ལུ་བཅོལ་སྐྱོང་འདི་ཚུ་ཏེ་ཧེ་མ་བ་ལྷགཔ་སྦེ་བཟོ་ནི་ཟེར་མི་འདི་ཡུདཔ་འདི་ཤེས་དགོཔ་འདྲཝ་ཅིག་འབད་བ་ཅིན་སྲིད་བྱུས་བརྩམ་དགོཔ་འདྲཝ་ཅིག་འབད་བ་ཅིན་ག་ཅི་གལ་ཆེ་བས་གོ་ཟེར་བ་ཅིན་དང་པ་ར་བཅའ་ཁྲིམས་འདི་བརྩམ་དགོཔ་ཁག་ཆེ་བས་ཟེར་ཞུ་ནི། བཅའ་ཁྲིམས་གུ་ལས་ད་དྲང་སྟེ་གིས་སྦེ་རྐྱངམ་ཅིག་སྲིད་བྱུས་ཐོནམ་མས་ཟེར་ཞུ་ནི། སྲིད་བྱུས་ལས་བརྟེན་ཏེ་གིས་རྐྱངམ་ཅིག་དེ་ལས་ང་བཅས་ཀྱིས་དེ་ལས་ལག་ལེན་འཐབ་ནི། དེ་ནང་ས་གནས་གཞུང་ཟེར་ནི་མེད། ལྷན་ཁག་ཟེར་ནི་མེད། ཨ་ནི་འདི་ཚུ་གིས་དེ་ལས་རང་རང་སོ་གི་ལས་འགུལ་རང་རང་སོ་གི་ལས་རིམ་བརྩམ་ཚུགས་ཏེ་གིས་སྦེ་ད་རེས་ནངས་པ་ང་བཅས་ཀྱི་ནཱ་ ECCD ཟེར་མི་ཨ་ལུ་བཅོལ་སྐྱོང་གི་སློབ་གྲྭ་འདི་ཚུ་བཙུགས་མི་འདི་ཡང་བཅའ་ཁྲིམས་འདི་ལས་ད་དྲང་སྟེ་ཨིན་ཟེར་ཞུ་ནི། སྨན་ཁང་ནང་ལས་ཕར་ཐབ་ཐོབ་ད་ཨམ་སྲུ་ཏེ་ང་བཅས་མ་ཉམ་ཆུང་འདི་ཚུ་ནང་འཁོད་བཙུགས་བཙུགསཔ་གི་ཐོག་ལས་སྦེ་སྨན་ཁང་ནང་འོངམ་འདྲཝ་ཅིག་འབད་བ་ཅིན་འདི་འཕྲོ་ལས་ར་ཏེ་མགྱོགས་པ་སྦེ་ཞབས་ཏོག་ཐོབ་ཚུགས་པའི་གི་ང་བཅས་ཀྱི་ཁ་ཐུག་ལས་འདི་འགོ་བཙུགས་ཡི་ཟེར་ཞུ་ནི། དེ་བཟུམ་སྦེ་ར་ང་བཅས་ཀྱི་ད་འགག་སྡེ་ནང་ལུ་འབད་བ་ཅིན་དེ་བཟུམ་གྱི་ཞོར་ལས་སྦེ་འདི་སྟབས་མ་བདེཝ་ཐོནམ་ཨིནམ་འདྲཝ་ཅིག་འབད་བ་ཅིན་འདི་ཚུ་ལས་སྡོད་ས་སོ་སོ་དེ་ལས་ཞབས་ཏོག་ཡང་མགྱོགས་དྲགས་སྦེ་ཐོབ་ཚུགས་པའི་གི་ཞབས་ཏོག་འདི་ཚུ་བཟོ་ཡི། འདི་ག་ཅི་ལས་བརྟེན་ཏེ་བཟོ་བཟོཝ་སྨོ་ཟེར་བ་ཅིན་འདི་གི་དམིགས་གཏད་ཅིག་ར་ཨིན་ཟེར་ཞུ་ནི། ང་བཅས་ཨམ་སྲུ་དང་ཨ་ལུ་འདི་ཚུ་ཡང་བཀོ་མ་བཞག་པར་འབད་ཞིནམ་ལས་འདི་ཚུ་ཡང་ང་བཅས་གོམ་དང་པོ་ད་ལུ་འདྲན་འདྲ་སྦེ་ར་ཡར་འཐེན་ནི་གི་རྩིས་ཨིན། དམིགས་ཡུལ་ཨིན། ལྟ་བ་ཨིན་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། མཇུག་ར་མཉམ་རུབ་ཚོགས་པའི་ཁ་ཐུག་ལས་དྲི་བ། ལགས་སོ་ལགས། ང་བཅས་མཉམ་རུབ་ཚོགས་པའི་གི་ཁ་ཐུག་ལས་འབད་བ་ཅིན་ཏེ་ད་ང་བཅས་ར་འདྲ་མཉམ་དང་དྲང་བདེན་ཟེར་རུང་འདྲ་ཏེ་ཡོདཔ་དང་མེད་པའི་ཁྱད་པར་བསུབ་ནི་ཟེར་རུང་འདྲ་ཅིག་གཙོ་བོ་ཅིག་ང་བཅས་ར་གྲོང་གསེབ་ཀྱི་མི་སེར་འདི་ཚུ་ཨིན་པས་ཟེར་ཞུ་ནི་ལགས། གྲོང་གསེབ་ཀྱི་མི་སེར་འདི་ཚུ་ཏེ་ད་གསོ་བའི་གི་ཞབས་ཏོག་ཅིག་ལེན་ནི་འབད་རུང་འདྲ་དེ་ལས་ཤེས་རིག་གི་ཞབས་ཏོག་ཅིག་ལེན་ནི་འབད་རུང་འདྲ་དེ་དང་འདྲཝ་སྦེ་ཏེ་རང་གི་སོ་ནམ་གྱི་མཐུན་རྐྱེན་ཅིག་ཚོང་འབྲེལ་འཐབ་ནི་འབད་རུང་འདྲ་ཏེ་ང་བཅས་ར་གི་སོ་ནམ་ཞིང་ལམ་ཏེ་གཡུས་སྒོ་གི་ཏེ་འགྲུལ་ལམ་འདི་ཚུ་གནམ་མེད་ས་མེད་ཁག་ཆེ་བས་ཟེར་ཞུ་ནི་ལགས། ད་ང་ར་ནཱ་ནུབ་བལ་ཏང་སྲིད་ཀྱི་མི་སེར་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་དཔེ་འདི་ནཱ་ནུབ་བལ་ཏང་སྲིད་ཀྱི་འདེམས་ཁོངས་ནང་ར་བཞག་དགོ་པས། ཏེ་ད་ང་བཅས་ར་ཕུན་སུམ་ཚོགས་པ་སྔོན་མ་གཞུང་སྐྱོང་ལོ་ལྔ་མཛད་པའི་སྐབས་དེ་ལུ་འདི་ཏེ་ད་སོ་ནམ་གྱི་ཞིང་ལམ་འདི་ཚུ་ལེ་ཤ་ར་བསལ་གནང་ནུག། དེ་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ལྡོག་ཕྱོགས་སྦེ་བཞུགས་པའི་གི་ལོ་ངོ་ལྔ་འདི་གི་ནང་འཁོད་ནང་ལུ་ད་དཔེ་འབད་བ་ཅིན་ད་ནཱ་ཡུལ་ལས་སྦེ་གྲོང་རྡལ་ཚུན་ཚོད་མི་སེར་མང་རབས་ཅིག་གི་ལམ་དེ་ལས་ཏེ་ད་ཕར་ཀ་བ་གི་མཇུག་ལས་སྦེ་ཏེ་སྲིན་བུ་ཚུན་ཚོད་ཏེ་མི་སེར་མང་རབས་ཅིག་གི་ལམ་འདི་ཚུ་ཏེ་ཉམས་བཅོས་འབད་མ་ཚུགས་པར་ལུས་སོ་ནུག། དེ་དང་འདྲཝ་སྦེ་ཐ་སྙད་ལུ་ལམ་མ་བསལ་བས། དེ་ལས་མར་ཀ་ལ་སྤྱི་འོག་གི་ལམ་འདི་ཚུ་ཡང་ནེམ་འབད་མ་ཚུགས་པས། དེ་གི་ཚུ་ག་དེ་སྦེ་ལུས་སོཔ་ཨིན་ན་ཟེར་མི་ཅིག་གསུང་གནང་ཟེར་ཞུ་ནི་ལགས། ལགས། དྲི་བ་འདྲི་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། འདི་ཁག་ཆེ་བའི་དྲི་བ་ཅིག་ཨིན་པས་ཟེར་ཞུ་ནི། ང་བཅས་འགོ་དང་པ་དམངས་གཙོའི་རིང་ལུགས་འགོ་དང་པ་ཐོནམ་ད་ལུ་རྒེད་འོག་205ཡོད་ཟེར་ཞུ་ནི། འབད་དགོཔ་བཅའ་དགོཔ་འཇགས་སེ་སྡོད་ཡི་ཟེར་ཞུ་ནི། ད་ཅི་ཞུ་དོ་བཟུམ་སྦེ་ཡོངས་ཐང་ཅན་གྱི་ལས་རིམ་མོ་བཱའིལ་གྱི་མཐུན་རྐྱེན་བཀྲམ་དགོཔ། ལམ་བཏོན་དགོཔ། འཐུང་ཆུ་བཀྲམ་སྤེལ་འབད་དགོཔ། གསོ་བ་གི་ཞབས་ཏོག་འདི་ཚུ་ཁྱིམ་གྱི་སྦོ་ལོགས་བཀལ་དགོཔ། དང་རེ་ནང་བཀལ་དགོཔ་འཇགས་སེ་སྡོད་ཡི་ཟེར་ཞུ་ནི། ཡོད་པ་ལས་བརྟེན་ཏེ་གཙོ་རིམ་སྒྲིག་ཅི་ཟེར་ཞུ་ནི། གཙོ་རིམ་སྒྲིགཔ་ད་ལུ་དངུལ་འདི་རང་གི་ནང་ལས་ར་འོང་འབབ་ཀྱི་ཐོག་ལས་སྦེ་ཐོན་ཏེ་འབོར་ཆེ་ཏོག་ཏོ་སྦེ་ཐོན་ཏེ་ཨིན་པ་ཅིན་རྩི་ནད་འདི་ཕར་བཞག་གཡུས་ཁ་ནང་གཡུས་སྒོ་ནང་ལས་ཕར་ཡང་གནམ་གྲུ་ཐང་བཟོ་བཟོ་བ་གིས་མ་ཚད་ཏེ་ག་ར་ནཱ་བུ་གི་བསམ་པ་བཟོ་ཏོག་ཏོ་སྦེ་མཐུན་རྐྱེན་འདི་ཚུ་བཀྲམ་ཚུགས་ཟེར་ཞུ་ནི། ག་ར་རུལ་ལས་རེ་དགོཔ་འདུག་ཟེར་ཞུ་ནི། རེ་དགོ་པ་ལས་བརྟེན་ཏེ་གིས་སྦེ་ར་ད་ལས་ཕར་རང་མགོ་རང་འདྲོངས་བཟོ་ནི་གི་དམིགས་གཏད་གུ་གཞི་བཞག་སྟེ་གིས་སྦེ་ར་ང་བཅས་ཀྱིས་ཏེ་ད་གནམ་ལོ་2025ནང་ལུ་ཏེ་རང་མགོ་རང་འདྲོངས་བཟོ་གེ་ཟེར་མི་འདི་འདི་ཨིན། ང་བཅས་ཀྱིས་གློག་མེ་ལས་འགུལ་གསུམ་དེ་ཅིག་ཨིན་ཅི་མིན་ཅི་འགོ་བཙུགས་ནི་ཟེར་མི་འདི་འདི་ལས་བརྟེན་ཏེ་ཨིན། རུལ་ལུ་ལགཔ་གཉིས་ཀྱིས་གཅིག་བཟོཝ་ད་ལུ་རང་གི་རྒྱལ་ཁབ་ཀྱི་སྲུང་སྐྱོབ་ལུ་ཡང་ཉེན་ཁ་ཡོད་ཟེར་ཞུ་ནི། ལམ་འདི་ཚུ་ང་བཅས་ཀྱིས་བཏོན་ཡི་ཟེར་ཞུ་ནི། བཏོན་པ་གིས་མ་ཚད་ལྡོག་ཕྱོགས་ཚོགས་པ་འབདཝ་ད་དངུལ་འབོར་ཆེ་ཏོག་ཏོ་སྦེ་བཏང་ཡི་ཟེར་ཞུ་ནི་ཨིན་ལགས། དེ་འབདཝ་ད་རང་རང་སོ་གི་ཁ་རྗེ་ཁ་ཐུག་གིས་སྦེ་འདི་དང་བསྟུན་པའི་གི་ཁག་འབག་ཡང་སྒྲིང་སྒྲིང་འོང་དགོ་ཟེར་ཞུ་ནི། ཅ་ལ་ཟེར་ནི་མེད། སྲིན་པོ་ཟེར་ནི་མེད། འཇོན་ཐང་ཟེར་ནི་མེད། ལམ་རྩི་ནས་བཏང་ནི་ཟེར་བ་ཅིན་ཤོབ་ཨིན་ཟེར་ཞུ་ནི། དེ་འབདཝ་ད་ཆ་མཉམ་རྡོ་ལེབ་འཐེན་ཏེ་གིས་སྦེ་ང་བཅས་ཀྱིས་སོ་ལིང་བཏང་སྟེ་གིས་སྦེ་བཏང་ནི་གི་པ་ཡ་ཙམ་ཅིག་མ་དངུལ་ལས་ཐོབ་ཅི་ཟེར་ཞུ་ནི། དེ་འབདཝ་ད་ཁག་འབག་འདི་ཚུ་གི་འགན་ཁུར་ཅིག་ཁེབ་ས་བཟོ་ནི་འདི་ཨིན། ཏེ་ཨ་ནི་འདི་ད་ང་བཅས་ཀྱིས་ཟླཝ་དྲུག་གི་ནང་འཁོད་ནང་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་ངོ་མ་འདི་ར་ཨ་ནི་ཁག་འབག་གི་ཁོང་གི་སྲིད་བྱུས་ཁག་འབག་ལས་བརྟེན་ཏེ་གིས་སྦེ་འགྲན་བསྡུར་འདི་ཚུ་གི་ཨ་ནི་ཡི་གུ་ཡིག་ཆ་འདི་ཚུ་ང་བཅས་ཀྱིས་བསྐྱར་ཞིབ་འབད་ནི་སྦེ་ཨིན་ཟེར་ཞུ་ནི། ད་ལས་ཕར་ལམ་མ་བཏོན་ཞུ་ནི་མེད། བཏོན་པ་ཅིན་སྤུས་ཚད་དང་ལྡནམ་སྦེ་བཀྲམ་ནི་ཨིན་ཟེར་ཞུ་ནི། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། ད་ལན་ཕུལ་ནི་གི་འབྲུག་ཀུན་མཉམ་ཚོགས་པ་ཨིན་པས། ད་དོ་རུང་དྲི་བ་འདི་ནཱ་མི་སེར་དམངས་གཙོ་ཚོགས་པ་ཁ་ཐུག་ལས་འགོ་བཙུགས་གནང་ད་ལགས། ལགས་སོ། ད་ང་བཅས་ཏེ་འབྲུག་ཕུན་སུམ་ཚོགས་པའི་གི་ལྟ་བ་འདི་འབད་བ་ཅིན་དྲང་བདེན་དང་འདྲ་མཉམ་འདི་ཨིན་པས། དེ་ལས་འདི་དང་ཅོག་ར་གཅིག་སྦེ་ཏེ་ང་བཅས་མཉམ་རུབ་ཀྱི་ལྟ་བ་འདི་འབད་བ་ཅིན་ཡོདཔ་དང་མེད་པའི་གི་ཁྱད་པར་བསུབ་ནི་འདི་ཨིན་པས་ཟེར་ཞུ་ནི་ལགས། ཏེ་འདི་དང་ཅོག་ར་གཅིག་སྦེ་ང་བཅས་མི་སེར་དམངས་གཙོ་ཚོགས་པའི་གི་ལྟ་བ་འདི་ཏེ་དབང་ཚད་ཕྱིར་སྤེལ་གུ་གནས་ཏེ་གིས་སྦེ་རྒྱལ་ཁབ་གཅིག་སྒྲིལ་དང་གཅིག་མཐུན་དེ་ལས་ང་བཅས་ར་ཞི་བདེ་དང་རྩ་བརྟན་ཏེ་རྒྱལ་ཁབ་ཀྱི་མི་སེར་དང་ཏེ་ང་བཅས་ར་རྒྱལ་ཁབ་འདི་ཡར་རྒྱས་གོང་འཕེལ་བཏང་ནི་ལུ་གཙོ་རིམ་བཟུང་དོ་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ཅི་འགོ་ཐོག་གསལ་བཤད་ནང་ལུ་ཏེ་ང་ར་གིས་ཉན་ཏེ་གིས་བལྟ་འབདཝ་ད་ཏེ་ང་བཅས་ར་མཉམ་རུབ་ཚོགས་པའི་གི་ངོ་ཚབ་ཀྱི་ཁ་ཐུག་ལས་ཏེ་ཁོང་ཀུན་མཉམ་ཚོགས་པའི་གི་ངོ་ཚབ་ཀྱི་ཁ་ཐུག་ལས་ཏེ་ཁོང་གི་ལྟ་བ་འདི་ཏེ་ང་ར་གིས་ཏེ་གསུང་ས་མ་གོ་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ནཱ་གིས་ཏེ་ང་བཅས་ར་ཀུན་མཉམ་ཚོགས་པའི་གི་ལྟ་བ་འདི་ག་ཅི་ཨིན་ན་ཅིག་ཏེ་ང་བཅས་ར་དམངས་ཁ་ལུ་ཚར་ཅིག་གསུང་ཚུགས་པ་ཅིན་བཀའ་དྲིན་ཆེ་ཟེར་ཞུ་གེ་ལགས། ལགས་སོ་ལགས། དྲི་བ་བཀོད་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ད་ཅི་ཞུ་ནི་གི་དུས་ཚོད་ཅིག་གནང་མ་ཚུགས། ད་འབྲུག་ཀུན་མཉམ་ཚོགས་པ་གི་ལྟ་བ་འདི་རྩ་བ་ར་ལྟ་བ་ཟེརཝ་ད་ང་བཅས་ར་མི་གིས་ནཱ་ཏེ་དབྱེ་བ་དཔྱད་དེ་གིས་སྦེ་ཏེ་ཨ་ནི་ཅིག་ཨིན་པས་ཟེར་བདེན་པ་འདི་ཨ་ནི་ཅིག་ཨིན་པས་ཟེར་མནོ་མི་འདི་ལུ་ལྟ་བ་ཟེར་ཧ་གོ་ཡི་ལགས་ང་བཅས་ཀྱིས། ཏེ་ཨ་ནི་འབདཝ་ད་ང་བཅས་ཀུན་མཉམ་ནང་ལཱ་འབད་མི་ཆ་ཁྱབ་ཀུན་མཉམ་ཚོགས་པ་གི་ལྟ་བ་འདི་ལས་རྒྱུ་འབྲས་ལུ་ངོས་འཛིན་འབད་ཡི་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ལས་འདི་ལུ་ཏེ་རྒྱུ་དང་འབྲས་བུ་ཟེར་ཡོད། ལཱ་ལེགས་ཤོམ་ཅིག་འབད་བ་ཅིན་འབྲས་བུ་ཏེ་བདེ་བ་ཅིག་དང་ལཱ་འདི་ཟོགཔ་མནོ་བསམ་ཟོགཔ་སྤྱོད་པ་འདི་ཟོགཔ་ཅིག་འབད་བ་ཅིན་སྡུག་བསྔལ་འདི་མྱོང་དགོཔ་ཐག་ཆོད་ཨིན་པས་ཟེར་མནོ་སྟེ་གིས་སྦེ་ལས་རྒྱུ་འབྲས་འདི་ང་བཅས་ཀྱི་ཏེ་ལྟ་བ་ཨིན་ཟེར་ཞུ་ནི། ད་ལྟ་བ་འདི་གུ་ལུ་གཞི་བཞག་སྟེ་གིས་སྦེ་གཞི་རྩ་གསུམ་ངོས་འཛིན་འབད་དེ་ཡོད། ཏེ་གཞི་རྩ་དང་པ་འདི་ངན་ལྷད་རྩ་ལས་མེད་པས་ཟེར། ང་བཅས་ཀྱིས་ལཱ་དང་བྱ་བ་ག་ཅི་འབད་རུང་རང་གི་ལཱ་འབད་རུང་སྒེར་གྱི་འབད་རུང་གཞུང་གི་འབད་རུང་ཀུན་མཉམ་ནང་ལཱ་འབད་མི་ཆ་ཁྱབ་ཀྱིས་ཏེ་ངན་ལྷད་འདི་རྩ་དང་སྤུ་ལས་མེད་པས་ཟེར་ཨིན་ལགས། དེ་ལས་གཉིས་པ་འདི་ཚོགས་པ་རང་དབང་འདི་ང་བཅས་ཀྱི་གཞི་རྩ་གཉིས་པ་འདི་ཚོགས་པ་རང་དབང་ཟེརཝ་ད་ལུ་ཏེ་ད་ཚོགས་པ་འདི་ཚོགས་པ་གིས་ལཱ་འབདཝ་ད་ལུ་མ་དངུལ་འདི་དགོ་པས། ཏེ་དགོཔ་ཨིན་ཏེ་འབད་ས་ཅི་རུང་ར་ལམ་ལུགས་དང་འཁྲིལ་འཁྲིལ་བའི་མ་དངུལ་ཅིག་ཚུར་ལེན་ནི་མ་གཏོགས་ཀྱི་ཏེ་གནམ་མེད་ས་མེད་རྒྱུ་དང་བུང་ཡོད་མི་ནང་ལས་ཏེ་ང་བཅས་ཀྱིས་དྲིན་འབག་སྟེ་གིས་སྦེ་དེ་སྦེ་མེད་པས་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ད་ལྟོ་ཚོགས་པའི་གི་ལཱ་འབདཝ་ད་ལུ་ཏེ་ཕར་ཏི་རུ་ཡོད་མི་གཅིག་དང་གཉིས་ལྔ་དང་དྲུག་ལས་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་ལེན་ད་པ་ཅིན་ཤུལ་ལས་ག་དེ་ཅིག་སྦེ་མི་སེར་གྱི་རྒྱབ་སྐྱོར་ལས་བརྟེན་ཏེ་གཞུང་སྦེ་གྲུབ་ཡར་སོང་པ་ཅིན་ཏེ་གཞུང་འདི་གིས་རྒྱལ་ཁབ་ཀྱི་མཐའ་དང་དོན་ཕན་བདེ་ལུ་མ་བལྟ་བར་ཏེ་ཨ་ནི་གཅིག་དང་གཉིས་ཀྱི་ཁ་དང་གདོང་བལྟ་དགོཔ་བྱུང་། ཏེ་འདི་ཚུ་ང་དང་དཔེ་ཡོདཔ་སྲིད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཚོགས་པ་རང་དབང་སྦེ་སྡོད་ནི་འདི་ཨིན་ཟེར་ཞུ་ནི། ཏེ་གསུམ་པ་འདི་ཏེ་ལོ་ལྔ་ལས་ལྷགཔ་ཟེར་ཏེ་རང་ལས་ལྷགཔ་ཟེར་རང་བ་ཚོགས་པ་ཁག་ཆེ་ཚོགས་པ་བ་རྒྱལ་ཁབ་ཁག་ཆེ་ལགས། ཏེ་ལོ་ལྔ་ལས་ལྷགཔ་ཟེར་མི་འདི་ཏེ་ང་བཅས་ཀྱི་འཆར་གཞི་དང་ལས་སྣ་ཚུ་ག་ཅི་བརྩམ་རུང་མི་སེར་སེམས་ལྷོད་ནི་གི་དོན་ལུ་ལོ་ལྔའི་དོན་ལུ་རྐྱངམ་ཅིག་མེན་པར་ཕུགས་ཀྱི་བདེ་ཐབས་དང་བཙན་ཐབས་ཀྱི་དོན་ལུ་ཏེ་གཙོ་བོ་བཏོན་དོ་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ། འབྲུག་ཕུན་སུམ་ཚོགས་པའི་ཁ་ཐུག་ལས་དྲི་བ་གསུང་གནང་། ལགས་སོ་བཀའ་དྲིན་ཆེ་ལགས། ཏེ་ནཱ་ངེའི་གཡོན་ཁ་ཐུག་སྡོད་མི་ཀུན་མཉམ་གྱི་ངོ་ཚབ་འདི་གིས་ཏེ་ང་བཅས་ཀུན་མཉམ་གྱི་ལྟ་བ་འདི་ལས་རྒྱུ་འབྲས་ཀྱི་ཐོག་ལས་སྦེ་གཅིག་འདི་ངོ་མ་འདི་ར་ངན་ལྷད་བཀག་ནི་འདི་ཨིན་པས་ཟེར་ཞུ་ནི། ཏེ་ང་བཅས་ངན་ལྷད་སྤྱི་ཚོགས་ནང་ལུ་ཐེངས་གཉིས་གཉིས་རེ་ཕྱག་ཞུཝ་ད་ལུ་ངན་ལྷད་མར་ཕབ་ནི་གི་ལོ་རྒྱུས་འཇགས་སུ་ཅིག་ར་ཐོན་ཡི་ཟེར་ཞུ་ནི། ཏེ་ངན་ལྷད་ཀྱི་བཀག་ནི་གུ་རྩ་འགེངས་ནི་གི་འདི་ར་ངན་ལྷད་སྔོན་འགོག་འབད་ནི་གུ་རྩ་འགེངས་ནི་འདི་གིས་ར་ངན་ལྷད་འདི་གིས་ང་ ང་བཅས་ཀྱིས་ད་ལྟོ་གཡས་རིམ་ཨིན་པ་ཅིན་མར་འབབ་འགྱོ་ཡི། ཏེ་འདི་འདི་བདེན་ཟེར་ཞུ་ནི། དེ་འབདཝ་ད་འདི་བ་ལྷག་སྦེ་མར་ཕབ་ནི་འདི་ཚུ་གུ་གཙོ་བོ་བཏོན་ནི་མེན་པར་འབད་ཞིནམ་ལས་ངན་ལྷད་བཀག་ནི་འདི་ཚུ་གུ་རྐྱངམ་ཅིག་གཙོ་བོ་བཏོན་ནི་མེན་པར་འབད་ཞིནམ་ལས་ངན་ལྷད་འབྱུང་དགོ་མི་གནད་དོན་འདི་ག་ཅི་ལས་བརྟེན་ཏེ་ཨིན་ན། མི་འབུམ་བདུན་ལྷགཔ་ཅིག་ར་ཨིན་ཟེར་ཞུ་ནི། གཞུང་གཡོགཔ་ཨིན་པ་ཅིན་ 25 དེ་ཅིག་གིས་ལགས་མེད་ཟེར་ཞུ་ནི། ངན་ལྷད་འདི་འབྱུང་དགོ་མི་འདི་ག་ཅི་ལས་བརྟེན་ཏེ་ཨིན་མས་ན། ངོ་མ་འདི་ར་ཁག་འབག་འདི་ཚུ་ནང་ལས་འབྱུངམ་མས་ཟེར་མས། འདི་ཚུ་ག་ཅི་ལས་བརྟེན་ཏེ་འབྱུང་དགོཔ་ཨིན་ན། ཨ་ནི་འདི་ང་བཅས་ཀྱིས་རྒྱུ་འདི་ར་བཀག་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་སྔོན་འགོག་ལས་ཀྱི་ར་འབད་ཚུགསཔ་མེན་ན་ཟེར་བའི་གི་ཏེ་ནཱ་བསམ་འཆར་ཅིག་ཞུ་གནང་ཟེར་ཞུ་ནི། ལགས་སོ་ལགས། ད་ང་བཅས་ཀྱི་ངན་ལྷད་འདི་གཙོ་རིམ་དང་པ་སྦེ་ཨིན་ལགས། ཏེ་ངན་ལྷད་འདི་རྒྱལ་ཁབ་ནང་རྩ་དང་སྤུ་ལས་མང་དགོ་པའི་གི་རྒྱུ་དང་དངོས་པོ་ཅིག་ཨིན་པས། ག་ཅི་སྨོ་ཟེར་བ་ཅིན་ཏེ་ངན་ལྷད་འདི་ཡོད་པ་ཅིན་རྒྱལ་ཁབ་ཀྱི་གོང་འཕེལ་ལུ་ཐོ་སྦོམ་སྦེ་ར་ཕོག་འོང་ལགས། ད་ང་བཅས་ར་འཛམ་བུ་གླིང་གི་རྒྱལ་ཁབ་ཚུ་ལུ་དཔྱད་བལྟ་སྟེ་འབད་ས་ཅི་རུང་ར་ངན་ལྷད་མེད་པའི་གི་རྒྱལ་ཁབ་ཚུ་ག་ར་ཕྱུགཔོ་ཐལ་ཚར་ནུག་ལགས། དཔེར་ན་ཇ་པཱན་ཨིན་པས། སིང་ག་པོར་ཨིན་པས། ཏེ་ཕར་ཡུ་རོ་པི་ཡན་ཀན་ཊི་ཚུ་ཨིན་པས། ངན་ལྷད་གནམ་མེད་ས་མེད་མིན་འདུག་ལགས། དེ་ཚུ་ཡར་རྒྱས་འགྱོ་ཚར་ནུག། ངན་ལྷད་ཡོད་པའི་གི་དར་ཁྱབ་ཁྱབ་སྤེལ་འགྱོ་སྟེ་གི་རྒྱལ་ཁབ་དེ་ཚུ་སྤྱང་ཀ་སྦེ་ར་ལུས་ཨིན་པས། དཔེར་ན་ང་བཅས་ར་གི་ཕར་ནེ་པཱལ་ཟེར་མི་དེ་ཚུ་ཏེ་ང་བཅས་ར་གི་ཁྱིམ་ཚང་རྒྱ་གར་ཟེར་མི་དེ་ཚུ་ཡང་ངན་ལྷད་གནམ་མེད་ས་མེད་ཤུགས་ཆེཝ་སྦེ་ཡོད་དེ་གི་རྒྱལ་ཁབ་ནང་ལུ་རྒྱུ་སྟོབས་ཡོད་དེ་འབད་རུང་མི་སེར་མང་ཆེ་ཤོས་ཅིག་ཏེ་ཡར་རྒྱས་བཏང་མ་ཚུགས་པར་སྡོད་ནུག། ཨ་ནི་འབདཝ་ད་ངན་ལྷད་འདི་ང་བཅས་འབྲུག་རྒྱལ་ཁབ་ནང་ཏེ་རྩ་མེད་བཏང་མ་ཚུགས་པ་ཅིན་ང་བཅས་རྒྱལ་ཁབ་འདི་ཡམ་ཡོམ་ཅིག་སྦེ་ར་ལུས་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཞུ་ནི། ད་ངན་ལྷད་འདི་ག་གིས་འབདཝ་སྨོ་ཟེར་བ་ཅིན་ངན་ལྷད་འདི་རྩ་བ་ར་དབང་ཚད་ཡོད་མི་མི་གིས་འབདཝ་ཨིན་ལགས། དབང་ཚད་ཡོད་མི་མི་དང་ཏི་རུ་ཡོད་མི་མི་གཉིས་ཁ་འཐབ་པའི་སྒང་ལས་ལས་རྒྱུ་འབྲས་རྩིས་མ་ཤེསཔ་འདི་ཚུ་ཁ་འཐབ་པའི་སྒང་ལས་ངན་ལྷད་འདི་འབདཝ་ཨིན་པས། ཏེ་གལ་སྲིད་ཀྱི་ཀུན་མཉམ་ཚོགས་པ་འདི་འབྲུག་གི་གཞུང་སྦེ་གྲུབ་ཡར་སོང་པ་ཅིན་ཏེ་བློན་ཆེན་ལས་འགོ་བཙུགས་ཏེ་འགོ་ཁྲིདཔ་ལས་འགོ་བཙུགས་ཏེ་འདི་ནང་ལཱ་འབད་མི་ག་ར་གིས་ངན་ལྷད་འདི་རྩ་དང་སྤུ་ལས་མེད་པར་ལས་རྒྱུ་འབྲས་གཙོ་བོ་བཏོན་ནི་ཟེར་མི་གི་ཁས་བླངས་དམ་བཅའ་ཕུལཝ་ཨིན། ཏེ་གཞུང་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་གིས་ངན་ལྷད་མ་འབད་བ་ཅིན་ངན་ལྷད་ཀྱི་གནས་ཚད་འདི་ཏེ་མི་གི་གདོང་ཁར་ར་ཐེངས་པོ་ཅིག་ནང་མར་འབབ་ཡར་འགྱོ་ཟེར་ཞུ་ནི། ཏེ་གཞན་མི་གཞུང་གཡོག་དང་ཏེ་ཁག་འབག་འདི་ཚུ་གིས་འབདཝ་འདྲཝ་ཅིག་འབད་བ་ཅིན་འདི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་ཡོད། བཅའ་ཁྲིམས་དང་འཁྲིལ་ཏེ་ཏེ་མཛད་པ་གིས་ཏེ་འབད་ཚུགས་ར་ཚུགས་ཟེར་ཞུ་ནི། ཏེ་རྩ་བ་ར་ང་བཅས་དབང་ཚད་གཞུང་གི་དབང་ཚད་ཤེས་མི་གི་མི་འདི་གིས་འབད་ད་པ་ཅིན་འབདན་གྲུབ་ཆེན་ཐོབ་མི་ཚུགས་པས། ཏེ་འབདཝ་ད་ལམ་དང་འཁྲིལ་འབདཝ་མས། ཏེ་ནང་སྲིད་སྐོར་ལས་ག་དེ་འབདཝ་ཨིན་ན་ང་བཅས་ར་གིས་ཧ་གོ་མི་ཚུགས་པས། ཏེ་ཨ་ནི་འབདཝ་ད་ལུ་ངན་ལྷད་འདི་རྩ་མེད་བཏང་ཚུགས་པར་གནམ་མེད་ས་མེད་ལཱ་ཁག་ཅིག་འོང་། ཏེ་ད་རེས་གོ་སྐབས་གནམ་མེད་ས་མེད་བཟང་པོ་ཅིག་ཀུན་མཉམ་ཚོགས་པ་གི་ཁ་ཐུག་ལས་འབྲུག་རྒྱལ་ཁབ་ནང་ངན་ལྷད་མར་ཕབ་ནི་གི་གོ་སྐབས་ཅིག་ཕུལ་དོ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས། ད་མཇུག་ར་མཉམ་རུབ་ཁ་ཐུག་ལས་དྲི་བ་ལགས། ལགས་སོ་ལགས། བཀའ་དྲིན་ཆེ། ཏེ་ད་ནཱ་ཀུན་མཉམ་ཚོགས་པའི་གི་ངོ་ཚབ་ཀྱིས་ད་ཅི་གསལ་བཤད་འབདཝ་ད་ལུ་ཏེ་ད་ངན་ལྷད་འདི་མར་ཕབ་རྐྱབ་ནི་གི་དོན་ལུ་ཏེ་ད་དཔེ་སྟོན་ནི་ཨིན་ཟེར་ཏེ་ནཱ་ལུ་ཏེ་ཁོང་ར་གི་ཚོགས་པ་ནང་ལུ་ཏེ་སྲིད་འཛིན་ལས་འགོ་བཟུང་སྟེ་གི་སྦེ་འདེམས་ངོ་འདི་ཚུ་ག་ར་ཏེ་དཔེ་སྟོན་བཏུབ་སྦེ་ཡོད་ཟེར་དེ་སྦེ་གསུངམ་ཨིན་པས་ཟེར་ཞུ་ནི་ལགས། ད་ང་བཅས་མཉམ་རུབ་ཚོགས་པའི་གི་ཁ་ཐུག་ལས་ཏེ་བལྟ་སྟེ་འབད་རུང་ར་ཏེ་ང་བཅས་མཉམ་རུབ་ཚོགས་པ་ནང་ལས་སྲིད་འཛིན་ལས་འགོ་བཟུང་སྟེ་གི་སྦེ་འདེམས་ངོ་འདི་ཚུ་ག་ར་ཏེ་ལྕོགས་གྲུབ་ཡོད་པའི་གུ་ཏེ་སྔོན་མ་ལས་ར་རང་གི་གཡུས་ཁ་ལུ་འབྲེལ་གཏོགས་འབད་དེ་གི་སྦེ་མི་སེར་གྱི་དཀའ་ངལ་ག་ར་ཤེས་མི་ཙང་ཙ་ར་ཡོདཔ་ལས་བརྟེན་ཏེ་གི་སྦེ་ཏེ་ད་ང་བཅས་ཀྱི་མཉམ་རུབ་ཚོགས་པའི་གི་ཁ་ཐུག་ལས་འབད་རུང་ཡང་ཏེ་དེ་སྦེ་ར་སྒྲིང་སྒྲི་སྦེ་ཡོད་ཟེར་དེ་སྦེ་ར་མནོ་བསམ་བཏངམ་མས། དེ་བཟུམ་སྦེ་ར་རུང་དམངས་གཙོ་ཚོགས་པ་དང་ཕུན་ཚོགས་ཚོགས་པ་གིས་དེ་སྦེ་ར་ཁུངས་བཀལ་ནི་འོང་ལགས། ཁོང་ར་གི་འདེམས་ངོ་འདི་ཚུ་སྒྲིང་སྒྲི་ཡོད་ཟེར། ཏེ་ད་དམངས་གཙོ་ཚོགས་པའི་གི་ནང་ཀུན་མཉམ་ཚོགས་པའི་གི་ཁ་ཐུག་ལས་ཏེ་ད་སྲིད་འཛིན་དང་འདེམས་ངོ་འདི་ཚུ་ཏེ་ད་ངན་ལྷད་རྩ་མེད་བཏང་ནི་གི་དོན་ལུ་ཏེ་ག་ཅི་དཔེ་སྟོན་ག་དེ་སྦེ་ར་གནང་ནི་ཨིན་ན་ཅིག་གི་བསམ་འཆར་ཅིག་བཀོད་གནང་པ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། མ་པ་ལན་འདི་ད་ཅི་ནཱ་ཕུན་སུམ་ཚོགས་པ་གི་ལན་ཞུཝ་ད་ཧ་ལམ་ཐོན་ཡི། ཏེ་ཨིན་རུང་ཡང་བསྐྱར་དུ་ཁག་ཆེ་བའི་གི་གཏམ་ཨིན་པས། ཏེ་རྩ་བ་ར་གཞུང་གི་བློན་ཆེན་དང་བློན་པོ་འདི་ཚུ་གིས་ལྷག་བསམ་རྣམ་དག་གི་ཐོག་ལས་ཕྱག་ལཱ་གནང་སྟེ་གི་སྦེ་ཏེ་ངན་ལྷད་འབད་མི་མི་དང་ལགཔ་མ་མཐུན་པ་ཅིན་འབྲུག་རྒྱལ་ཁབ་ནང་གི་ངན་ལྷད་ཀྱི་གནས་ཚད་འདི་ཐེངས་པོ་ཅིག་ནང་མར་འབབ་ཡར་འགྱོ་ཟེར་ཞུ་ནི་ལགས། ཏེ་ཐབས་ལམ་ཅིག་ཨ་ནི་མས་ལགས། ཐབས་ལམ་ཅིག་ཏེ་ང་བཅས་ར་ལཱ་དང་བྱ་བ་ག་ཅི་ར་འབད་རུང་ལས་རྒྱུ་འབྲས་རྩིས་གཞི་འདི་གཙོ་བོ་བཏོན་པ་ཅིན་ཏེ་ཨ་ནི་གིས་ར་མར་འབབ་ཡར་འགྱོ་ཟེར་ཞུ་ནི། ཏེ་གཉིས་པ་ཟེརཝ་ད་ལུ་མ་པ་ཁྲིམས་དང་བཅའ་ཁྲིམས་འདི་ཚུ་ཡོད། འབྲུག་རྒྱལ་ཁབ་ནང་ལུ་ངན་ལྷད་བཀག་སྡོམ་ལྷན་ཚོགས་ཟེར་གཞི་བཙུགས་འབད་དེ་ཡོད། བཅའ་ཁྲིམས་ཚུ་མ་བཏུབ་བཏུབ་སྦེ་ཡོད། ཏེ་ཨ་ནི་འདི་ཚུ་དང་འཁྲིལ་ཏེ་གིས་འབད་དེ་འབད་རུང་ཧ་ལམ་འབབ་ཡར་འགྱོ། ཏེ་རྩ་བ་ར་འགོ་ཁྲིདཔ་འདི་ཚུ་གིས་ངན་ལྷད་ཀྱི་ཕྱག་ལཱ་འདི་མ་མཛད་པ་ཅིན་འོག་ལས་མར་ལཱ་འབད་མི་ཏེ་གཞུང་གཡོགཔ་གི་ཁྱད་ཆོས་འདི་ཚུ་གིས་དཔྱེ་བཟང་པོ་འདི་ལུ་བལྟ་སྟེ་གིས་སྦེ་ཏེ་ངན་ལྷད་འབད་ནི་ལས་གནམ་མེད་ས་མེད་འཛེམ་འོང་ཟེར་ཞུ་ནི། ཏེ་ཨ་ནི་འབདཝ་ད་ལུ་ཏེ་གཙོ་བོ་ར་མི་གི་སེམས་དང་ བསམ་པ་སེམས་བསྐྱེད་ཀུན་སྤྱོད་འདི་ཨིན་པས་ཟེར་ཞུ་ནི་ལགས། ཏེ་ཨ་ནི་འདི་ག་ཏེ་ལས་འགོ་བཙུགས་དགོཔ་སྨོ་ཟེར་བ་ཅིན་ཏེ་ཆེ་མཐོ་ཅན་གྱི་གོ་གནས་བཞེས་མི་བློན་ཆེན་བློན་པོ་འདི་ཚུ་ལས་འགོ་བཙུགས་ད་པ་ཅིན་ངམ་ངམ་ཤུགས་ཀྱིས་ཏེ་གཞན་མི་འདི་ཚུ་གིས་སྤྱོད་བཟང་པོ་བལྟ་སྟེ་གིས་སྦེ་མེད་པས་ཟེར་ང་ར་གིས་འདི་ཏེ་ཨ་ནི་ལུ་ཐེ་ཚོམ་མེད་ཟེར་ཞུ་ནི། ལགས་སོ་བཀའ་དྲིན་ཆེ་ལགས། ད་མཇུག་ར་ལན་ཕུལ་ནི་འདི་འབྲུག་མཉམ་རུབ་ཚོགས་པའི་གི་ཁ་ཐུག་ལས་ཨིན་པས། ད་དྲི་བ་འདི་ནཱ་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་འགོ་བཙུགས་གནང་ཤིག་ལགས། ལགས་སོ། ད་ང་བཅས་ར་མཉམ་རུབ་ཀྱི་ཨིནམ་འདྲཝ་ཅིག་འབད་བ་ཅིན་ཏེ་ལྟ་བ་འདི་ཡོདཔ་དང་མེད་པའི་ཁྱད་པར་བསུབ་ནི་ཨིན་པས་ཟེར་ཞུ་ནི་ལགས། ད་ང་བཅས་དམངས་གཙོ་ཚོགས་པའི་གཞུང་གིས་ལོ་ལྔ་གི་རིང་ལུ་དབུ་བརྙེས་བཞུགས་པའི་གི་སྐབས་ལུ་ང་བཅས་ར་གྲོང་གསེབ་གཡུས་སྒོ་ནང་མི་འབུམ་གཅིག་དང་སྟོང་ཕྲག་བརྒྱད་ལྷགཔ་ཅིག་ལུ་གློག་མེ་ཡུ་ནིཊ་100་རེ་རིན་མེད་སྟོང་པ་སྦེ་གནང་ཡི་ཟེར་ཞུ་ནི་ལགས། དེ་གིས་མ་ཚད་ང་བཅས་ར་ཚོང་ལཱ་ཆུང་བ་མཛད་མི་འདི་ཚུ་གི་དོན་ལས་ཁྲལ་དགོངས་ཡངས་མི་ངོམ་44000་ལྷགཔ་ཅིག་ལུ་གནང་ཡི་ཟེར་ཞུ་ནི་ལགས། ད་འདི་དང་གཅིག་ཁར་ལུ་ཏེ་ང་བཅས་ར་སོ་ནམ་དང་སྒོ་ནོར་གྱི་མཐུན་རྐྱེན་ཡར་དྲག་གཏང་ཐབས་ཀྱི་དོན་ལུ་བརྩོན་ཤུགས་སྦོམ་སྦེ་ར་བསྐྱེད་ཡི་ཟེར་ཞུ་ནི་ལགས། དེ་གིས་མ་ཚད་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ཏེ་གཞིས་གསར་གྱི་སྐྱིད་སྡུག་གནངམ་གིས་མ་ཚད་ཏེ་ས་གི་སྐྱིད་སྡུག་ཡང་ཁོང་མི་ངོམ་འབུམ་གཅིག་དང་སྟོང་ཕྲག་23་ལུ་གནང་ཡི་ཟེར་ཞུ་ནི་ལགས། ཏེ་ཨ་ནི་ཚུ་ག་ར་ང་ར་གིས་བལྟ་འབདཝ་ད་ང་བཅས་ར་ཡོདཔ་དང་མེད་པའི་གི་ཁྱད་པར་འདི་འདི་ལས་བརྟེན་ཏེ་གིས་ཏེ་ཉུང་སུ་བཟོ་ནི་གི་གོ་སྐབས་ཡོད་ཟེར་ཞུ་ནི་ལགས། ད་ཨིན་རུང་ར་ང་བཅས་མཉམ་རུབ་ཚོགས་པའི་གི་ཏེ་མཉམ་རུབ་ཀྱི་ཁ་ཐུག་ལས་དང་ཏེ་ཁོང་ར་སྲིད་འཛིན་གྱི་ཁ་ཐུག་ལས་སྲིད་བྱུས་ཀྱི་ཡོདཔ་དང་མེད་པའི་གི་ཏེ་ཁྱད་པར་སྦོམ་ཡོད་མི་འདི་བསུབ་ནི་ཟེར། ད་ཨ་ནི་འབདཝ་ད་ལུ་ད་སྲིད་བྱུས་ལས་བརྟེན་ཏེ་གིས་ད་རེས་ཚུན་ཚོད་བར་ན་ལུ་ཡོདཔ་དང་མེདཔ་ཁྱད་པར་སྦོམ་ག་དེམ་ཅིག་བྱུང་བྱུངམ་ཨིན་ན། ད་བྱུང་སྟེ་ཡོད་པ་ཅིན་ཏེ་འདི་ལེགས་བཅོས་ག་དེ་སྦེ་འབད་ནི་ཨིན་ན་ཏེ་དེ་གི་བསམ་འཆར་ཅིག་བཀོད་གནང་ཟེར་ཞུ་ནི་ལགས། ལགས་སོ། ད་དྲི་བ་གནམ་མེད་ས་མེད་དཔེ་དང་དོན་སྦྲགས་ཏེ་གིས་སྦེ་ལན་ཞུ་དགོ་པའི་གི་དྲི་བ་ཅིག་བཀོད་གནངམ་ལས་བརྟེན་ཏེ་གིས་སྦེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་དཔེ་འདི་འདྲ་བའི་སྒང་ལས་ད་འདི་གིས་ཏེ་ཨ་ཙི་རེ་ལ་ལུ་ཅིག་གི་ཐུགས་ཁར་ཡང་ཕོག་ནི་འོང་། ད་ཐུགས་ཀྱིས་བཟོད་པ་བཞེས་གནང་། རྒྱལ་ཁབ་ཀྱི་གསུང་གྲོས་འདི་ཏེ་ནཱ་ལས་གྲོས་བསྟུན་ཕུལ་བའི་སྐབས་དེ་ལུ་ཏེ་ག་ཅི་བཟུམ་མའི་གི་གཏམ་ཡང་ཞུ་དགོཔ་ཐོན་འོང་། ཏེ་དེ་འབད་ནི་གིས་ཐུགས་ཀྱིས་བཟོད་པ་བཞེས་གནང་ཟེར་ཞུ་ནི་ལགས། ད་ཡོདཔ་དང་མེད་པའི་གི་ཁྱད་པར་ཏེ་ག་དེ་སྦེ་ཡོདཔ་སྨོ་ཟེར་བ་ཅིན་ཏེ་ང་བཅས་ར་ང་གིས་ད་དཔེ་ཅིག་ང་བཞག་སྟེ་གིས་སྦེ་ཞུ་གེ་ཟེར་ཞུ་ནི་ལགས། ད་ང་བཅས་ར་གྲོང་གསེབ་ཀྱི་མི་སེར་ཅིག་རང་གི་ཕ་གཞིས་ལྟག་མ་བཙུགས་ཏེ་གིས་སྦེ་སྐྱིན་འགྲུལ་ཞུ་བར་འགྱོ་བ་ཅིན་ཏེ་ད་ད་ལྟོ་མི་སེར་དམངས་གཙོ་ཚོགས་པ་གི་ངོ་ཚབ་ཁྱོད་ར་ད་ལྟོ་ཚུན་ཚོད་ཏེ་ད་ང་བཅས་ར་འབྲུག་གོང་འཕེལ་དངུལ་ཁང་ནང་ཕྱག་ལཱ་གནང་གནངམ་ཨིན་པས། ཏེ་དང་པ་ལྟག་མ་བཙུགས་ཏེ་འབད་རུང་ལོན་ཐོབ་པ་ལུ་དུས་ཚོད་ག་དེ་ཅིག་འགོརཝ་ཨིན་ན། དེ་ལས་འདི་ཐོབ་ཞིནམ་ལས་སྐྱེད་འདི་ཚུ་ག་དེ་སྦེ་བཏབ་དགོཔ་ཨིན་ན། ཏེ་དུས་ཚོད་ཁར་བཏབ་མ་ཚུགས་པ་ཅིན་འདི་ཚུ་ཉེས་བྱ་ག་དེ་སྦེ་ཕོགཔ་ཨིན་ན་ཏེ་ཁྱོད་ར་གིས་མཁྱེན་ས་ཨིན་ཟེར་ཞུ་ནི་ལགས། ད་ང་བཅས་ར་གི་འདས་པའི་གི་བློན་ཆེན་གྱི་ཏེ་ད་བློན་ཆེན་བགྲེས་པ་གིས་ཏེ་ཏི་རུ་ས་ཡ་30་རེ་ཏེ་ང་བཅས་ཁོ་ར་གི་གཟིམ་ཅུང་གི་ར་བ་བགོ་ནི་གི་ཏེ་དབང་ཚད་ཏེ་ད་སྦེ་ཏི་རུ་ལོག་སྤྱོད་འབད་མི་འདི་ཚུ་ཏེ་འདི་ཚུ་ཏེ་ད་དབང་ཚད་ཡོད་པའི་གི་ཏེ་ད་ཁྱད་པར་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་ཏེ་ང་བཅས་ར་གི་ཏེ་མི་སེར་དམངས་གཙོ་ཚོགས་པ་གི་འགོ་ཁྲིདཔ་གིས་འབད་བ་ཅིན་སྔོན་མ་གི་བློན་ཆེན་གྱིས་དེ་སྦེ་མཛད་ད་པའི་གི་གསུང་བྱ་སྦེ་དེ་སྦེ་གསུངམ་ཨིན་པས། ཏེ་དེ་འབདཝ་ད་ལུ་ཏེ་ང་བཅས་ར་ད་ཡོདཔ་དང་མེད་པའི་ཁྱད་པར་གྱིས་ད་དབང་ཚད་གཅིག་གུ་ལས་ར་བལྟ་སྟེ་འབད་རུང་ར་ཏེ་མི་སེར་ཉམ་ཆུང་དང་ཏེ་དབང་ཚད་ཡོད་མི་འདི་ཚུ་གི་ཁྱད་པར་ག་དེ་ཅིག་བཞུགསཔ་ཨིན་ན་ག་ར་གིས་མཁྱེན་ས་ཨིན་པས་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། འབྲུག་ཕུན་སུམ་ཚོགས་པའི་ཁ་ཐུག་ལས་ལགས། མཉམ་རུབ་ཚོགས་པ་གི་ཏེ་ལྟ་བ་འདི་གུ་ཏེ་དྲན་གསོ་ཅིག་ཕུལཝ་འདྲཝ་ཅིག་འབད་བ་ཅིན་ང་བཅས་ཡོདཔ་དང་མེད་པའི་གི་བར་ན་ཁྱད་པར་བཟོ་ནི་ཟེར་མི་འདི་ང་བཅས་འབྲུག་རྒྱལ་ཁབ་ནང་འཆར་གཞི་འགོ་དང་པ་གནམ་ལོ་སྤྱི་ལོ་1961་ནང་ལས་འགོ་བཙུགས་མི་འདི་གིས་མི་དབང་ཡབ་སྲས་ཚུ་གིས་འགོ་བཙུགས་གནང་མི་མཛད་བྱ་བཟང་པོ་འདི་ཚུ་ཏེ་ཡོདཔ་དང་མེད་པའི་བར་ན་ཏེ་ཁྱད་པར་འདི་མར་ཕབ་ནི་གི་ཙང་ཙ་ཨིན་ཟེར་ཞུ་ནི། དེ་བཟུམ་སྦེ་དམངས་གཙོའི་རིང་ལུགས་འདི་གནམ་ལོ་2008་ལུ་དབུ་བརྙེསཝ་ད་ལུ་གཞུང་དང་པ་ཟེར་ནི་མེད། འདི་དང་འཕྲོ་མཐུད་དེ་གིས་སྦེ་གནམ་ལོ་2013་ལུ་གཞུང་གཉིས་པ་ཟེར་ནི་མེད། འདི་ཚུ་གིས་ཡང་ག་རི་ལམ་མེད་ས་ག་རི་ལམ་བཏོན། སོ་ནམ་ཞིང་ཆུ་མེད་ས་ཞིང་ཆུ། འཐུང་ཆུ་མེད་ས་འཐུང་ཆུ། དེ་བཟུམ་སྦེ་ཅ་ཆས་མ་ཧེ་བཟོ་ཅིག་མི་སེར་ཡར་དྲག་བཏང་ནི་གི་བརྒྱུད་འཕྲིན་མོ་བཱའིལ་ཚུ་ཡང་ག་ར་ག་ཅི་ལས་བརྟེན་དམིགས་ཡུལ་ག་ཅི་སྨོ་ཟེར་བ་ཅིན་དགྲཝ་དང་གཞན་མི་བར་ན་ཁྱད་པར་བསུབ་ནི་གི་ཨིན་ཟེར་ཞུ་ནི། ད་དེ་འབདཝ་ད་གཅིག་རྐྱངམ་གཅིག་མ་འདྲཝ་སྦེ་མཇལཝ་མས་ཟེར་ཞུ་ནི། གསོ་བ་གི་མཐུན་རྐྱེན་ཚུ་གནམ་མེད་ས་མེད་ཡར་དྲག་བཏང་ནི་སྦེ། ད་འཇིགས་མེད་རྡོ་རྗེ་དབང་ཕྱུག་ང་བཅས་འཇིགས་མེད་རྡོ་རྗེ་དབང་ཕྱུག་སྨན་ཁང་འདི་ད་ཕར་ཕྱི་རྒྱལ་ཁབ་ཀྱི་སྨན་ཁང་བཟུམ་བཟོ་ནི་གི། ནཱ་རྫོང་ཁག་གི་འདི་ཚུ་ཐིམ་ཕུག་རྒྱལ་ས་ལྟེ་བ་གི་སྨན་ཁང་བཟུམ་བཟོ་ནི་གི་ཏེ་ཁས་བླངས་འདི་བཟུམ་འབད་ནི་འདུག། ཏེ་འདི་ཚུ་ང་བཅས་མཆོད་རྟེན་འདི་ག་དེམ་ཅིག་སྦོམ་བཟོ་སྟེ་གིས་འབད་རུང་ངོ་མ་འདི་ག་ཅི་ལུ་རག་ལས་དགོཔ་སྨོ་ཟེར་བ་ཅིན་ན་ཟུག་འདི་ལུ་རག་ལས་དགོ་ཟེར་ཞུ་ནི། སྨན་པ་ཌོག་ཊར་མཁས་མཆོག་སྨན་པ་མཁས་མཆོག་འདི་ཚུ་ལུ་ག་དེ་སྦེ་ག་ཏེ་ལས་སྦེ་བཙུགས་ནི་སྨོ། ག་དེ་སྦེ་མི་ཨ་ནི་ཌོག་ཊར་གྱི་མི་ངོམ་འདི་ཡར་དྲག་བཏང་ནི་སྨོ་ཟེར་བའི་གི་དྲི་བ་ཨིན་ཟེར་ཞུ་ནི། ལགས་སོ། བཀའ་དྲིན་ཆེ། ད་ཅི་འབྲུག་མཉམ་རུབ་ཚོགས་པའི་གི་ཁས་བླངས་གསལ་བསྒྲགས་ཕུལ་ནི་གི་དུས་ཚོད་མ་ཐོབ་མི་འདི་ད་ལྟོ་ཕུན་སུམ་ཚོགས་པ་གི་ངོ་ཚབ་ཀྱི་ཁ་ཐུག་ལས་གོ་སྐབས་གནང་མི་འབད་བཀའ་དྲིན་ཆེ་ཟེར་ཞུ་གེ་ལགས། ད་ད་ལྟོ་མ་པ་ལན་འདི་ཕྱེད་ཀ་ཅིག་ཏེ་ད་ཕུན་སུམ་ཚོགས་པའི་ངོ་ཚབ་ཁྱོད་ར་གིས་གནང་ད་ཡི་ཟེར་ཞུ་ནི། ད་ཐུགས་བདེན་ཟེར་ཞུ་ནི་ལགས། ད་ ད་ང་བཅས་ར་གསོ་བའི་གི་ཞབས་ཏོག་འདི་ཏེ་ད་ཡོདཔ་དང་མེད་པའི་གི་བར་ན་ཁྱད་པར་སྦོམ་སྦེ་ར་བཞུགས་ཏེ་ཡོད། ཏེ་ཐིམ་ཕུག་ཁྲོམ་ཐིམ་ཕུག་གི་གཙོ་བསྟེན་སྨན་ཁང་དང་ཏེ་ད་ང་བཅས་ར་ནཱ་རྫོང་ཁག་ལྟེ་བ་གི་སྨན་ཁང་དང་གྲོང་གསེབ་ཀྱི་BHU་འདི་ཚུ་གི་བར་ན་ཞབས་ཏོག་གི་གོ་སྐབས་འདི་ཏེ་གནམ་མེད་ས་མེད་ཁྱད་པར་སྦོམ་སྦེ་ར་ཆགས་ཏེ་ཡོད་ཟེར་ཞུ་ནི་ལགས། ད་ནཱ་ལས་གསུངས་མི་ད་ང་བཅས་ཀྱི་སྨན་ཁང་གི་ཕྱི་ཁ་གི་སྒྲོམ་འདི་ཚུ་འདི་སྔོན་མ་2008་ཀྱི་སྔོན་མ་ལས་མང་རབས་ཅིག་རྐྱབ་ཚར་ནུག་ལགས། ད་ལྟོ་ལེ་ཤ་རྐྱབ་དགོཔ་མིན་འདུག། དེ་འབད་ནི་འདི་གིས་ང་བཅས་ཀྱི་ཕྱི་ཁ་གི་ཁྲོམ་བཟོ་ནི་གི་ཟད་འགྲོ་གི་ཐོག་ལས་ཏེ་ང་བཅས་ད་ལྟོ་གནམ་མེད་ས་མེད་ཚ་གྱང་སྦོམ་སྦེ་ལང་དགོཔ་མིན་འདུག་ཟེར་ཞུ་ནི་ལགས། ད་ནཱ་གི་དྲི་བ་ཐད་ཀར་དུ་ལན་ཞུ་བ་ཅིན་ཏེ་ནཱ་གི་ཞབས་ཏོག་ཕུལ་ནི་གི་དོན་ལུ་མཐུན་རྐྱེན་འདི་ཚུ་དང་ཏེ་དྲུང་འཚོ་འདི་ཚུ་ག་ཏེ་ལས་དྲུང་འཚོ་མཁས་མཆོག་འདི་ཚུ་ག་ཏེ་ལས་འབག་འོང་ནི་སྨོ་ཟེར་བའི་གི་ཏེ་དྲི་བ་ཨིན་པས་ཟེར་ཞུ་ནི་ལགས། ད་མཐུན་རྐྱེན་གྱི་ཐད་ཁར་ལྷོདཔ་ད་ལུ་ཏེ་ད་ང་བཅས་ཀྱི་རྒེད་འོག་205་ནང་ལུ་རྫོང་ཁག་20་ནང་ལུ་གསོ་བའི་གི་ཞབས་ཏོག་འདི་མཐུན་རྐྱེན་ག་ར་ཨ་ནེམ་འབད་དེ་ར་འབད་རུང་ང་བཅས་འདས་པའི་གི་ལོ་ངོ་ལྔ་གི་རིང་ལུ་དམངས་གཙོ་ཚོགས་པ་གིས་ཉོ་མི་གི་ཧེ་ལི་ཀོབ་ཊར་གཉིས་དང་བོ་ལོ་རོ་205་གི་རིན་གོང་ར་མི་འགྱོ་ཟེར་ཞུ་ནི་ལགས། དེ་འབད་ནི་འདི་གིས་དེ་གི་སྐོར་ལས་མཐུན་རྐྱེན་ཚ་གྱང་ལང་དགོཔ་མེད་ཟེར་ཞུ་ནི་ལགས། ད་དྲུང་འཚོ་མཁས་མཆོག་འདི་ཚུ་གི་ཁ་ཐུག་ལྷོདཔ་ད་སྔོན་མ་ཕུན་སུམ་ཚོགས་པ་གིས་ཡང་དྲུང་འཚོ་ལེ་ཤ་སྦྱོང་བརྡར་བཏང་ནུག། དམངས་གཙོ་ཚོགས་པ་གིས་ཡང་བཏང་ནུག། ཏེ་འདི་ཚུ་ཡང་ལོག་ད་ལྷོད་རན་མི་མས། འདི་ཚུ་མ་ཚད་ཏེ་ང་བཅས་ར་ཏེ་ད་རུང་ཕྱི་རྒྱལ་ཁབ་ལས་ཏེ་ད་ང་བཅས་ར་ནཱ་ལུ་དྲུང་འཚོ་མཁས་པ་འདི་ཚུ་དུས་རྒྱུན་དུ་ར་ཏེ་འོང་དགོ་མནོ་མི་ལྕགས་ས་ཡོད། འདི་ཚུ་ལུ་ཏེ་ང་བཅས་ཀྱིས་ཏེ་གོ་སྐབས་ཕུལ་འདྲཝ་ཅིག་འབད་བ་ཅིན་ནཱ་འོང་ནི་གི་གོ་སྐབས་ཕུལ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་འབྲུག་པའི་གི་དྲུང་འཚོ་མ་ལང་ཚུན་ཚོད་ཀྱི་བར་ན་ལུ་ཏེ་ཞབས་ཏོག་ཕུལ་མི་གི་དྲུང་འཚོ་མཁས་པ་འདི་ཏེ་ཐབས་ལམ་ག་ཅི་གི་ཐོག་ལས་འབད་རུང་ཏེ་ང་བཅས་ཀྱིས་ཏེ་ཕུལ་ཚུགས་པས་ཟེར་ཞུ་ནི་ལགས། དེ་འབད་ནི་འདི་གིས་ཏེ་ང་བཅས་ར་ཏེ་མི་སེར་ཉམ་ཆུང་འདི་ཚུ་ཏེ་རྩ་བ་འདི་ར་རང་གི་གྲོང་གསེབ་ནང་ལས་སྦེ་ཏེ་རྫོང་ཁག་ལྟེ་བ་ནང་འོང་པ་ཡང་རྫོང་ཁག་ལྟེ་བ་གི་སྨན་ཁང་ནང་འོང་པ་ཡང་གནམ་མེད་ས་མེད་དཀའ་ངལ་ཡོད། འདི་ཚུ་ཏེ་ད་ཐིམ་ཕུག་འགྱོ་མ་དགོཔ་ཅིག་བཟོ་ནི་གི་ཁས་བླངས་ཨིན་ཟེར་ཞུ་ནི། བཀའ་དྲིན་ཆེ། ལགས་སོ། མཇུག་ར་ཀུན་མཉམ་ཁ་ཐུག་ལས་དྲི་བ་ལགས། ལགས་སོ་ལགས། ད་འབྲུག་མཉམ་རུབ་ཚོགས་པ་གི་ལྟ་བ་ཡོདཔ་དང་མེད་པའི་བར་ན་གི་ཁྱད་པར་བསུབ་ནི་ཟེར་མི་འདི་ང་ར་གིས་འདི་རྩ་བ་ར་ཡོདཔ་དང་མེད་པའི་བར་ན་གི་འོང་འབབ་ཀྱི་ཁྱད་པར་འདི་བསུབ་ནི་ཨིནམ་འདྲས་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་གཞུང་གི་མཐུན་རྐྱེན་འདི་ཚུ་ཁྱད་པར་མེད་ལགས། ད་སྨན་ཁང་འབད་རུང་སློབ་གྲྭ་འབད་རུང་ག་ར་ལུ་དགོཔ་ཅིག་འདི་ར་ཡོད། འདྲ་མཉམ་དང་དྲང་བདེན་གྱི་ཐོག་ལས། ཏེ་ཉམ་ཆུང་གི་འོང་འབབ་འདི་ཡར་སེང་ནི་གི་བཟུམ་ཅིག་སྦེ་ར་སླབ་ས་དགོ་ཡི་ཟེར་ཞུ་ནི། ཏེ་ཉམ་ཆུང་གི་འདི་ཡར་སེང་པའི་སྒང་ལས་རོགས་ཡོདཔ་འདི་ཚུ་འདི་བ་ལྷག་སྟེ་ཡར་ལས་ཡར་ར་འཛུལ་ཡར་འགྱོ། ཨ་ནི་འབདཝ་ད་ཁྱད་པར་འདི་རྩ་དང་སྤུ་ལས་ང་གིས་འབད་བ་ཅིན་བསུབ་ཚུགས་པ། ཏེ་འདི་གི་དམིགས་ཡུལ་འདི་འགྲུབ་ཚུགས་པ་གནམ་མེད་ས་མེད་ལཱ་ཁག་རྐྱབ་ནི་མས། ཏེ་ག་དེ་སྦེ་འབད་ནི་གི་འཆར་གཞི་ཨིན་ན་ཅིག་གསུང་གནང་ཟེར་ཞུ་ནི་ལགས། ལགས་སོ། ད་རུང་ར་ད་ཀུན་མཉམ་ཚོགས་པའི་ངོ་ཚབ་ཀྱི་ཁ་ཐུག་ལས་ཏེ་ད་མཉམ་རུབ་ཚོགས་པའི་གི་ཁས་བླངས་འདི་ད་རུང་ར་ཧེང་སྐལ་སྦེ་ར་ཁ་གསལ་སྦེ་ཞུ་ནི་གི་གོ་སྐབས་གནང་མི་འབད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཅི་ང་གིས་གསལ་བཤད་ནང་ཞུ་ཡི། ད་ཡོདཔ་དང་མེད་པའི་ཁྱད་པར་ཟེརཝ་ད་ལུ་ཨིན་ལགས། དཔལ་འབྱོར་གྱི་ཡོདཔ་དང་མེད་པའི་ཁྱད་པར་ཡང་ཡོད། དབང་ཚད་ཡོདཔ་དང་མེད་པའི་ཁྱད་པར་ཡང་ཡོད། ཏེ་དེ་ལས་གོ་སྐབས་ཡོདཔ་དང་མེད་པའི་ཁྱད་པར་ཡང་ལེ་ཤ་ཡོད་ཟེར་ཞུ་ནི་ལགས། ད་དཔལ་འབྱོར་གྱི་འོང་འབབ་བསུབ་ནི་གི་དོན་ལུ་དང་པ་འདི་ར་ང་བཅས་རྒྱལ་ཡོངས་ཀྱི་གནས་ཚད་ནང་འབད་བ་ཅིན་ད་ལྟོ་ང་བཅས་ཀྱི་ཏེ་ད་འབྲུག་རྒྱལ་ཁབ་ནང་ལུ་རོགས་ཁྲལ་ཕུལ་ཚུགས་མི་གི་མི་དྲག་ཤོས་ཏེ་ལྕོགས་གྲུབ་ཡོད་མི་འདི་ཚུ་ལེ་ཤ་ཅིག་ར་ཏེ་ད་ང་བཅས་ར་སྲིད་ཚོགས་གཞུང་སྐྱོང་གི་གོ་སྐབས་ཐོབ་མི་གཉིས་ཀྱི་ཏེ་གཡས་ལྟ་བུ་ལུ་འཛུལ་ཏེ་གི་སྦེ་ཏེ་ཁྲལ་ཡངས་ཆག་ཐོབ་སྟེ་གི་སྦེ་ཡོད་ཟེར་ཞུ་ནི་ལགས། ཨ་ནི་འདི་ཚུ་ང་བཅས་ཀྱིས་ལེགས་ཤོམ་སྦེ་ཏེ་ད་བསྟར་སྤྱོད་འབད་དེ་གི་སྦེ་འབད་ད་པ་ཅིན་ཐེར་འབུམ་10་དེ་ཅིག་ང་བཅས་ཀྱི་ནང་འཁོད་ཀྱི་ཁྲལ་ནང་ལས་ར་ཐོབ་ནི་གི་གོ་སྐབས་འདུག་ཟེར་ཞུ་ནི་ལགས། དེ་དང་འདྲཝ་སྦེ་ང་བཅས་ར་ནཱ་ལྟ་བཤལ་གྱི་གོ་སྐབས་ད་དཔེ་ནུབ་བི་ཏང་སི་ཅིག་བཟུམ་ཅིག་འབད་རུང་ར་ཀྲོང་གསར་གྱི་ཁྲོམ་བཟུམ་ཅིག་འབད་རུང་ར་ལྟ་བཤལ་གྱི་གོ་སྐབས་བཟོ་ནི་ལེ་ཤ་ཡོད་ཟེར་ཞུ་ནི་ལགས། ཏེ་དེ་འབད་ནི་འདི་གིས་ཏེ་ལྟ་བཤལ་གྱི་གོ་སྐབས་བཟོ་སྟེ་གི་སྦེ་ཏེ་ད་ང་བཅས་ར་ཏེ་ནཱ་ལུ་དཔལ་འབྱོར་གྱི་ཏེ་མཐུན་རྐྱེན་བཟོ་ཚུགས། མི་སེར་ཉམ་ཆུང་འདི་ཚུ་གི་འོང་འབབ་འདི་ཡར་སེང་འབད་ཚུགས་ཟེར་ཞུ་ནི་ལགས། དེ་བཟུམ་སྦེ་ར་ང་བཅས་ཤེས་རིག་ནང་ལུ་ཏེ་ད་སྒེར་སྡེ་སློབ་གྲྭ་ནང་ལས་ཕར་འགྱོ་མི་སློབ་རིམ་10་ནང་ལས་སྒེར་སྡེ་སློབ་གྲྭ་ནང་འགྱོ་མི་འདི་ཚུ་ཡང་ག་ར་མང་ཤོས་ཅིག་ར་མི་ཉམ་ཆུང་འདི་ཚུ་གི་ཨ་ལོ་ཚུ་ཨིན། ཏེ་ཨ་ནི་གཞུང་གི་ཁ་ཐུག་ལས་ཏེ་ད་སྐུ་ཚད་གཞི་མེད་པར་སྦེ་ཏེ་ད་སློབ་རིམ་11་པ་དང་12་པ་ལྷབ་ཚུགས་ནི་གི་གོ་སྐབས་བཟོ། སྒེར་སྡེ་སློབ་གྲྭ་ནང་འགྱོ་མི་འདི་ཚུ་ཡང་མཐུན་རྐྱེན་ག་ར་ང་བཅས་ར་ཏེ་གཞུང་གི་ཁ་ཐུག་ལས་ཕུལ་ད་པ་ཅིན་ཏེ་འདི་མི་སེར་ཉམ་ཆུང་ལུ་གོ་སྐབས་སྦོམ་སྦེ་ར་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ར་ང་བཅས་ར་ཨ་ལོ་སྐྱེ་མི་གི་ཨའི་འདི་ཚུ་གཞུང་གཡོག་ནང་སྡོད་མི་ཚུ་རྐྱངམ་ཅིག་མེན་པར་གཡུས་ཁ་ལས་ཕར་གྱི་ཏེ་ཨའི་འདི་ཚུ་ཡང་ག་ར་ལུ་རྒྱལ་ཡོངས་ལས་མི་གི་གླ་ཆ་གི་མཐུན་རྐྱེན་ཕུལ་ཏེ་གི་སྦེ་ཏེ་འོང་འབབ་བཟོ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ཨ་ལོ་དང་ཨའི་གཉིས་ཆ་ར་ལུ་གཟུགས་ཁམས་འཕྲོད་བསྟེན་ལུ་ཕན་པ་མ་ཚད་ཏེ་ལཱ་དང་ཆ་མི་འདི་ཡང་མཐུན་རྐྱེན་ཡོདཔ་སྦེ་མི་སེར་ཉམ་ཆུང་གི་ཞབས་ཏོག་ཨིན་ཟེར་ཞུ་ནི་ལགས། ད་འདི་དང་འདྲཝ་སྦེ་ར་ང་བཅས་ར་ད་གཡུས་ཁ་ལས་ཕར་ཏེ་ད་མི་ལུ་ཁག་ཆེ་ཤོས་འདི། ལགས་སོ། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ། ད་ང་བཅས་ཀྱིས་འགོ་བཙུགས་གསལ་བཤད་ཀྱི་གོ་སྐབས་ག་ར་ལུ་ཏེ་འདྲ་མཉམ་སྦེ་ཕུལ། དེ་ནང་ལུ་དྲི་བ་དང་ལན་འདི་ཚུ་ཡང་དྭངས་འཕྲོས་འཕྲོས་སྦེ་ར་གསལ་ཏེ་གི་སྦེ་ཞུ་ཡི། ཏེ་ད་ང་བཅས་ར་ནཱ་བྱོན་མི་གི་ནུབ་བི་ཏང་སི་ཅིག་འདེམས་ཁོངས་ཀྱི་མི་སེར། ཁྲོམ་ནང་བཞུགས་མི་གི་མི་སེར། དེ་ལས་རྒྱང་བསྒྲགས་དང་རྒྱང་མཐོང་གཟིགས་གནང་མི་དང་སྙན་གསན་གནང་མི་མི་མང་ག་ར་གིས་མཁྱེན་གསལ་ཆེ་ཟེར་ཞུ་ནི་ལགས། ད་ང་བཅས་ར་གི་ཚོགས་པ་དང་ཚོགས་པ་གི་ལྟ་བ་དང་གཞི་རྩ་ཁས་བླངས་འདེམས་ཁོངས་ནང་ལུ་ཕར་ཁག་ཆེ་བའི་གི་གནད་དོན་འདི་ཚུ་གི་ཐོག་ལུ་གསུང་གྲོས་གནང་སྟེ་གི་སྦེ་འབདཝ་ད་ག་དེ་ཕན་རླབས་ཆེ་ནི་ཨིན་པས་ག་ཏེ་གདམ་འཐུ་གནང་ནི་འདི་མི་ངོམ་རང་རང་སོ་སོ་ལུ་གོ་སྐབས་ཡོད་ཟེར་ཞུ་ནི་ལགས། ཐུགས་ཀྱི་དྲན་གསོ་སྦེ་ཞུ་ཡི། ད་ང་བཅས་ཀྱི་དོན་ཚན་ནང་དབྱེ་ཁག་གཉིས་པ་འདི་ལགས། དབྱེ་ཁག་གཉིས་པ་འདི་ད་ཅི་རྫོང་ཁག་བཙག་འཐུ་འགོ་འདྲེན་སྤྱི་ཁྱབ་རྫོང་བདག་གིས་ཏེ་ང་བཅས་ར་ག་ར་འཛོམས་ས་ལུ་ཁ་སྤེལ་མི་གི་ཏེ་རྩ་དོན་གཅིག་གི་འོག་ལུ་དོན་ཚན་བཞི་ཡོད་མི་འདི་ད་ཨ་ནི་ནང་ལས་ཕར་འགོ་བཙུགས་ནི་ཨིན་ལགས། ད་དོན་ཚན་འདི་ཚུ་ཨ་ནི་ཤེལ་གྱི་ཕོརཔ་འདི་ནང་ལུ་ཡོད་པས། ད་འདི་ང་གོ་སྐབས་འདི་རེ་རེ་བཞིན་དུ་སྦེ་གོ་རིམ་དང་འཁྲིལ་ཏེ་གི་སྦེ་ཕུལ་འོང་། ད་ད་རིས་ང་བཅས་ར་ནཱ་ནུབ་བིའི་ཏང་སྲིད་འདེམས་ཁོངས་ཀྱི་རྩ་དོན་འདི་ཞུ་དགོ་པས་ལགས། དང་པ་ར། ད་ཨ་ནི་རྩ་དོན་དང་རིགས་འགྲེ་བའི་གི་དོན་ཚན་ཨིན། རྩ་དོན་འདི་ག་ཅི་ཚུད་ནུག་ཟེར་བ་ཅིན་སོ་ནམ་ཨིན་པས་ལགས། ང་བཅས་ར་མང་སྡེ་ཚོ་བཞི་འདི་ཏེ་སོ་ནམ་གྱི་ལཱ་ལུ་གཙོ་བོ་བཏོན་མི་གི་ཏེ་རྫོང་ཁག་ཅིག་ར་ཨིན། ཏེ་དེ་གི་ནང་དོན་ཉིད་ལས་ཏེ་ནུབ་བི་ཏང་སྲིད་ཀྱི་རྒེད་འོག་འདི་ཏེ་ང་བཅས་ར་ལོ་ཐོག་འབྲུ་སྣ་དགུ་ག་ར་ཚོགས་པའི་གི་ཏེ་ས་གནས་ཅིག་ཨིན་པས་ར་ང་ར་གིས་འདི་དེ་སྦེ་ཧ་གོ་སྟེ་ཡོད། ད་ཨ་ནི་འབདཝ་ད་ད་རིས་ནཱ་གི་དོན་ཚན་འདི་ང་བཅས་ར་སོ་ནམ་དང་འབྲེལ་བའི་གི་ཁ་ཐུག་ལས་ཚུད་ནུག། ཏེ་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི་ལགས། ལགས་སོ། ད་གོ་སྐབས་འདི་ད་ནཱ་ལས་ཕར་ང་བཅས་དང་པ་ར་མི་སེར་དམངས་གཙོ་ཚོགས་པ་ལུ་ཕུལ་ནི། མི་སེར་དམངས་གཙོ་ཚོགས་པའི་གི་ངོ་ཚབ་ཀྱི་ཁ་ཐུག་ལས་ད་འདི་གསལ་བཤད་ཕུལ་ཞིནམ་ལས་དེ་ལས་དྲི་བ་འདི་ཁོང་གསུམ་གྱི་ཁ་ཐུག་ལས་བཀོད་ནི་ལགས། ད་ཅི་འགོ་བཙུགས་ཀྱི་གསལ་བཤད་བཟུམ་སྦེ་ཤ་ར་ར་མེན་ལགས། ད་རེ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 ་སྦེ་མཇུག་བསྡུ་སྟེ་འགྱོ་ནི་ལགས། ད་ནི་ཨང་གཅིག་གསུང་གནང་ཤིག་ལགས། སོ་ནམ་ཟེར་བའི་གི་རྩ་དོན་གྱི་དོན་ཚན་ཨང་འདི་ག་ཅི་ཨིན་ན། ཨང་གཉིས་པ་ལགས། ཨང་གཉིས་པ། ཨང་གཉིས་པ་ཨིན་པས་ལགས། དོན་ཚན་འདི། རྩ་དོན་འདི་སོ་ནམ་ཨིན། ཨ་ནི་གི་འོག་ལུ་དོན་ཚན་འདི་ཨང་གཉིས་པ། ཨང་གཉིས་པ་ནང་ག་དེ་སྦེ་ཚུད་ནུག་ཟེར་བ་ཅིན་གློག་མེ་ར་བ་གི་མཐུན་རྐྱེན་ཟེར་ལགས། ང་བཅས་ར་གློག་མེ་ར་བ་ཡོད། ག་ར་གིས་མཁྱེན། ལྷག་པར་དུ་མི་སེར་ག་ར་གིས་ར་ལེགས་ཤོམ་སྦེ་ར་མཁྱེན་ཟེར་ཞུ་ནི། ད་ཨ་ནི་གློག་མེ་ར་བ་གི་མཐུན་རྐྱེན་འདི་གི་ཁ་ཐུག་ལས་ད་གསལ་བཤད་འདི་ཕུལ་བའི་གི་སྐབས་དེ་ལུ་ག་དེ་སྦེ་ཕུལ་ནི་ཨིན་ན་གི་ཏེ་འདི་ཐབས་ལམ་འདི་ཁྱོད་ར་གི་ཕྱག་ལུ་ཨིན། དེ་འབདཝ་ལས་བརྟེན་ཏེ་གིས་སྦེ་ད་ནཱ་ལས་ཕར་གསལ་བཤད་ཕུལ་ནི་གི་དུས་ཚོད་འདི་སྐར་མ་3ཨིན། ད་ངོ་ཚབ་གསུམ་གྱི་ཁ་ཐུག་ལས་ནཱ་ལས་གསལ་བཤད་ཕུལཝ་ད་ལུ་ཏེ་ཟིན་བྲིས་འཐབ་བཀའ་དྲིན་བསྐྱང་གནང་ལགས། གློག་མེ་ར་བ་གི་མཐུན་རྐྱེན་གྱི་ཁ་ཐུག་ལས་ལགས། ལགས་སོ། ད་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་མང་ཤོས་ཅིག་ར་ང་བཅས་ར་འཚོ་བ་འདི་སོ་ནམ་ལས་བརྟེན་ཏེ་གིས་ཏེ་སྐྱོང་དོ་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་དམངས་གཙོ་ཚོགས་པའི་གི་གཞུང་གི་ཁ་ཐུག་ལས་ཏེ་ལོ་5གི་རིང་ལུ་གཞུང་སྐྱོང་བའི་གི་སྐབས་ལུ་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་ཡར་དྲག་བཏང་ཚུགས་པ་གིས་མ་ཚད་བརྟན་ཏོག་ཏོ་སྦེ་བཟོ་གནང་ཡི་ཟེར་ཞུ་ནི་ལགས། ད་འདི་དང་གཅིག་ཁར་ལུ་ཏེ་ང་བཅས་ཀྱི་སོ་ནམ་གྱི་མཐུན་རྐྱེན་འདི་ཡང་ཧེ་མ་དང་ཕྱདཔ་ད་ཏེ་ལོག་ལྟབ་ཀྱིས་ར་ཡར་སེང་སྟེ་གིས་གནང་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ར་སོ་ནམ་འདི་ཏེ་ག་དེམ་ཅིག་ཁག་ཆེཝ་ཨིན་ན་ང་བཅས་ར་མི་སེར་ཀུན་གྱིས་མཁྱེན་ཟེར་ཞུ་ནི་ལགས། ང་བཅས་སོ་ནམ་འདི་ང་བཅས་དམངས་གཙོ་ཚོགས་པའི་གི་ཁ་ཐུག་ལས་འབད་བ་ཅིན་ཏེ་ང་བཅས་ནོར་བུ་ལྔ་སྦེ་ངོས་འཛིན་ཡོད་པའི་གི་གྲས་ལས་གཅིག་འདི་ང་བཅས་ར་སོ་ནམ་འདི་ཨིན་ཟེར་ཞུ་ནི་ལགས། དང་པམ་འདི་ང་བཅས་ར་གློག་མེ་འཕྲུལ་ཁང་། གཉིས་པ་འདི་འབད་བ་ཅིན་ཏེ་ང་བཅས་ར་ས་གཏེར། གསུམ་པ་འདི་འབད་བ་ཅིན་ལྟ་བཤལ། བཞི་པ་འདི་འབད་བ་ཅིན་ང་བཅས་ར་ནང་བཟོ་དང་ཏེ་བཟོ་གྲྭ་འཕྲུལ་ཁང་ཆུང་བ། ཏེ་ལྔ་པམ་འདི་སོ་ནམ་ཨིན་ཟེར་ཞུ་ནི་ལགས། ད་ཨ་ནི་སོ་ནམ་འདི་ལུ་ང་བཅས་མི་སེར་དམངས་གཙོ་ཚོགས་པའི་གི་གཞུང་གི་ཁ་ཐུག་ལས་ལོ་5གི་རིང་ལུ་ཏེ་གནམ་མེད་ས་མེད་ཀྱི་བརྩོན་ཤུགས་སྦོམ་སྦེ་ར་བསྐྱེད་ཡི་ཟེར་ཞུ་ནི་ལགས། བརྩོན་ཤུགས་བསྐྱེད་བཞིན་དུ་ཏེ་གྲུབ་འབྲས་འདི་ཚུ་ཡང་ལེ་ཤ་ཅིག་ར་བཏོན་གནང་ཡི་ཟེར་ཞུ་ནི་ལགས། ད་ང་བཅས་གཞུང་གི་ཁ་ཐུག་ལས་ང་བཅས་ར་མི་སེར་ལུ་ཕན་ཐོགས་པའི་གི་དོན་ལུ་ཏེ་ང་བཅས་ར་འཕྲུལ་གླང་པོ་ཊི་ལ་སོགས་ཡང་གནང་ཡི་ཟེར་ཞུ་ནི་ལགས། དེ་ལས་དེ་བཟུམ་སྦེ་ཏེ་ང་བཅས་ར་སྒོ་ནོར་གྱི་སོན་འདི་ཚུ་ཡང་གནང་ཡི་ཟེར་ཞུ་ནི་ལགས། དེ་གིས་མ་ཚད་ཏེ་ང་བཅས་ར་སོན་འདི་ཚུ་ཡང་རིན་མེད་སྟོང་པ་སྦེ་གནང་ཡི་ཟེར་ཞུ་ནི་ལགས། ཏེ་ཨ་ནི་དང་གཅིག་ཁར་ལུ་ང་བཅས་ར་གློག་ཐག་ར་བ་ད་རེས་ངེ་གི་དོན་ཚན་ཚོགས་མི་འདི་ཏེ་དེ་ཡང་ང་བཅས་ར་གཞུང་གི་ཁ་ཐུག་ལས་མ་བཏུབ་བཏུབ་སྦེ་འབྲུག་རྒྱལ་ཁབ་རྫོང་ཁག་21ག་ར་ནང་ལུ་ཏེ་ལངམ་སྦེ་གནང་ཡི་ཟེར་ཞུ་ནི་ལགས། ད་ལངམ་སྦེ་གནང་ཡི་ཟེརཝ་ད་ལུ་ཏེ་ད་ལ་ལུ་ཅིག་ནང་ལུ་ཨ་ཙི་རེ་མ་ཁྱབ་པར་ཡོདཔ་འོང་ནི་མས། ཨིན་རུང་ར་དེ་ཚུ་ང་བཅས་དམངས་གཙོ་ཚོགས་པའི་གཞུང་གི་ཁ་ཐུག་ལས་འཆར་གཞི་12ནང་ལུ་གཙོ་རིམ་སྒྲིག་ཞིནམ་ལས་གལ་སྲིད་ཀྱི་དོ་རུང་གཞུང་སྐྱོང་ནི་གི་གོ་སྐབས་འདི་གནངམ་འདྲཝ་ཅིག་འབད་བ་ཅིན་འཕྲོ་མཐུད་དེ་ར་ཕྱག་ལཱ་གནང་འོང་ཟེར་ཞུ་ནི་ལགས། ཏེ་ཨ་ནི་ང་བཅས་ར་གློག་ཐག་ར་བ་འདི་ལས་བརྟེན་ཏེ་གིས་སྦེ་ང་བཅས་མི་སེར་མང་ཤོས་ལུ་ཏེ་ཁེ་ཕན་སྦོམ་སྦེ་ར་བྱུང་བའི་གི་ལོ་རྒྱུས་ཏེ་ང་ར་གི་རྣ་བ་གིས་གོ་ཡི་ཟེར་ཞུ་ནི་ལགས། ང་ར་གི་མིག་གིས་མཐོང་ཅི་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་དམངས་གཙོ་ཚོགས་པའི་གཞུང་གི་ཁ་ཐུག་ལས་གལ་སྲིད་ཀྱི་གཞུང་སྐྱོང་ནི་གི་གོ་སྐབས་འདི་ཐོབ་འདྲཝ་ཅིག་འབད་བ་ཅིན་འཆར་གཞི་12པའི་གི་ནང་ལུ་ཧེ་མ་བཟོ་སྟེ་གིས་ཡོད་མི་འདི་ཚུ་ལོག་སྟེ་ར་ལེགས་བཅོས་འབད་སྦེ་བྱིན་པ་གིས་མ་ཚད་ང་བཅས་ཀྱི་གསརཔ་མེད་པའི་གི་ས་གོ་ནང་ལུ་གསརཔ་མཁོ་སྒྲུབ་འབད་དེ་གིས་སྦེ་ཏེ་གློག་ཐག་ར་བ་འདི་བཙུགས་གནང་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ལགས། ད་ང་བཅས་ར་གློག་ཐག་རཝ་འདི་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ར་སོ་ནམ་ལུ་ཏེ་ང་བཅས་ར་རི་དྭགས་སེམས་ཅན་འདི་ཚུ་གིས་གནོདཔ་མནོ་མནོ་ས་བཀལ་མི་ཚུགས་ཟེར་ཞུ་ནི་ལགས། བཀལ་མ་ཚུགས་པའི་སྒང་ལས་ང་བཅས་ར་མི་སེར་གྱི་མཐུན་རྐྱེན་འདི་ཏེ་ཡར་དྲག་འགྱོ་འོང་ཟེར་ཞུ་ནི་ལགས། མཐུན་རྐྱེན་འདི་ལེགས་ཤོམ་ཐོན་པའི་སྒང་ལས་ང་བཅས་ར་མི་སེར་གྱི་འཚོ་བའི་གི་གནས་སྟངས་འདི་ལས་ཀྱི་ར་ལེགས་བཅོས་ལེགས་ཤོམ་སྦེ་འགྱོ་འོང་ཟེར་ཞུ་ནི་ལགས། ཨ་ནི་འདི་ར་ང་བཅས་ར་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གིས་བརྩམས་གནང་མི་གི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་འདི་འདི་ལས་བརྟེན་ཏེ་གིས་གྲུབ་མེན་ན་ཟེར་ང་ར་གིས་དེ་སྦེ་མནོ་དོ་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ང་བཅས་དམངས་གཙོ་ཚོགས་པའི་གཞུང་གི་ཁ་ཐུག་ལས་གཞུང་སྐྱོང་ནི་གི་གོ་སྐབས་འདི་ཐོབ་འདྲཝ་ཅིག་འབད་བ་ཅིན་ང་བཅས་ར་འབྲུག་རྒྱལ་ཁབ་ཀྱི་གྲོང་གསེབ་གཡུས་སྒོ་ནང་ལུ་བཞུགས་མི་གི་མི་སེར་ཡོངས་ཀྱི་འཚོ་བའི་གི་གནས་སྟངས་ཡར་དྲག་གཏང་ཐབས་ཀྱི་དོན་ལུ་སོ་ནམ་དང་སྒོ་ནོར་གྱི་དོན་ལུ་ག་དེ་དྲག་དྲག་བརྩོན་ཤུགས་བསྐྱེད་དེ་གིས་སྦེ་ང་བཅས་མི་སེར་གྱི་ཏེ་འཚོ་བའི་གི་གནས་སྟངས་ལེགས་བཅོས་འབད་གནང་ནི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། ད་དྲི་བ་འདི་འབྲུག་ཕུན་སུམ་ཚོགས་པའི་གི་ཁ་ཐུག་ལས་ད་ལྟོ་གི་དོན་ཚན་གློག་མེ་ར་བ་གི་མཐུན་རྐྱེན་ཟེར་མི་འདི་ལུ་གཞི་བཞག་སྟེ་གིས་སྦེ་དྲི་བ་གསུང་གནང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་གློག་མེ་ར་བ་འདི་ང་བཅས་སོ་ནམ་མཐུན་རྐྱེན་ཡར་དྲག་གཏང་ནི་གི་དོན་ལས་སོ་ནམ་གྱི་ང་བཅས་ཀྱི་ཏེ་མི་སེར་ལུ་ཕན་ཐོགས་ནི་གི་དོན་ལས་སྦེ་བཀྲམ་སྤེལ་མ་ཧེ་བཟུམ་ཅིག་འབད་ཡི་ཟེར་ཞུ་ནི། འདས་པའི་གི་སྐབས་སུ་ཡང་འབད་ཡི། ཏེ་གནམ་ལོ་2013ལས་ཚུར་ཡང་འབད་ཡི་ཟེར་ཞུ་ནི། ཏེ་གློག་མེ་རཝ་འདི་འབད་ཟེར་རྐྱབ་ད་མམ་འདི་ལུ་ཡང་འདི་གིས་ཕན་ཐོགས་མི་གི་གཡུས་སྒོ་དང་འདི་གིས་ཕན་ཐོགས་པའི་གི་ལུང་ཕྱོགས་དང་འདི་གིས་ཕན་ཡོངས་སུ་སྦེ་ཐོགས་པའི་གི་ལུང་ཕྱོགས་ཡང་ཡོད་ཟེར་ཞུ་ནི། ཏེ་ད་ང་བཅས་ལྷོ་མཚམས་བདའ་སྟེ་ཨིནམ་འདྲཝ་ཅིག་འབད་བ་ཅིན་ཏེ་གློག་མེ་གི་རཝ་འདི་གི་ཕན་པ་འདི་ཡོངས་སུ་ཅིག་ཐོབ་པའི་གི་ལོ་རྒྱུས་ནང་ག་ང་བཅས་རྒྱང་མཐོང་ཊེ་ལི་བི་ཞཱན་ནང་ལས་ཕར་ཡང་བརྡ་བརྒྱུད་གནས་ཚུལ་ནང་ལས་ཕར་ཡང་འཇགས་སུ་ཅིག་ར་གོ་ཡི་ཟེར་ཞུ་ནི། ད་མར་ལྷོ་མཚམས་བདའ་སྟེ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་གླངམོ་ཆེ་འདི་ཚུ་གི་ལུ་འདི་གིས་དོན་དག་འབད་མ་ཚུགས་པའི་གི་ཏེ་མི་སེར་གྱི་སྐྱིད་སྡུག་ཡང་འཇགས་སུ་ཅིག་ར་ཤེས་དེས་ཟེར་ཞུ་ནི། འདི་ཚུ་ཨིནམ་འདྲཝ་ཅིག་འབད་བ་ཅིན་འདི་ཚུ་རྫོང་ཁག་ནང་ལས་ཕར་གློག་མེ་གི་རཝ་རྐྱངམ་ཅིག་མེན་པར་འབད་ཞིནམ་ལས་ཐབས་ཤེས་གནས་སྟངས་ནཱ་གཞུང་སྐྱོང་མི་གཞུང་སྐྱོང་སྦེ་འོངམ་འདྲཝ་ཅིག་འབད་བ་ཅིན་ཐབས་ཤེས་གནས་སྟངས་གཞན་ག་ཅི་ར་ཡོད་ཟེར་བའི་གི་དྲི་བ་ཨིན་ཟེར་ཞུ་ནི། ལགས་སོ། ད་ང་བཅས་ར་འབྲུག་ཕུན་སུམ་ཚོགས་པའི་གི་ངོ་ཚབ་ཀྱིས་དྲི་བ་བཀོད་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ད་ང་བཅས་ར་འབྲུག་ཕུན་སུམ་ཚོགས་པའི་གི་ངོ་ཚབ་དྲག་ཤོས་དངོས་གྲུབ་ཀྱིས་ཏེ་གསུངས་མི་འདི་བདེན་ཟེར་ཞུ་ནི་ལགས། ད་ང་བཅས་ར་ལ་ལུ་ཅིག་ནང་ལུ་ཕན་ཐོགས་པའི་སྒང་ལས་ཏེ་ལ་ལུ་ཅིག་ནང་ལུ་ཕན་མ་ཐོགས་ཏེ་ཐལ་བ་ར་ཨིན་ཟེར་ཞུ་ནི་ལགས། ད་ཕན་མ་ཐོགས་མི་འདི་ག་ཅི་ལས་བརྟེན་ཏེ་ཨིན་ན་ཟེར་བ་ཅིན་ཏེ་ང་བཅས་ར་མར་ལྷོ་ཁ་ཐུག་ལུ་ཡོད་པའི་གི་ཏེ་ནཱ་ལས་མར་ཏེ་ང་བཅས་ར་སེམས་ཅན་སྦོམ་གླངམོ་ཆེ་ཨིན་པ་ལས་བརྟེན་ཏེ་གིས་སྦེ་དེ་གིས་ཏེ་གནམ་མེད་ས་མེད་ཀྱི་ཕན་ཅིག་ཐོགས་མ་ཚུགས་པའི་ལོ་རྒྱུས་ང་ར་གིས་གོ་ཡི་ཟེར་ཞུ་ནི་ལགས། ད་དེ་མེན་པའི་གི་ང་བཅས་ར་སྤྱིར་བཏང་གི་ཏེ་འབྲུག་རྒྱལ་ཁབ་རྫོང་ཁག་20 རྒེད་འོག་205 སྤྱི་འོག་1044ནང་ལུ་འདི་དེ་གིས་ཏེ་ཕན་སྦོམ་སྦེ་ར་ཐོགས་པའི་གི་ཏེ་ལོ་རྒྱུས་སྦེ་ར་གོ་ཡི་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ད་ཅི་ང་བཅས་ར་དྲག་ཤོས་དངོས་གྲུབ་ཀྱིས་གསུངས་དོ་བཟུམ་སྦེ་ར་གལ་སྲིད་ཀྱི་དོ་རུང་ང་བཅས་ར་སྤྱི་ལོ་2018ང་བཅས་མི་སེར་ཡོངས་ཀྱིས་མི་སེར་དམངས་གཙོ་ཚོགས་པ་ལུ་ཐུགས་གཏད་དེ་གིས་སྦེ་གཞུང་སྐྱོང་ནི་གི་གོ་སྐབས་འདི་དོ་རུང་ཚར་གཅིག་གནངམ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ཏེ་ད་ཅི་ང་གོང་ལས་ཞུ་དོ་བཟུམ་སྦེ་ར་ང་བཅས་ར་གློག་ཐག་རཝ་ཏེ་ས་གོ་གཞན་ཁ་ལས་མར་ད་དཔེ་འབད་བ་ཅིན་ཏེ་ང་བཅས་ར་མར་བསམ་རྩེ་ལས་མར་དེ་གིས་ཕན་མ་ཐོགས་འདྲཝ་ཅིག་འབད་བ་ཅིན་ཨ་ནི་གི་དོན་ལུ་ཏེ་ང་བཅས་ཀྱི་གློག་ཐག་ར་བ་གི་ཚབ་མ་སྦེ་ཚབ་ག་ཅི་བཙུགས་དགོཔ་ཨིན་ན་དེ་ཚུ་ང་བཅས་ཚོགས་པའི་གི་ཁ་ཐུག་ལས་གསུང་གྲོས་དེ་ཚུ་མ་བཏུབ་བཏུབ་སྦེ་གནང་སྟེ་གིས་སྦེ་ང་བཅས་ར་མི་སེར་ལུ་ཕན་ཐོགས་པའི་གི་ཏེ་ང་བཅས་ཀྱིས་དེ་མཛད་ར་མཛད་འོང་ཟེར་ཞུ་ནི་ལགས། ང་བཅས་དོན་ཅིག་ར་ཏེ་མང་པོའི་སྦུག་ལས་སེལ་ཉུང་པོའི་སྦུག་ལས་འཐུ་སྟེ་གིས་མི་སྡེ་གི་འགོ་ཁྲིདཔ་བསྐོ་དགོ་མི་འདི་ར་གཙོ་བོ་ར་ང་བཅས་ར་མི་སེར་གྱི་འཚོ་བའི་གི་གནས་སྟངས་ལེགས་བཅོས་འབད་ནི་འདི་ཨིན་ཟེར་ཞུ་ནི་ལགས། ད་ང་རྐྱངམ་ཅིག་མེན་པའི་མ་ཚད་པར་ད་ང་བཅས་ར་ཚོགས་པ་གི་མཉམ་རོགས་ཏེ་ད་མཉམ་རུབ་ཨིན་ཏེ་གིས་འབད་དེ་གིས་འབད་ས་ཅིག་རུང་འདྲ། འབྲུག་ཕུན་སུམ་ཚོགས་པ་འབད་དེ་གིས་འབད་ས་ཅིག་རུང་འདྲ། འབྲུག་ཀུན་མཉམ་འབད་དེ་གིས་འབད་ས་ཅིག་རུང་འདྲ། ང་བཅས་ཀྱིས་ག་ཅི་སླབ་ཨིན་པས་གོ་ཟེར་བ་ཅིན་ཏེ་མི་སེར་ལུ་ཕྱག་དང་ཞབས་ཏོག་ཞུ་ནི་ཟེར་མི་འདི་ར་ཨིན་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་ང་བཅས་དམངས་གཙོ་ཚོགས་པ་འདི་ལུ་གཞུང་སྐྱོང་ནི་གི་གོ་སྐབས་འདི་གནངམ་འདྲཝ་ཅིག་འབད་བ་ཅིན་ཕྱག་ཞུ་ར་ཞུ་འོང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སོ། ཀུན་མཉམ་ཁ་ཐུག་ལས་དྲི་བ་ལགས། ལགས་སོ་ལགས། ད་གློག་ཐག་གི་ར་བ་འདི་འདི་གུ་ལུ་གནམ་མེད་ས་མེད་དྲི་བ་ཅིག་མི་ཐོན་ནི་མས། ག་ཅི་སྨོ་ཟེར་བ་ཅིན་ད་འདི་གིས་མི་སེར་ལུ་གནམ་མེད་ས་མེད་ཕན་པ་མ་གཏོགས་ཀྱི་གནོད་པ་ཅིག་ཡོད་པའི་གི་ཅ་ཆས་ཅིག་མེན་པས་ལགས། ཏེ་འདི་ནང་དོན་ཉིད་ལས་ཏེ་ང་བཅས་ར་མི་དང་རི་དྭགས་སེམས་ཅན་གྱི་བར་ན་གི་འཛིང་འབྲེལ་འདི་ཏེ་མར་ཕབ་རྐྱབ། མི་སེར་གྱི་འཚོ་བ་ཡར་དྲག་ཏེ་གནམ་མེད་ས་མེད་ར་བཟོཝ་ཨིན་པས། ཏེ་ད་ང་ར་གིས་མིག་གིས་མཐོང་ཅི། ཏེ་ད་ནཱ་ལས་གནམ་མེད་ས་མེད་ལེགས་ཤོམ་ཡར་སོ་ནུག། ཏེ་ཨ་ནི་འབདཝ་ད་ལུ་ཏེ་ད་དྲི་བ་ཟེར་གནམ་མེད་ས་མེད་ཅིག་ག་ནི་ཡང་མེད་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། ད་དྲི་བ་མེདཔ་འདྲཝ་ཅིག་འབད་བ་ཅིན་མཉམ་རུབ་ཁ་ཐུག་ལས་ལགས། ལགས་སོ། བཀའ་དྲིན་ཆེ་ལགས། ད་ད་ལྟོ་ནཱ་མཉམ་རོགས་སྲིད་ཚོགས་གསུམ་གྱི་ངོ་ཚབ་གསུམ་གྱིས་ཞུ་དོ་བཟུམ་ཨིན། ཏེ་ད་གློག་མེ་ར་བ་འདི་མ་གཞི་ང་བཅས་འཇིག་རྟེན་སོ་ནམ་པ་འདི་ཚུ་ལུ་ཕན་ཐོགས་སྦོམ་སྦེ་ར་འབྱུང་ནུག་ཟེར་ཞུ་ནི་ལགས། ད་ ད་དེ་འབདཝ་ད་ལུ་ཏེ་ང་བཅས་གློག་མེ་རཝ་འདི་དང་འདྲ་བའི་གི་དཀའ་ངལ་ཡོདཔ་འདི་ཏེ་ང་བཅས་ར་ནཱ་ཏེ་མི་སེར་དམངས་གཙོ་ཚོགས་པ་གི་ཏེ་ངོ་ཚབ་ཀྱིས་མཁྱེན་དོ་ཡོདཔ་འོང་ཟེར་ཞུ་ནི་ལགས། གཅིག་ཏེ་ང་བཅས་ར་གློག་མེ་གི་རཝ་འདི་རྩ་བ་ལས་ལྷོད་དོ་འདི་ལྟ་བུ་ན་བུ་ར་སེལ་སེལ་ས་ར་སྡོད་དགོ་ནི་འདི་གིས་ཏེ་མི་སེར་འདི་ཚུ་ཏེ་ད་འུ་ལག་ཐང་ཆད་མེད་པར་རྐྱབ་དགོ་ཟེར་ཞུ་ནི་ལགས། ཏེ་གཉིས་པ་ཟེརཝ་ད་ལུ་ཏེ་ད་གློག་མེ་ར་བ་གིས་རི་དྭགས་ཀྱི་གནོད་སྐྱོན་འདི་ག་ར་བཀག་མི་ཚུགས་ཟེར་ཞུ་ནི་ལགས། ད་རི་དྭགས་ཀྱི་གནོད་སྐྱོན་འདི་ཏེ་ད་དཔེ་བཟུམ་ཅིག་སྦེ་བཞག་པ་ཅིན་ཏེ་ང་བཅས་སྟག་རྩེ་རྒེད་འོག་ནང་འབད་བ་ཅིན་ཏེ་ད་ཉ་ལ་ལུངམ་ནང་ལས་ཕར་ཉ་ལ་དང་སྦྲང་ལ་དེ་བཟུམ་སྦེ་ད་ནཱ་ནུབ་རི་རྒེད་འོག་ནང་འབད་བ་ཅིན་བྱི་པམ་ནང་ལས་ཕར་གྱི་གཡུས་ཚན་འདི་ཚུ་ནང་ལས་ཕར་འབད་བ་ཅིན་ཏེ་གློག་མེ་ར་བ་གིས་བཅའ་བཀག་མ་ཚུགས་པར་སྦེ་ཏེ་ད་གློག་མེ་ར་བ་འདི་དགོ་ད་པས། དེ་འབདཝ་ད་ལུ་མི་འདི་མི་གཅིག་ཁྱིམ་ནང་ལྟ་བུ་ན་བུ་ར་ཏེ་ཞིང་གི་མཐའ་མ་ལུ་གསུམ་གསུམ་ས་སྡོད་དགོ་ནི་འདི་གིས་དེ་གི་དཀའ་ངལ་ཡོད། འདི་ཚུ་གི་ཐབས་ལམ་ག་དེ་སྦེ་སྒྲིག་དོ་ག་ཟེར་མི་ཅིག་ཞུ་ནི་ལགས། ལགས། ལགས་སོ། བཀའ་དྲིན་ཆེ་ཟེར་ཞུ་གེ་ལགས། ད་ང་བཅས་ར་འབྲུག་མཉམ་རུབ་ཚོགས་པའི་གི་ཏེ་མཉམ་རུབ་ཀྱི་ཁ་ཐུག་ལས་ཏེ་དྲི་བ་ཏེ་ཁོ་ར་ཡང་ང་བཅས་ར་འཐུས་མི་ཅིག་འབདཝ་ལས་བརྟེན་ཏེ་གིས་སྦེ་ང་བཅས་མི་སེར་གྱི་ཐུགས་ཀྱི་ས་གི་ཏེ་བཞེདཔ་ལས་བརྟེན་ཏེ་གིས་སྦེ་ཏེ་ད་རིས་ནཱ་ལུ་བསྐྱོད་གནང་མི་འདི་ལུ་ཏེ་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་གེ་ལགས། ད་ང་བཅས་ར་གཙོ་བོ་ར་ཏེ་གློག་ཐག་རཝ་འདི་གིས་ཏེ་ཕན་མ་ཐོགས་ཕན་ཐོགས་པའི་གི་ལོ་རྒྱུས་སྦེ་ཏེ་ང་བཅས་ར་ནཱ་བཞུགས་མི་ཏེ་ད་ནི་མཉམ་རུབ་གསུམ་ཆ་ར་གིས་ར་མཁྱེན་ཆམ་ཅིག་ཟེར་ཞུ་ནི་ལགས། ཏེ་དེ་འབདཝ་ལས་བརྟེན་ཏེ་གིས་ད་གལ་སྲིད་ཀྱི་ཏེ་ང་བཅས་ར་ཏེ་ད་ནཱ་མཉམ་རུབ་ཚོགས་པའི་གི་ཁ་ཐུག་ལས་འབད་བ་ཅིན་ཏེ་ང་བཅས་ར་ཏེ་ཕར་ཕྱི་གི་གཡུས་ཚན་ནང་ལུ་འབད་བ་ཅིན་ཅ་ལས་བརྟེན་ཏེ་གིས་སྦེ་ཏེ་གློག་ཐག་རཝ་གིས་ཏེ་གནམ་མེད་ས་མེད་ཅིག་ཕན་ཐོགས་མ་ཚུགས་པའི་གི་ཏེ་ལོ་རྒྱུས་སྦེ་དེ་སྦེ་གསུངས་དེས་ཟེར་ཞུ་ནི་ལགས། ད་དེ་གི་ཐད་ཁར་ཡང་ཏེ་ད་ཅི་ང་གོང་ལས་ཞུ་དོ་བཟུམ་སྦེ་ར་ཨིན་ཟེར་ཞུ་ནི་ལགས། དུས་ཅི་ང་བཅས་དམངས་གཙོ་ཚོགས་པའི་གི་གཞུང་གི་འཆར་གཞི་11པའི་གི་ནང་ལུ་ཏེ་གློག་ཐག་རཝ་ཏེ་རྣོ་རྣོ་ཅིག་ང་བཅས་ཀྱིས་ཏེ་དེ་སྦེ་བཙུགས་གནང་ཡི་ཟེར་ཞུ་ནི་ལགས། ད་ཨ་ནི་གནང་ཞིནམ་ལས་ད་ཅི་ང་གོང་ལས་ཞུ་དོ་བཟུམ་སྦེ་ར་གལ་སྲིད་ཀྱི་དུས་ཅི་ཏེ་ང་བཅས་མི་སེར་དམངས་གཙོ་ཚོགས་པ་ལུ་གཞུང་སྐྱོང་ནི་གི་གོ་སྐབས་འདི་ཐོབ་འགྱོ་ཅི་འབད་བ་ཅིན་ད་ང་བཅས་ཀྱིས་འདི་ནང་ལུ་ཏེ་ད་གློག་ཐག་རཝ་འདི་ང་བཅས་ཀྱིས་བཙུགས་ཏེ་གི་ཡོད་མི་འདི་རྫོང་ཁག་དང་རྒེད་འོག་ག་ཏེ་ལུ་འོས་འབབ་འདུག་ག་ལགས། དེ་ལས་དེ་བཟུམ་སྦེ་ང་བཅས་ཀྱི་རྫོང་ཁག་དང་རྒེད་འོག་གཞན་ཁར་ལུ་འོས་འབབ་མེད་པའི་གི་ས་གོ་ནང་ལུ་ལགས། ད་དཔེ་མ་ཤེས་པ་ཅིན་ཏེ་ང་བཅས་ར་མར་བསམ་རྩེ་ལུ་གླངམོ་ཆེ་ལས་བརྟེན་ཏེ་གིས་ཏེ་འདི་གིས་ཕན་ཐོགས་མ་ཚུགས་པའི་གི་ལོ་རྒྱུས་སྦེ་ད་ཅི་ང་བཅས་ར་འབྲུག་ཕུན་སུམ་ཚོགས་པའི་གི་མཉམ་རུབ་དྲག་ཤོས་དངོས་གྲུབ་ཀྱིས་ཞུ་དེས་ཟེར་ཞུ་ནི་ལགས། དེ་དང་ཅོག་ར་གཅིག་སྦེ་ད་རྗེས་ལས་ཏེ་ང་བཅས་ར་ཅ་ལས་བརྟེན་ཏེ་གིས་སྦེ་གློག་ཐག་རཝ་འདི་གིས་ཏེ་ཕན་ཐོགས་མ་ཚུགས་པའི་གི་ཏེ་ལོ་རྒྱུས་སྦེ་ཞུ་དེས་ཟེར་ཞུ་ནི་ལགས། ད་ཨ་ནི་ཚུ་ག་ར་ང་བཅས་ཚོགས་པའི་གི་ཁ་ཐུག་ལས་ཟིན་བྲིས་ལེགས་ཤོམ་སྦེ་བཏབ་སྟེ་གིས་སྦེ་ད་ང་བཅས་ཨ་ནི་ཚུ་བཀག་ཚུགས་པའི་གི་ཐབས་ལམ་ཅིག་ག་ཅི་འདུག་ག་ཏེ་ང་བཅས་ར་ཚོགས་པའི་གི་འཐུས་མི་ཚུ་ག་ར་གྲོས་བསྡུར་འབད་དེ་གིས་གནང་སྟེ་གིས་སྦེ་ང་བཅས་ཀྱི་མི་སེར་ལུ་ཏེ་འདི་གི་ཐབས་ལམ་ཅིག་སྟོན་ར་སྟོན་འོང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ་ལགས། ད་འབྲུག་ཕུན་སུམ་ཚོགས་པ་ལུ་ལགས། ལགས་སོ། དྲི་བ་གི་ཨང་གཅིག་དོན་ཚན་གྱི་ཨང་གཅིག་གསུངས་གནང་ལགས། ད་ང་བཅས་དྲི་བ་གསུམ་པ་ཨིན་པས། ལགས། རྩ་དོན་སོ་ནམ་ཟེར་མི་གི་དོན་ཚན་ཨང་གསུམ་པ་འདི་ཞིང་ཆུ་ལངམ་སྦེ་མེད་པའི་དཀའ་ངལ་ཟེར་མས་ལགས། ད་ཨ་ནི་ད་ཞིང་ཆུ་ལངམ་སྦེ་མེད་པའི་དཀའ་ངལ་གྱི་ཁ་ཐུག་ལུ་གཞི་བཞག་སྟེ་གིས་སྦེ་འབྲུག་ཕུན་སུམ་ཚོགས་པའི་ངོ་ཚབ་ཀྱི་ཁ་ཐུག་ལས་སྐར་མ་3གྱི་རིང་ལུ་གསལ་བཤད་གནང་བཀའ་དྲིན་བསྐྱང་གནང་ལགས། དྲི་བ་འདི་གནམ་མེད་ས་མེད་གལ་ཆེ་ཏོག་ཏོ་ཅིག་ཨིན་པ་ལས་བརྟེན་ཏེ་ང་བཅས་ཨ་ནི་གསལ་བཤད་འབད་མི་གི་དོན་ཚན་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་པས། ཏེ་ང་ར་འདི་གོ་སྐབས་བཟང་པོ་ཅིག་ཨིན་པས་ཟེར་ཞུ་ནི། དམངས་གཙོའི་རིང་ལུགས་འདི་དབུ་བརྙེས་ཏེ་གིས་དབུ་མ་བརྙེས་པའི་ཧེ་མ་ལས་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་རང་གི་བུང་གིས་ལྕོགས་ལྕོགསཔ་ཅིག་རང་གི་དངུལ་གྱིས་ལྕོགས་ལྕོགསཔ་ཅིག་འཆར་དངུལ་འདི་ཚུ་གིས་ལྕོགས་ལྕོགསཔ་ཅིག་ཏེ་ང་བཅས་ཀྱི་འཐུང་ཆུ་ཞིང་ཆུ་མང་ཧེང་བཟུམ་ཅིག་བཏོན་ནུག་ཟེར་ཞུ་ནི། ཨིན་རུང་ཡང་གནམ་ཏེ་ང་བཅས་ཚ་དྲོད་ལས་བརྟེན་ཏེ་གིས་སྦེ་ལ་ལུ་ཅིག་སྐམ་ལ་ལུ་ཅིག་ང་བཅས་ཀྱི་ཏེ་ཞིང་ཆུ་འདི་ཚུ་གི་ཡུར་བ་འདི་ཚུ་ཡང་མེདཔ་ཐལ་བའི་གི་ལོ་རྒྱུས་འདུག་ཟེར་ཞུ་ནི། ཨ་ནི་འདི་ཚུ་ད་རེས་ནངས་པ་འབད་རུང་ཡང་ང་བཅས་རྒྱང་མཐོང་ཊེ་ལི་བི་ཞཱན་ནང་ལས་ཕར་གནས་ཚུལ་ནང་ལས་ཕར་གོ་གོ་ས་ར་ཨིན་ཟེར་ཞུ་ནི། འདས་པའི་གི་ལོ་ངོ་འདི་ཚུ་ནང་ལུ་གཞུང་འགོ་དང་པ་འབྲུག་ཕུན་ཚོགས་པ་གིས་བརྙེསཝ་ད་ལུ་ཞིང་ཆུ་མང་ཧེང་བཟུམ་ཅིག་བཏོན་ཡི་ཟེར་ཞུ་ནི། འདི་འཕྲོ་མཐུད་དེ་གིས་སྦེ་མི་སེར་དམངས་གཙོ་ཚོགས་པ་གིས་ཡང་བཀོ་མ་བཞག། ཅོག་ར་གཅིག་སྦེ་འདི་ཚུ་ག་ཅི་ལས་བརྟེན་ཏེ་སྨོ། བཀོ་མ་བཞག་མི་འདི་ག་ཅི་ལས་བརྟེན་ཏེ་སྨོ་ཟེར་བ་ཅིན་འདི་ཚུ་ག་ར་ས་གནས་གཞུང་ལས་སྦེ་བརྒྱུད་དེ་གིས་འོངམ་ལས་བརྟེན་ཏེ་མི་སེར་ག་ཅི་དགོཔ་ཨིན་ན་རང་གི་དབང་ཚད་མར་ས་གནས་ལས་བརྒྱུད་དེ་འོངམ་ལས་བརྟེན་ཏེ་གིས་མང་ཧེང་བཟུམ་ཅིག་བཀྲམ་སྤེལ་འབད་ཡི། འདི་ཚུ་བཏུབ་ཅི་ག་ཟེར་བ་ཅིན་ད་ལྟོ་ཡང་བསམ་པ་མ་རྫོགས། ད་ལས་ཕར་ཡང་བཀྲམ་དགོཔ་རྒྱབ་སྟེ་ཡོད་ཟེར་ཞུ་ནི། ད་ལས་ཕར་ད་ཅི་ཧེ་མ་ཞུ་ཡི། འབྲུག་ཕུན་སུམ་ཚོགས་པ་གི་རང་མགོ་རང་འདྲོངས་ཀྱི་དམིགས་ཡུལ་འདི་གནམ་ལོ་2025ནང་ལུ་བཟོ་ནི་ཟེར། གཅིག་ག་ཅི་འདི་གི་དོན་ཚན་གཅིག་ག་ཅི་ཡོད་གོ་ཟེར་བ་ཅིན་སོ་ནམ་ཡར་དྲག་བཏང་ནི་འདི་ཨིན་ཟེར་ཞུ་ནི། ཆུ་མེད་པ་ཅིན་ལོ་ཐོག་མེད་ལས་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་མར་ལྷོ་མཚམས་བདའ་སྟེ་གིས་སྦེ་ད་ ཧེ་མ་ལྕགས་ལམ་མ་རྐྱབ་ས་གི་གཡུས་ཁ་ལས་ཕར་མཐའ་འཁོར་ལུས་ས་གི་གཡུས་ཁ་ལས་ཕར་ཡང་ཆུ་ཡང་མེན། ཆུ་ལོགས་སུ་སྦེ་ར་པམཔ་རྐྱབ་སྟེ་གི་ཨིན་རུང་ཡང་བཏོན། དེ་ལས་ང་བཅས་ཀྱི་འདི་ཚུ་ནང་ལུ་ཡང་ཆུམ་ཨིན་རུང་ཡང་འབྲུག་པའི་གི་ཆུམ་ཟེར། ང་བཅས་ཀྱི་བྲེནཌ་བྷུ་ཊཱན་ཟེར་བའི་གི་འབྲུག་རྒྱལ་ཁབ་ནང་ལས་ཐོན་མི་གི་ཆུམ་ཟེར་བའི་སྒང་ལས་ལོགས་སུ་སྦེ་བཏོན་ནི་གི་འཆར་གཞི་ཡོད་ཟེར་ཞུ་ནི། དེ་བཟུམ་སྦེ་ར་ང་བཅས་ཀྱི་ད་མི་ང་བཅས་ཁྲོམ་ནང་ལས་ཕར་མི་འདི་ཚུ་རྒས་སོ་འགྱོཝ་ད་ག་ཅི་བཞེས་སྒོ་ག་ཅི་གུ་གཙོ་བོ་བཏོནམ་མས་ཟེར་བ་ཅིན་མང་ཤོས་ར་ཕྱི་ལས་བཏོན་པའི་གི་བཞེས་སྒོ། ཕྱི་རྒྱལ་ཁབ་ལས་ཟེར་མེན་པར་ང་བཅས་ཀྱི་ད་ཨ་ནི་སྨོ་ལགས་ཨ་ཊ་ལོ་མའི་དཱ་སྨོ་ཕྱེ་འདི་ཚུ་གུ་གཙོ་བོ་བཏོནམ་མས། ཏེ་ཨ་ནི་འདི་ཚུ་ང་བཅས་ཀྱིས་ད་བུམ་ཐང་བཟུམ་ཅིག་འབད་རུང་ཡང་དེ་བཟུམ་སྦེ་ཁ་མཐོ་ས་ལས་ཕར་ད་མི་ཚུ་གྲོང་གསེབ་ལས་ཁྲོམ་ཁར་འོང་མི་འདི་ཚུ་ཡང་ད་ཕར་བཞག་སྟེ་གི་སྦེ་ར་ང་བཅས་ཀྱིས་འདི་གུ་གཙོ་བོ་བཏོན་ནི་ཟེར་ཞུ་ནི་ལགས། ཨ་ནི་འབདཝ་ད་ང་བཅས་ཀྱི་ཞིང་ཆུ་འདི་ཚུ་ད་ལྟོ་མེད་མི་ཚུ་ཡང་ཡམ་ཆེ་སྦེ་ཡོད་མི་འདི་ཚུ་གུ་ཁ་སྐོང་བཀལ་ཏེ་གི་སྦེ་རང་མགོ་རང་འདྲོངས་བཟོ་ནི་གི་ཏེ་དམིགས་གཏད་འདི་ཚུ་དེ་སྦེ་བསྐྱེད་དོ་ཟེར་ཞུ་ནི། སྐམ་ཞིང་འདི་ཚུ་ཡང་ཆུ་ཞིང་གུ་ཡང་ང་བཅས་ཀྱིས་བཟོ་ནི་གི་ཐབས་ལམ་བསྟེན་དོ་ཟེར་ཞུ་ནི། དེ་འབདཝ་ད་ལཱ་འབདཝ་ད་ག་ཁག་ཆེཝ་སྨོ་ག་གིས་འདི་གི་ཁྱད་ཆོས་སྨོ་ཟེར་བ་ཅིན་སོ་ནམ་ལྷན་ཁག་ཨིན་ཟེར་ཞུ་ནི། ད་ལས་ཕར་གཞུང་སྐྱོང་ནི་གི་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་དང་པ་ར་རང་མགོ་རང་འདྲོངས་ཀྱི་སྲིད་བྱུས་ལུ་དམིགས་པ་ལས་བརྟེན་ཏེ་གི་སྦེ་འདི་ཚུ་སོ་ནམ་ག་དེ་སྦེ་མཐུན་རྐྱེན་ཡར་དྲག་བཏང་ནི་འདི་ཚུ་གུ་གཙོ་བོ་བཏོན་ནི། ཞིང་ཆུ་གུ་གཙོ་བོ་བཏོན་ནི་ཟེར་ཞུ་ནི། བཀའ་དྲིན་ཆེ། བཀའ་དྲིན་ཆེ། ལགས་སོ། དྲི་བ་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་གསུང་གནང་ཤིག་ལགས། ད་ང་བཅས་ཀྱིས་ཏེ་ད་དྲག་ཤོས་དངོས་གྲུབ་ཀྱིས་ཏེ་གསུང་མི་འདི་ཉན་ད་འབདཝ་ད་ལུ་ཏེ་འདི་ནང་ལུ་ཏེ་གནམ་མེད་ས་མེད་དྲི་བ་བཀོད་དགོཔ་ཅིག་ཏེ་ང་ར་གིས་ག་ནི་ཡང་མ་མཇལ་ཟེར་ཞུ་ནི་ལགས། ད་ཏེ་ད་གཙོ་བོ་ར་ཞིང་ཆུ་ཁག་ཆེཝ་ཨིནམ་འདི་ད་དྲག་ཤོས་ཁོ་ར་གི་ཁ་ཐུག་ལས་ཧིང་སངས་ས་སྦེ་ར་མང་ཁ་གསུངས་ཏེ་དེ་ལས་ཏེ་ད་གལ་སྲིད་ཀྱི་ཏེ་རུང་གཞུང་སྐྱོང་ནི་གི་གོ་སྐབས་འདི་ཐོབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་དོ་རུང་འཕྲོ་མཐུད་དེ་གི་ར་ཕྱག་ལཱ་གནང་ནི་གི་སྐོར་ལས་ཏེ་དེ་སྦེ་གསུངས་ཏེ་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ང་ར་ཁ་ཐུག་ལས་འབད་རུང་ཏེ་དེ་གི་ཐད་ཁར་འདི་ཏེ་གནམ་མེད་ས་མེད་དྲི་བ་ད་འདི་ཚུ་བཀོད་དགོཔ་ག་ནི་ཡང་མིན་འདུག་ཟེར་ཞུ་ནི་ལགས། ཏེ་ཨིན་རུང་ར་ཏེ་ང་བཅས་ར་གཞུང་སྐྱོང་ག་ར་བྱོན་ཏེ་གི་འབད་དེ་གི་འབད་སོང་ཅི་རུང་ར་ང་བཅས་ར་འབྲུག་པའི་གི་མི་སེར་བརྒྱ་ཆ་ལས་བཅད་པ་ཅིན་མང་ཤོས་ཅིག་འདི་འཚོ་བ་སོ་ནམ་ལས་བརྟེན་ཏེ་གི་ཏེ་འཚོ་བ་སྐྱོང་སྟེ་གི་སྡོད་མི་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གི་སྦེ་ང་བཅས་ར་ཚོགས་པ་ག་ར་འབད་དེ་གི་འབད་སོང་ཅི་རུང་ར་ང་བཅས་མི་སེར་གྱི་འཚོ་བའི་གི་གནས་སྟངས་ལེགས་བཅོས་འབད་ནི་དང་ཡར་དྲག་བཏང་ནི་གི་དོན་ལུ་ཁོང་གི་སོ་ནམ་དང་སྒོ་ནོར་གྱི་མཐུན་རྐྱེན་འདི་ཡར་དྲག་བཏང་ཐབས་ཀྱི་དོན་ལུ་ག་དེ་དྲག་དྲག་བརྩོན་ཤུགས་བསྐྱེད་དེ་གི་སྦེ་ཕྱག་ལཱ་གནང་དགོ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། འབྲུག་ཀུན་མཉམ་ཚོགས་པའི་ཁ་ཐུག་ལས་ལགས། ལགས་སོ། ད་ང་བཅས་ཀུན་མཉམ་གྱི་ཁས་བླངས་གསལ་བསྒྲགས་ནང་ཚུད་དེ་ཡོད། ད་ཞིང་ཆུ་འདི་བརྒྱ་ལས་བརྒྱ་ཐམ་པ་སྦེ་ར་གྲུབ་ནི་སྦེ། ཏེ་ཞིང་ཆུ་གི་ནང་ལས་ཏེ་ཞིང་ཆུ་འདི་ང་བཅས་ཀྱི་རྩ་བ་ར་ཨ་རི་ནང་གི་ཨ་རི་ནང་འབག་མི་གི་ཆུ་འདི་ལུ་ཁ་བསྒོར་དོ་བཟུམ་ཅིག་འདུག། མང་ཆེ་ཤོས་ཅིག་གིས། ཏེ་སྐམ་ཞིང་ནང་ལུ་ཡང་ཚད་གཞི་ཚོད་བསྲེ་གི་ཞིང་ནང་དེ་ལས་ཏེ་དངུལ་ཐོག་ལྡུམ་ར་ནང་ལས་ཕར་ཆུ་བཀྲམ་དགོཔ་འདི་ཁག་ཆེ་ཟེར་ང་བཅས་ཀྱིས་འདི་ཨ་ནེ་སྦེ་བརྒྱ་ཆ་ལས་བརྒྱ་སྦེ་བཙུགས་ཏེ་ཡོད་ལགས། ད་ཨིན་དེ་འབད་ས་ཅི་རུང་དྲི་བ་ཆུང་ཀུ་ཅིག་ཏེ་ནཱ་ང་བཅས་ར་ཕུན་སུམ་ཚོགས་པའི་ངོ་ཚབ་ལུ་ཞུ་བ་ཅིན་ཏེ་ང་བཅས་ར་ནཱ་ནུ་སྦིས་དང་སྟག་སྲིབ་ཀྱི་རྒེད་འོག་གཉིས་ཀྱི་ནང་ལུ་ད་ཅི་གསུངས་དེ་པ་ལགས། ཏེ་རྒྱལ་ཡོངས་ཀྱི་གནས་ཚད་ནང་ལུ་ད་ལྟོ་ཞིང་ཆུ་བརྒྱ་ལས་བརྒྱ་ཐམ་པ་གྲུབ་མ་ཚར་ཟེར། ཏེ་ཧེ་མ་འགོ་འདི་བཙུགས་ཅི། དེ་འབདཝ་ད་བརྒྱ་ལས་བརྒྱ་ཐམ་པ་ཨ་ཙི་གྲུབ་མ་ཚར་ཟེར་གསུངས་ཏེ། ཏེ་ང་བཅས་ར་འདེམས་ཁོངས་ནང་ལུ་འབད་བ་ཅིན་རྒེད་འོག་གཉིས་ནང་ལུ་འབད་བ་ཅིན་གཡུས་ག་ཏེ་ལུ་ད་ལྟོ་གཡུས་དང་ས་གོ་ག་ཏེ་ལུ་ཞིང་ཆུ་འདི་ཏེ་ངེས་པར་དུ་བཏོན་དགོཔ་ལུས་ཏེ་འདུག་ག་ཟེར་མི་ཅིག་ཏེ་ནཱ་གིས་མཁྱེན་པ་ཅིན་གསུང་གནང་ཟེར་ཞུ་ནི་ལགས། ད་འདི་ད་ལྟོ་ང་བཅས་ནཱ་དྲི་བ་ཐད་ཀར་དུ་ཨིན་པས་ཟེར་ཞུ་ནི། ནུ་སྦིས་སྟག་སྲིབ་ཀྱི་འདེམས་ཁོངས་ནང་འབད་བ་ཅིན་གཡུས་སྒོ་ག་ཏེ་ལུ་ར་ཆུ་གི་དཀའ་ངལ་ཡོདཔ་ཨིན་ན་ཟེར་ཞུ་ནི། ད་ང་ཐད་ཀར་དུ་ཞུཝ་འདྲཝ་ཅིག་འབད་བ་ཅིན་ནཱ་ང་བཅས་ཝེ་ལིང་གི་གཡུས་ཚན་གྱི་ཨ་རི་འདི་ཚུ་ནང་ཡང་ཞིང་ཆུ་དཀའ་ངལ་ཡོད་ཟེར་ཞུ་ནི། ཆུ་མེན་པ་མེན་ཟེར་ཞུ་ནི་ལགས། འདི་ལག་ལེན་ལེགས་ཤོམ་སྦེ་མ་འཐབ་པའི་གི་སྐྱོན། འདི་ནང་ལུ་ང་བཅས་ཀྱིས་བཀྲམ་སྤེལ་འབད་མི་ད་ཧེ་མ་འབད་བ་ཅིན་རྩི་ས་གིས་སྦེ་བཀྲམ་སྤེལ་འབད་བའི་ད་པའིཔ་འདི་ཚུ་གིས་བཀྲམ་སྤེལ་འབད་བའི་སྒང་ལས་འདི་ནང་ཡང་སྟབས་མ་བདེཝ་ཡོད་ཟེར་ཞུ་ནི། དེ་བཟུམ་སྦེ་འབྲས་ཞིང་གི་གཡུས་ཁ་ལུ་ཡང་ཞིང་ཆུ་གི་སྟབས་མ་བདེཝ་ཡོད་ཟེར་ཞུ་ནི། དེ་བཟུམ་སྦེ་ཀེ་ལ་གི་གཡུས་ཁ་ཡང་ཞིང་ཆུ་གི་སྟབས་མ་བདེཝ་ཡོད་ཟེར་ཞུ་ནི། འདི་ཚུ་ང་བཅས་ཀྱིས་ད་མནོ་བསམ་ལེགས་ཤོམ་སྦེ་བཏང་རིག་པ་གཡོ་བསྐུལ་ཏེ་བལྟཝ་ད་ལུ་ང་བཅས་ནཱ་ལས་ཕར་ཆརཔ་འདི་འབུལ་ར་འབུལ་ཟེར་ཞུ་ནི། ནཱ་བུ་གིས་མཁྱེན་ཟེར་ཞུ་ནི། གནམ་མེད་ས་མེད་སྦོམ་སྦེ་དཀའ་ངལ་མེད་དེ་གི་ར་འབད་རུང་ཆུ་དམ་དྲག་སྟེ་ཡོད་པའི་གི་ང་བཅས་སྲིན་པོ་ལུ་ཡང་ཏེ་ཞིང་ཆུ་གི་དཀའ་ངལ་ཡོད་ཟེར་ཞུ་ནི། འདི་ཚུ་ད་ཐབས་ལམ་ག་དེ་སྦེ་བཏོན་དོ་ཟེར་བ་ཅིན་ད་ལས་ཕར་འཕྲུལ་ཆས་པམཔ་གིས་སྦེ་ད་ཅི་ཡང་ཞུ་ཡི། དེ་བཟུམ་སྦེ་བཏོན་ནི་གི་ད་ ཏེ་ང་བཅས་ཀྱི་འཆར་གཞི་ཡོད་ཟེར་ཞུ་ནི་ཨིན་ལགས། ཏེ་ད་ཅི་ཞུ་དོ་བཟུམ་སྦེ་དྲི་བ་འདི་ཐད་ཀར་དུ་འབད་བ་ལས་བརྟེན་ཏེ་ལན་འདི་ཡང་ཏེ་ང་བཅས་ཀྱི་དྲན་ཤིང་ལྕེ་ལ་ལུ་ཡང་དག་པ་ཅིག་ཡོད། སྐད་ལ་ལུ་ཤུགས་སྦེ་ཡོད། ཏེ་འདི་དེ་ལས་ཏང་སྲིད་ཅིག་ལོ་ཨ་ནི་འདི་ཚུ་ནང་འདི་ཏེ་གནམ་མེད་ས་མེད་ཅིག་ང་ར་གིས་མ་མཐོང་། མ་མཐོང་དགོ་མི་འདི་ཏེ་ང་གིས་ག་དེ་སྦེ་ཤེསཔ་སྨོ་ཟེར་བ་ཅིན་མི་སེར་གྱིས་འབྲེལ་བ་བཀོདཔ་ད་ཤེསཔ་ཨིན་ཟེར་ཞུ་ནི། ཏེ་ཏང་སྲིད་ཅིག་ལས་ཕར་ཏེ་གཞན་ཕྱོགས་ཀྱི་དཀའ་ངལ་ཡོད་པའི་གི་མ་གོ་ཟེར་ཞུ་ནི། ལམ་རྒྱ་སྐྱེད་འདི་གི་སྐྱོན་ཨིན་ཟེར་ཞུ་ནི། འདི་དེ་འབདཝ་ད་འཐུང་ཆུ་ཞིང་ཆུ་མེདཔ་མེན་ཟེར་ཞུ་ནི། འདི་གི་སྐོར་ལས་ང་ར་གིས་ཤེས་ཟེར་ཞུ་ནི། བཀའ་དྲིན་ཆེ། འབྲུག་མཉམ་རུབ་ཚོགས་པའི་ཁ་ཐུག་ལས་དྲི་བ་ལགས། ལགས་སོ་ལགས། ད་ཞིང་ཆུ་འདི་ཁག་ཆེ་བས་ཏེ་ད་སྲིད་ཚོགས་བཞི་ཆ་ར་གིས་ཤེས་པས། དེ་གིས་ཏེ་ད་ཞིང་ཆུ་དང་འཐུང་ཆུ་གཉིས་ལངམ་སྦེ་བཟོ་ནི་ཟེར་མི་གི་ཁས་བླངས་འདི་ཡང་ཏེ་སྲིད་ཚོགས་བཞི་ཆ་ར་ནང་འདུག་ཟེར་ཞུ་ནི་ལགས། འབྲུག་མཉམ་རུབ་ཚོགས་པའི་གི་ཁས་བླངས་ནང་འབད་རུང་ཡང་ཏེ་གནམ་ལོ་2021གི་ནང་འཁོད་ནང་ལུ་ཏེ་ང་བཅས་འབྲུག་པའི་མི་སེར་ག་ར་ཞིང་ཆུ་དང་འཐུང་ཆུ་གཉིས་ཆ་ར་དཀའ་ངལ་མེདཔ་བཟོ་ནི་ཟེར་བའི་གི་ཁས་བླངས་མཉམ་རུབ་ཚོགས་པ་གི་ཁ་ཐུག་ལས་ཡོད་ཟེར་ཞུ་ནི་ལགས། ད་དེ་འབདཝ་ད་ལུ་དཀའ་ངལ་ད་ལྟོ་ནཱ་སྲིད་ཚོགས་གསུམ་ཆ་ནང་ལུ་ལོ་རྒྱུས་ར་མེད་མི་འདི་ཏེ་ང་བཅས་གངས་རི་ལ་བཅས་པའི་གི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་ནང་ལུ་ཞིང་ཆུ་འཐུང་ཆུ་ཆུ་གི་ཆུ་ལུ་དཀའ་ངལ་སྦོམ་ཤོས་འདི་ང་བཅས་གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་འོང་ནི་གི་ཉེན་བརྡ་ཡོད་ཟེར་ཞུ་ནི་ལགས། ང་བཅས་ར་ཚན་རིག་གི་ཞིབ་འཚོལ་གྱི་ཐོག་ལས་སྦེ་ཏེ་ང་བཅས་གངས་རི་གིས་བཅད་པའི་གི་རྒྱལ་ཁབ་འདི་ཚུ་ནང་ལུ་ཏེ་ཆུ་ལུ་གནམ་གཤིས་འགྱུར་བ་གི་དཀའ་ངལ་སྦོམ་སྦེ་ར་འབྱུང་ནི་གི་ཏེ་ཚན་རིག་གི་ཉེན་བརྡ་འབད་དེ་གིས་སྦེ་ཡོད་ཟེར་ཞུ་ནི་ལགས། ང་བཅས་ར་འཛམ་གླིང་སྤྱི་ཚོགས་ཀྱི་ཏེ་གནམ་གཤིས་འགྱུར་བ་གི་ཚན་རིག་བརྟག་དཔྱད་འབད་མི་IPCCཟེར་མི་འདི་གི་ཏེ་ཚན་རིག་ནང་ལུ་ཧིང་སངས་ས་སྦེ་གནམ་ལོ་2040གི་ནང་འཁོད་ནང་ལུ་གངས་རི་གིས་བཅད་པའི་གི་འདི་ཚུ་དཀའ་ངལ་ཡོད་ཟེར་ཞུ་ནི་ལགས། དེ་འབད་ནི་འདི་གིས་ང་བཅས་ཕུན་སུམ་ཚོགས་པའི་གི་ཁ་ཐུག་ལས་འབད་བ་ཅིན་ཏེ་འདི་གི་དཀའ་ངལ་སེལ་ནི་འདི་ཚུ་ག་དེ་སྦེ་ཡོད་ཐབས་ལམ་ག་དེ་སྦེ་ཡོད་ག་ཟེར་ཨིན་ལགས། ལགས་སོ་ལགས། ད་ཀོ་འདི་ངེའི་མི་དུས་དང་བསྟུན་ཏེ་གིས་ར་ཕུལ་དགོ་ཟེར་ཞུ་ནི། ད་ལྟོ་ནེ་སོ་སོའི་དཀའ་ངལ་ཡོད་པའི་གི་དུས་ཚོད་གུ་མེན་ཟེར་ཞུ་ནི། དཀའ་ངལ་ཡོད་པའི་གི་དུས་ཚོད་གུ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ད་ལྟོ་ལས་ར་རྒྱང་མཐོང་གཟིགསཔ་འདྲཝ་ཅིག་འབད་བ་ཅིན་རྒྱང་མཐོང་ཟེར་བ་ཅིན་རྒྱང་མཐོང་ཊེ་ལི་བི་ཞཱན་མེན་པར་འབད་ཞིནམ་ལས་རྒྱང་བསྒྲགས་ཀྱི་ཐོག་ལས་སྦེ་ང་བཅས་ཀྱིས་བལྟཝ་འདྲཝ་ཅིག་འབད་བ་ཅིན་ང་བཅས་གློག་མེ་ལས་འགུལ་འདི་ཚུ་ལུ་དཀའ་ངལ་ཡོད་ཟེར་ཞུ་ནི་ལགས། དཀའ་ངལ་མེདཔ་མེན་ཟེར་ཞུ་ནི། ཨིན་རུང་ཡང་ད་ལྟོ་ང་བཅས་ཀྱི་གཙང་ཆུ་འདི་ཚུ་ག་ཨིནམ་སྦེ་འགྱོ་བའི་སྒང་ལས་ང་བཅས་ཀྱི་གཙང་ཆུ་གི་ཡུ་ནིཊ་རེ་རེ་གི་གློག་མེ་ལས་འགུལ་བཏོན་པ་ཅིན་འདི་ཚུ་རྩིས་ཕབ་འདྲཝ་ཅིག་འབད་བ་ཅིན་ཡུ་ནིཊ་རེ་རེ་ནང་ལུ་ཡང་དུང་ཕྱུར་དུང་ས་ཡ་ས་ཡ་སྦེ་འགྱོ་བའི་གི་ཏེ་ང་བཅས་ཀྱི་ཆུབ་ཟད་འགྱོ་བའི་གི་ཏེ་ཚན་རིག་འདི་ཚུ་གི་མཁས་པ་འདི་ཚུ་གིས་སླབ་སྲོལ་འདུག་ཟེར་ཞུ་ནི། ད་གནམ་གཤིས་འགྱུར་འགྲོས་ཀྱི་དོན་ལས་སྦེ་ཞོར་ལས་སྦེ་ང་བཅས་ཀྱི་ནཱ་ཞིང་ཆུ་འདི་ཚུ་སྐམ་ནི་གི་ཉེན་ཁ་ཡོདཔ་འདི་ང་བཅས་ག་ར་གིས་ཤེས། འདི་དང་བསྟུན་པའི་གི་སོ་ནམ་ལྷན་ཁག་གི་ཁ་ཐུག་ལས་འདི་དང་བསྟུན་ཏེ་གི་པར་བཀྲམ་དོ་ཟེར་ཞུ་ནི་ལགས། ད་ཅི་ཅིག་འདི་ང་བཅས་ཀྱིས་ད་ལས་ཀྱི་ར་པམཔ་འདི་ཚུ་ཨིན་རུང་བཏོན་དགོ་ཟེར་ཞུ་ནི། ཏེ་རང་ད་ལྟོ་ང་བཅས་ཀྱིས་ད་ལྟོ་དཀའ་ངལ་ཡོདཔ་སྦེ་ང་བཅས་ཀྱིས་ག་ཅི་ལོ་མ་མཁྱེན་ནི་འདི་གིས་ང་བཅས་ཀྱིས་འདི་འཕྲོ་ལས་སྦེ་ར་ང་བཅས་ཀྱིས་ལས་ཨ་ནི་སྦེ་འབད་གེ། འདི་དཀའ་ངལ་འདི་ཨ་ནི་སྦེ་སེལ་གེ་ཟེར་མི་རྡོག་རྡོག་རིལ་རི་ཅིག་ང་བཅས་སོ་ནམ་ལྷན་ཁག་ནང་ཡང་མ་མཇལ་ཟེར་ཞུ་ནི། ད་ལྟོ་ག་དེ་སྦེ་ཡོདཔ་སྨོ་ཟེར་བ་ཅིན་ངོ་མ་འདི་ར་ང་བཅས་ཀྱིས་པམཔ་རྐྱབ་སྟེ་གི་སྦེ་ཞིང་ཆུ་འདི་ཚུ་བཏོན་ནི་འདི་ང་བཅས་ནཱ་ལས་ཕར་རྐྱངམ་ཅིག་མེན་པར་སྤ་རོ་ལས་ཕར་ཡང་དེ་སྦེ་ར་ཨིན་ཟེར་ཞུ་ནི་ཨིན་ལགས། དེ་འབདཝ་ད་བརྟན་ཏོག་ཏོ་སྦེ་ང་བཅས་ཀྱིས་ལས་རིམ་བརྩམས་ཏེ་གི་སྦེ་ར་ད་མ་འོངས་པ་ལུ་ང་བཅས་ཀྱི་སྲིད་བྱུས་ཨ་ནི་སྦེ་ཡོད་ཟེར་མི་འདི་མེད་ཟེར་ཞུ་ནི། ཏེ་ང་ར་འདི་གུ་ཁྱད་ཆོས་ཅིག་མེན་པ་ལས་བརྟེན་ཏེ་གི་སྦེ་ཞུ་མི་ཚུགས་ནི་མས་ཟེར་ཞུ་གེ། ལགས་སོ། བཀའ་དྲིན་ཆེ་ལགས། ད་ཀུན་མཉམ་ཚོགས་པ་ལུ་གོ་སྐབས་ཕུལ་ནི། ལགས་སོ། འབྲུག་ཀུན་མཉམ་ཚོགས་པའི་གི་ཨང་འདི་ག་ཅི་སྨོ་ལགས། བཞི་པ་ལགས། བཀའ་དྲིན་ཆེ། ད་ཀུན་མཉམ་ཚོགས་པའི་གི་དོན་ཚན་གྱི་ཨང་འདི་བཞི་པ་ལགས། རྩ་དོན་འདི་སོ་ནམ། དོན་ཚན་ཨང་བཞི་པ་འདི་ནང་ལུ་ལོ་ཐོག་ཉེན་བཅོལ་དང་འདི་གི་རྒྱུན་མཐུད་ཟེར་མས་ལགས། ང་བཅས་ར་གི་ལོ་ཐོག་གི་རིགས་འདི་ཚུ་གི་ཉེན་བཅོལ་དང་འདི་གི་རྒྱུན་མཐུད་ཀྱི་ཁ་ཐུག་ལས་སྦེ་གཞི་བཞག་སྟེ་སྐར་མ་3གྱི་རིང་ལུ་གསལ་བཤད་གནང་དགོ་ནི་མས་ལགས། ལགས་སོ་ལགས། ད་ལོ་ཐོག་ཉེན་བཅོལ་དང་འདི་གི་རྒྱུན་མཐུད་ཟེརཝ་ད་ལུ་ད་ང་བཅས་ར་མི་སེར་སོ་ནམ་པ་ཚུ་ག་ར་ལོ་ཐོག་དང་ལོ་ཐོག་གུ་བརྟེན་ཏེ་ལོ་ཐོག་དང་དེ་ལས་སྒོ་ནོར་ལུ་བརྟེན་ཏེ་སྡོད་མི་གི་འཚོ་བ་ཨ་ནི་གཉིས་ལུ་བརྟེན་ཏེ་གི་སྡོད་མི་ཨིན་པས་ཟེར་ཞུ་ནི། ཏེ་ཨ་ནི་འབདཝ་ད་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ཏེ་གནམ་གཤིས་འདི་ ཏེ་ཏན་ཏན་ཅིག་ག་གིས་ཏེ་ཨ་ནེ་སྦེ་འོང་ཟེར་མི་འདི་སླབ་མི་ཤེས་ནི་ཨིན་པས། ཏེ་འཕྲལ་འཕྲལ་སེརཝ་འཕྲལ་འཕྲལ་ཏེ་ང་བཅས་ར་གི་མུ་གེ་འབུཔ་འདི་ཚུ་གིས་ཐོ་རྐྱབ་ཨིན་པས། འཕྲལ་འཕྲལ་ང་བཅས་ཨ་ནི་སྤང་མེ་ཤོར་ཏེ་ཏེ་ལོ་ཐོག་གུ་སྐྱོན་སྦོམ་སྦེ་ར་རྐྱབ་ནི་གི་ཉེན་ཁ་ཡོད། ཏེ་ཨ་ནི་འབདཝ་ད་ལུ་ཏེ་ལོ་ཐོག་ཉེན་བཅོལ་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ཏེ་ཨ་ནི་འབདཝ་ད་ཏེ་ད་མ་པ་ད་ལྟོ་ཡང་དུག་བསྡུ་ནི་འདི་ཏེ་ཨིན་ཏེ་ར་འབད་ས་ཅི་རུང་ཨ་ཙི་ཅིག་ཏེ་མི་སེར་སོ་ནམ་པ་ཚུ་ལས་ཏེ་ཉེན་བཅོལ་གྱི་ཏེ་གླ་ཅིག་ད་རྒྱལ་གཞུང་ཉེན་བཅོལ་ལས་འཛིན་གྱིས་སྦེ་ལེན་དོ་ཡོདཔ་ཨིན་པས། ཏེ་འདི་ཚུ་ལེན། ཏེ་ཨ་ནི་ཨ་ཙི་རེ་སྟབས་བདེཝ་མ་བདེཝ་རྐྱེན་སྦོམ་སྦེ་བྱུང་བའི་སྐབས་ལུ་ཏེ་འཐུས་འདི་གཞུང་གི་ཁ་ཐུག་ལས་འཐུས་འདི་ཏེ་དུས་ཚོད་ལས་བྱིན་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཏེ་དུས་ཚོད་གནམ་མེད་ས་མེད་མ་འགྱངས་པར་སྦེ། ཨིན་ཏེ་ར་འབད་རུང་ཏེ་མ་པ་ང་བཅས་རྒྱལ་ཁབ་ནང་སྟབས་མ་བདེཝ་སྦོམ་ཅིག་འདི་ག་ནི་ཡང་མེད། ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ཏེ་ག་ཅི་ལོ་རྒྱལ་པོའི་གཟིམ་དཔོན་གྱི་ཡིག་ཚང་གི་ཁ་ཐུག་ལས་སྐྱིད་སྡུག་ག་ཅི་བཟུམ་ཕོག་སྟེ་འབད་རུང་དུས་ཚོད་ལས་སྐྱིད་སྡུག་གཟིགསཔ་ཨིན། ཏེ་ཨིན་ཏེ་ར་འབད་ས་ཅི་རུང་ཨ་ཙི་ཅིག་ད་ང་འབདན་ང་བཅས་ཨ་ནི་རྒེད་འོག་གནང་སྦྱིན་མ་དངུལ་ཟེར་མི་འདི་རྩ་བ་ར་ཆ་མཉམ་ཨ་ནི་གོང་འཕེལ་གྱི་ལཱ་གི་ནང་ལུ་བཏང་ནི་མེན་པར་འབད་ཞིནམ་ལས་མ་དངུལ་ཏན་ཏན་ཅིག་ཏེ་ཨ་ནི་བཟུམ་མའི་སྐབས་ལུ་ཡང་གསོག་འཇོག་འབད་དེ་བཞག་དགོཔ་འདི་ཁག་ཆེ་ནི་མས་ཟེར་ཞུ་ནི་ལགས། ད་གཡུས་སྒོ་ག་ཅི་གི་ནང་ག་འདི་ནང་ལས་ཕར་ཨ་ནི་བཟུམ་ལོ་ཐོག་གི་སྟབས་བདེཝ་མ་བདེཝ་སྦེ་ཐོནམ་ད་ལུ་ཏེ་རྒུད་འཐུས་སྤྲོད་ནི་གི་དོན་ལུ་བཞག་ད་རུང་མ་བཏུབ་ཅིག་མིན་འདུག་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་གནང་སྦྱིན་མ་དངུལ་འདི་ཏེ་ད་གནམ་མེད་ས་མེད་ཡར་སེང་ནི་གི་འཆར་གཞི་འདུག་ཚོགས་པ་ག་ར་གི་ཁ་ཐུག་ལས། ཏེ་ང་ར་གིས་བཟུམ་ཅིག་འབད་བ་ཅིན་རྒེད་འོག་ནང་ལས་ཕར་གོང་འཕེལ་གྱི་ཕྱག་ལཱ་ག་ཅི་ར་འབད་དགོ་དེ་འབད་ས་ཅི་རུང་མ་དངུལ་བཙུགས་ཏེ་འཆར་གཞི་བརྩམས་ཏེ་འབད་ད་པ་ཅིན་གནང་སྦྱིན་གྱི་མ་དངུལ་ནེ་ཚུན་ཚོད་ཡར་སེང་དགོཔ་ཅིག་མ་མཐོང་། ཏེ་སེང་སྟེ་འབད་ས་ཅི་རུང་ཏེ་ཨ་ནཱ་ལས་ཅ་ཡོདཔ་ཅིག་ཁལ་གཅིག་དེ་ཅིག་བརྒྱ་ཆ་ཁལ་གཅིག་དེ་ཅིག་འདི་ཨ་ནི་རྒུད་འཐུས་ཀྱི་དོན་ལུ་གསོག་འཇོག་འབད་བཞག་པ་ཅིན་ག་དེ་སྦེ་འཚམ་གོ་ཟེར་ཏེ་ང་ར་གིས་ཨ་ནི་སྦེ་མནོཝ་མས་ཟེར་ཞུ་ནི། བཀའ་དྲིན་ཆེ། མི་སེར་དམངས་གཙོ་ཚོགས་པའི་ཁ་ཐུག་ལས་དྲི་བ་ལགས། ལགས་སོ། ད་དྲི་བ་འདི་འབད་བ་ཅིན་ཏེ་ད་ང་བཅས་དམངས་གཙོ་ཚོགས་པའི་གི་གཞུང་ལོ་ལྔ་སྐྱོང་བའི་གི་སྐབས་ལུ་ཏེ་ང་བཅས་ར་མི་གི་ཏེ་ཚེ་སྲོག་གི་ཉེན་བཅོལ་འདི་ཡང་ཏེ་ཡར་སེང་སྟེ་གི་གནང་ཡི་ཟེར་ཞུ་ནི་ལགས། ཏེ་སེང་སྟེ་གི་གནངམ་ལས་བརྟེན་ཏེ་གི་སྦེ་ང་བཅས་ར་འབྲུག་པའི་མི་སེར་ཡོངས་ག་ར་གིས་ཏེ་འདི་ལུ་གནམ་མེད་ས་མེད་ཀྱི་ཐུགས་ངལ་རང་ཡོད་པའི་གི་ཏེ་ལོ་རྒྱུས་ཚུ་ཏེ་ང་བཅས་ཀྱིས་གོ་ཡི་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གི་སྦེ་ཏེ་དོ་རུང་འདི་དང་གཅིག་ཁར་ལུ་ཏེ་ང་བཅས་ར་ད་རེས་ཀྱི་དོན་ཚན་འདི་ཏེ་སྒོ་ནོར་སོ་ནམ་དང་སྒོ་ནོར་གྱི་ཏེ་ཉེན་བཅོལ་ཨིན་ཟེར་ཞུ་ནི་ལགས། ད་ཨ་ནི་འདི་ཡང་ང་བཅས་དམངས་གཙོ་ཚོགས་པའི་གི་གཞུང་ལོ་ལྔ་སྐྱོང་བའི་གི་སྐབས་ལུ་ང་བཅས་ཀྱི་ཁ་ཐུག་ལས་སོ་ནམ་དང་སྒོ་ནོར་གྱི་ཉེན་བཅོལ་ཟེར་གཞི་བཙུགས་མ་དངུལ་འདི་ས་ཡ་50་ལས་འགོ་བཙུགས་གནང་ཡི་ཟེར་ཞུ་ནི་ལགས། ད་ཨ་ནི་འདི་ལས་བརྟེན་ཏེ་གི་ང་བཅས་ར་ཏེ་སྟབས་བདེཝ་མ་བདེཝ་རེ་ཐོན་མི་གི་མི་སེར་ལུ་ཕན་སྦོམ་སྦེ་ར་ཐོགས་ཅི་ཟེར་ཞུ་ནི་ལགས། ད་འདི་དང་གཅིག་ཁར་ལུ་ཏེ་ད་ཅི་ང་བཅས་ར་མཉམ་རུབ་ཀུན་མཉམ་གྱི་ཁ་ཐུག་ལས་ཏེ་ཞུ་དོ་བཟུམ་སྦེ་ར་ཨིན། གལ་སྲིད་ཀྱི་ཏེ་ང་བཅས་ར་གློ་བུར་གྱི་དཀའ་ངལ་ཐོན་ཏེ་ཡར་སོངམ་འདྲཝ་ཅིག་འབད་བ་ཅིན་དེ་འཕྲོ་ལས་ར་ང་བཅས་ར་གི་ཏེ་མི་དབང་མངའ་བདག་རིན་པོ་ཆེ་གི་ཏེ་གཟིམ་དཔོན་གྱི་ཡིག་ཚང་ནང་ལས་སྦེ་ཏེ་རྒུད་འཐུས་ཚུ་ཡང་གནང་བའི་གི་སྲོལ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ལྟོ་ང་གི་ནང་ལུ་མ་ཚུད་པར་ཡོད་མི་གི་ཏེ་ད་ཐབས་ལམ་གཞན་དང་གཞན་ཏེ་དོ་རུང་གལ་སྲིད་ཀྱི་མ་འོངས་པ་ལུ་ཏེ་ཀུན་མཉམ་ཚོགས་པ་འདི་གཞུང་སྐྱོང་ནི་གི་གོ་སྐབས་ཐོབ་སྟེ་ཡར་སོང་པ་ཅིན་ཉེན་བཅོལ་ཏེ་ཐབས་ལམ་མ་འདྲཝ་ག་ཅི་དང་ག་ཅི་ར་བཏོན་ནི་གི་ཏེ་འཆར་གཞི་ཡོད་ག་དེ་གི་སྐོར་ལས་ཅིག་ཏེ་ང་བཅས་ར་དམངས་ཁ་ལུ་བསམ་འཆར་བཀོད་གནང་ཟེར་ཞུ་ནི་ལགས། ད་འཆར་གཞི་ཟེར་རུང་ཏེ་རྒུད་འཐུས་ཨ་ཙི་ཡར་སེང་ནི་གི་འཆར་གཞི་འདི་ཡོད། ཏེ་དེ་འབདཝ་ད་ད་ལྟོ་ལམ་ལུགས་འདི་དང་འདི་ཟེར་བ་ཅིག་གནམ་མེད་ས་མེད་སྒྲིག་སྟེ་གི་སྦེ་གསལ་རི་རི་སྦེ་འདི་བཀོད་ནི་གི་དུས་ཚོད་དང་དེམ་ཅིག་མ་ཐོབ། ཏེ་ད་ག་དེ་ཅིག་སྦེ་གལ་སྲིད་ཀྱི་ཀུན་མཉམ་ཚོགས་པ་འདི་ཏེ་མི་སེར་གྱི་རྒྱབ་སྐྱོར་ལུ་བརྟེན་ཏེ་གི་སྦེ་འབྲུག་གི་གཞུང་གསུམ་པ་སྦེ་བཙག་འཐུ་གྲུབ་ཡར་སོང་པ་ཅིན་ཏེ་ད་དེ་འདི་ང་བཅས་ར་ཚོགས་པ་རྐྱངམ་ཅིག་ལས་མེན་པར་ཏེ་མཁས་མཆོག་འདི་ཚུ་འབྲེལ་བ་ཡོད་པའི་གི་ལྷན་ཁག་དེ་ལས་མཁས་མཆོག་དེ་ལས་འདི་མ་ཚད་ང་བཅས་ར་གི་སྲིད་དོན་ཚོགས་པ་གཞན་མི་འདི་ཚུ་གི་གནས་སྐབས་འདི་ཚུ་ཡང་ང་བཅས་ཀྱིས་ཚུར་ལེན་ཏེ་གི་སྦེ་ཏེ་མི་སེར་ལུ་སྟབས་བདེ་ཏོག་ཏོ་ཁྱོད་ཀྱིས་བཏུབ་པའི་གི་འཆར་གཞི་དང་ལས་སྣ་ཅིག་བརྩམ་འོང་ཟེར་ཞུ་ནི། ལགས་སོ། འབྲུག་ཕུན་སུམ་ཚོགས་པའི་ཁ་ཐུག་ལས་ལགས་དྲི་བ། ལགས་དྲི་བ་མེད་ཟེར་ཞུ་ནི། ཨིན་རུང་ཡང་ད་ལྟོ་ནཱ་མི་སེར་དམངས་གཙོ་ཚོགས་པ་གི་ངོ་ཚབ་ཀྱི་ཁ་ཐུག་ལས་ཏེ་ལོ་ཐོག་ཉེན་བཅོལ་འབད་ནི་གི་དོན་ལས་ཏེ་མ་དངུལ་འདི་ཚུ་ག་དེ་སྦེ་བཞག་བཞགཔ་ཨིན་ན། ཧེ་མ་ག་དེམ་ཅིག་ཡོདཔ་ཨིན་ན། ད་ལྟོ་ག་དེ་སྦེ་ཡར་སེང་འབད་ཡི་ག་ཏེ་འདི་ཚུ་གསུང་གནང་སྟེ་ཏེ་ང་ར་གིས་མ་ཤེས་ཟེར་ཞུ་ནི། ང་བཅས་ལུ་ཕར་ཚོགས་སྡེ་ཆེན་མོ་ནང་ལུ་ང་བཅས་ཀྱིས་དྲི་བ་བཀོདཔ་ད་ལུ་ལན་ག་དེ་སྦེ་ཐོབ་སྨོ་ཟེར་བ་ཅིན། མི་སེར་འབྲུག་རྒྱལ་ཁབ་ཀྱི་རྒྱལ་ཁབ་ཆུང་ཀུ་མི་སེར་ཆུང་ཀུ་མི་རློབས་ཉུང་སུ་དེ་ལས་ས་གི་རྒྱ་ཚད་ ཡུམ་འབདཝ་ལས་བརྟེན་ཏེ་གིས་སྦེ་བཟའ་སྤྱོད་འཐབ་ནི་ཡང་ཡོངས་སུ་ཅིག་ར་ཨིན་ཟེར་ལན་དེ་སྦེ་ཐོབ་ཅི་ཟེར་ཞུ་ནི། བཟའ་སྤྱོད་འཐབ་མི་གི་ས་གཞི་འདི་ཡང་ཡོངས་སུ་ཅིག་གི་ལཱ་མེདཔ་ལས་བརྟེན་ཏེ་གིས་སྦེ་ཉེན་སྐྱོབ་འདི་ང་བཅས་ཆ་མཉམ་ལུ་ཆ་མཉམ་གྱིས་རུང་ཉེན་སྐྱོབ་ཀྱི་ཁོང་ར་གི་བློ་འདི་ལྟར་དུ་ཨིན་པས། ཆ་མཉམ་གྱིས་མི་འོང་པས་ཟེར་མས་ལགས། ཏེ་འོང་མི་འདི་ཚུ་གི་ཁ་ཐུག་ལས་མི་རེ་རེ་གཉིས་གཉིས་འོངམ་ད་འདི་ཚུ་གུ་རུང་ག་ར་ལས་འཛིན་ད་ང་བཅས་ཀྱི་ཉེན་སྐྱོབ་ལས་འཛིན་རྒྱལ་ཡོངས་ང་བཅས་འབྲུག་གི་ཉེན་སྐྱོབ་འབད་མི་གི་ལས་འཛིན་འདི་ཚུ་RICB འདི་ཚུ་ཏེ་འདི་གིས་ཆ་མཉམ་ལུ་ཉེན་སྐྱོབ་འབད་ནི་ཨིནམ་འདྲཝ་ཅིག་འབད་བ་ཅིན་འདི་ཁེབ་ས་བ་རྒྱུ་མངམ་འདུག་མནོ་སྟེ་གིས་ང་བཅས་ཀྱིས་ལན་དེ་སྦེ་ཐོབ་ཅི་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་ར་ཁ་ཐུག་ལས་ད་ཉེན་སྐྱོབ་འདི་གིས་མི་སེར་ལུ་ཕན་པ་འོང་ནི་ཨིན་ན། འདི་གིས་གནམ་མེད་ས་མེད་བརྡབ་གསིག་རྐྱངམ་ཅིག་འབད་ནི་མ་གཏོགས་འདི་གིས་ཡོངས་གྲགས་སྦེ་ཕན་ཐོགས་མི་ཚུགས་ནི་མས་ཟེར་བའི་གི་བསམ་འཆར་ཨིན་ཟེར་ཞུ་ནི། བཀའ་དྲིན་ཆེ། ལགས་སོ། དེ་འབད་བ་ཅིན་དྲི་བ་མིན་འདུག་སྨོ་ལགས། ལགས་སོ་བཀའ་དྲིན་ཆེ། ད་ལན་གསུང་དགོཔ་མིན་འདུག། འབྲུག་མཉམ་རུབ་ཚོགས་པའི་ཁ་ཐུག་ལས་ལགས། ལགས་སོ། ཏེ་འབྲུག་མཉམ་རུབ་ཚོགས་པའི་གི་ཁ་ཐུག་ལས་ཡང་ཏེ་ཀུན་མཉམ་ལུ་ཐད་ཀར་གྱི་དྲི་བ་འདི་མེད་ཟེར་ཞུ་ནི་ལགས། ད་འབྲུག་མཉམ་རུབ་ཚོགས་པའི་གི་ཁ་ཐུག་ལས་ཏེ་སྔོན་མ་གི་འདས་པའི་གི་ལོ་ངོ་10གྱི་རིང་ལུ་ཏེ་རུང་RICB གི་ཁ་ཐུག་ལས་ཞིབ་འཚོལ་འབད་དེ་གིས་སྦེ་ཏེ་ང་བཅས་ར་སོ་ནམ་གྱི་མཐུན་རྐྱེན་འདི་ལུ་ཏེ་ཉེན་བཅོལ་འབད་བཏུབ་པའི་གི་ཏེ་ཐབས་ལམ་མཐོང་སྟེ་གིས་སྦེ་ཏེ་གཞུང་ལུ་བསྟུན་གྲོས་འཚོལ་བའི་སྐབས་དེ་ལུ་འདས་པའི་གི་གཞུང་གཉིས་ཀྱི་སྐབས་ལུ་ཏེ་འདི་ལུ་ངོས་ལེན་མཛད་མ་གནང་པས་ཟེར་ཞུ་ནི་ལགས། ད་ང་བཅས་མཉམ་རུབ་ཚོགས་པ་ཏེ་གཞུང་སྐྱོང་ཐོབ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་ཏེ་ང་བཅས་ར་སོ་ནམ་གྱི་མཐུན་རྐྱེན་འདི་ཚུ་ལུ་འདི་ཉེན་བཅོལ་གྱི་ལས་རིམ་འདི་འགོ་བཙུགས་ནི་ཨིན་ཟེར་ཞུ་ནི་ལགས། ཏེ་ང་བཅས་གཞུང་གི་ཁ་ཐུག་ལས་ཏེ་ད་མི་སེར་གྱི་ཚབ་མ་སྦེ་གཞུང་གི་ཁ་ཐུག་ལས་ཏེ་རུང་ཉེན་བཅོལ་ལས་འཛིན་ལས་སྡེ་ཁག་གཉིས་ཡོད། འདི་ཚུ་ལུ་ཏེ་ཉེན་བཅོལ་གྱི་ཏེ་མཐུན་རྐྱེན་འདི་ཚུ་གཞུང་གི་ཁ་ཐུག་ལས་ཕུལ་ཞིནམ་ལས་གལ་སྲིད་ཀྱི་སོ་ནམ་གྱི་མི་སེར་འདི་ཚུ་ལུ་སོ་ནམ་གྱི་མཐུན་རྐྱེན་རྒུད་འཐུས་བྱུང་པ་ཅིན་རྒུད་ཕོག་པ་ཅིན་འདི་ཚུ་ལུ་ཏེ་མཐུན་རྐྱེན་ཐོབ་པའི་ངལ་གསོ་གི་མཐུན་རྐྱེན་དང་དེ་ལས་ལྷན་ག་ཅི་ལོ་འདི་ཚུ་ཐོབ་པའི་བཟོ་ནི་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ་བཀའ་དྲིན་ཆེ་ལགས། དྲི་བ་མེདཔ་ལས་བརྟེན་ཏེ་གིས་སྦེ་ལན་ཞུ་དགོཔ་མིན་འདུག། ད་མཇུག་འདི་ཨང་གྲངས་ག་ཅི་ལུས་ཏེ་ཡོདཔ་ཨིན་ན་ང་བཅས་ར་ནཱ་གཟིགས་གནང་མི་སྙན་གསན་གནང་མི་ད་རིས་ནཱ་སྐུ་མགྲོན་ཚུ་ག་ར་གིས་མཁྱེན་ལགས། དེ་འབདཝ་ད་ལུ་གོ་སྐབས་འདི་འདྲ་མཉམ་སྦེ་ཕུལ་དགོཔ་ལས་བརྟེན་ཏེ་གིས་སྦེ་ད་དྲི་བ་འདི་ཁོ་ར་གི་ཕྱག་ལུ་ར་ཕུལ། འབྲུག་མཉམ་རུབ་ཚོགས་པའི་གི་ངོ་ཚབ་ལུ་ལགས། ད་དྲི་བ་ཨང་འདི་དང་པ་ཨིན་སྨོ་ཤིག་ལགས། ལགས་སོ་བཀའ་དྲིན་ཆེ། ད་རྩ་དོན་འདི་སོ་ནམ་གྱི་ཁ་ཐུག་ལས་འབདཝ་ད་དོན་ཚན་འདི་དང་པ། དྲི་བ་དོན་ཚན་དང་པ་ལགས། མི་དང་རི་དྭགས་སེམས་ཅན་གྱི་བར་ན་ལུ་འགྲན་འཛིང་དང་དཀའ་ངལ་ཟེར། ད་ཨ་ནི་ད་བརྗོད་དོན་འདི་ཨ་ནི་གི་ཐོག་ཁར་བཞག་སྟེ་གིས་སྦེ་འདི་གི་ཐོག་ཁར་ལུ་སྐར་མ་3གྱི་གསལ་བཤད་ཕུལ་དགོ་པས་ལགས། མི་དང་རི་དྭགས་སེམས་ཅན་གྱི་བར་ན་ལུ་འགྲན་འཛིང་དང་དཀའ་ངལ་ལགས། བཀའ་དྲིན་ཆེ་ཟེར་ཞུ་ནི་ལགས། ད་དོན་ཚན་འདི་ང་ར་གི་ཡོན་ཏན་གྱི་གཞི་དང་འཁྲིལ་བའི་གི་ཏེ་དོན་ཚན་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་ནཱ་ལུ་གསལ་བཤད་ཕུལ་ནི་གི་གོ་སྐབས་ཐོབ་མི་འདི་ང་ར་ཁ་རྗེ་བཟང་པོའི་གི་རྟགས་མཚན་ཅིག་ཨིན་པས་ཟེར་ཞུ་ནི་ལགས། ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ང་བཅས་ར་མཐའ་འཁོར་གྱི་གནས་སྟངས་འདི་ཏེ་སྲུང་སྐྱོབ་འབད་ནི་འདི་ཡང་ཏེ་རྒྱལ་ཁབ་ཀྱི་རྒྱུ་ནོར་ཅིག་ར་ཨིན། འདི་ལུ་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ཟེར་ཞུ་ནི་ལགས། ཏེ་འདི་དང་འདྲཝ་སྦེ་ཏེ་ང་བཅས་ར་མི་སེར་གྱི་མཐུན་རྐྱེན་སྲུང་སྐྱོབ་འབད་ནི་འདི་ཡང་ཏེ་ང་བཅས་ར་མི་སྡེ་གི་འཚོ་བའི་གནས་སྟངས་ཀྱི་དོན་ལུ་གནམ་མེད་ས་མེད་གལ་ཆེ་དྲགས་ཅིག་ཨིན་ཟེར་ཞུ་ནི་ལགས། ཏེ་འདི་འབད་ནི་འདི་གིས་ཏེ་ང་བཅས་ར་མི་སྡེ་གི་མཐུན་རྐྱེན་དང་ཏེ་རི་དྭགས་སེམས་ཅན་གྱི་བར་ན་ལུ་ཏེ་དཀའ་ངལ་འདི་བྱུང་དང་འབྱུང་བཞིན་པ་ར་ཡོད། ཏེ་མ་གཞི་གི་འདི་གི་ཐབས་ལམ་ཡང་ཏེ་འཚོལ་དང་འཚོལ་བཞིན་པ་ར་ཡོད་ཟེར་ཞུ་ནི་ལགས། ཨིན་རུང་ཡང་ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་དཀའ་ངལ་ཅིག་སྦོམ་སྦེ་ར་སེལ་མ་ཚུགས་པར་དེ་སྦེ་ར་ལུས་ཏེ་ཡོད་ཟེར་ཞུ་ནི་ལགས། ད་མཉམ་རུབ་ཚོགས་པའི་གི་ཁ་ཐུག་ལས་ཏེ་ད་གལ་སྲིད་ཀྱི་ནཱ་མི་སེར་གྱིས་རྒྱབ་སྐྱོར་གནང་སྟེ་གིས་སྦེ་མཉམ་རུབ་ཚོགས་པ་གཞུང་སྐྱོང་ཐོབ་འདྲཝ་ཅིག་འབད་བ་ཅིན་ཏེ་ད་ཅི་སྔོན་མ་གི་དོན་ཚན་གུ་ཞུ་དོ་བཟུམ་སྦེ་དང་པ་ར་ཏེ་ང་བཅས་ར་རི་དྭགས་སྲུང་སྐྱོབ་ཀྱི་གནོད་ངན་འདི་ཚུ་དང་དེ་བཟུམ་སྦེ་ཏེ་རྐྱེན་ངན་གཞན་གྱི་ཐོག་ལས་སྦེ་མི་སེར་གྱི་ཏེ་མཐུན་རྐྱེན་ལུ་ཏེ་རྒུད་འཐུས་བྱུང་པ་ཅིན་ཏེ་ད་ང་བཅས་ར་ཉེན་བཅོལ་གྱི་ལས་རིམ་འདི་ཨིན་པས་ཟེར་ཞུ་ནི་ལགས། ཏེ་འདི་དང་འདྲཝ་སྦེ་ཏེ་ད་ཅི་སྔོན་མ་ལས་དོན་ཚན་དོ་རུང་གཞན་ཡང་ཐོན་ཡི། ཏེ་ང་བཅས་ར་གློག་མེ་ར་བ་བཟུམ་སྦེ་དེ་བཟུམ་སྦེ་ར་ང་བཅས་ར་ཏེ་རི་དྭགས་སེམས་ཅན་སྲུང་སྐྱོབ་ཀྱི་ཐབས་ལམ་གཞན་དང་གཞན་ཡང་ཏེ་རང་རང་སོ་གི་ས་གནས་དང་འཁྲིལ་བའི་གི་ཏེ་ཐབས་ལམ་གཞན་འདི་ཚུ་འཚོལ་ཏེ་གིས་སྦེ་ཏེ་ད་འདི་རི་དྭགས་སྲུང་སྐྱོབ་འདི་ཡང་མེདཔ་མ་བཏངམ་ཅིག་ཏེ་ང་བཅས་ར་མི་སྡེ་གི་མཐུན་རྐྱེན་ལུ་ཡང་གནོདཔ་མ་བཀལཝ་ཅིག་སྦེ་ཏེ་ད་ང་བཅས་ར་ཆོས་སྐད་ལས་འབད་བ་ཅིན་དབུ་མའི་གི་ལམ་ཟེར་སླབ་མས། ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་མཐའ་འཁོར་གནས་སྟངས་སྲུང་སྐྱོབ་ཀྱི་ཏེ་ད་སྲིད་བྱུས་འདི་ཡང་འདི་ཨིན་ཟེར་ཞུ་ནི་ལགས། དབུ་མའི་གི་ལམ་འདི་ལགས། ཏེ་ད་ཨིང་སྐད་ནང་འབད་བ་ཅིན་མི་ཌལ་པཱཐ་ཟེར་སླབ་ཨིན་པས། དེ་འབད་ནི་འདི་གིས་ཏེ་ང་བཅས་ར་དབུ་མའི་གི་ལམ་འདི་འཚོལ་ནི་འདི་གནམ་མེད་ས་མེད་གལ་ཆེ་དྲགས་ཨིན་ཟེར་ཞུ་ནི་ལགས། ད་དབུ་མའི་གི་ལམ་འདི་ཅིག་ཏེ་ང་བཅས་ར་ ད་ལྟོ་གི་མི་སྡེ་འདི་ཚུ་གི་སྡོད་སའི་གི་གནས་སྟངས་དང་ཏེ་སེམས་ཅན་འདི་ཚུ་གི་སྡོད་སའི་གི་གནས་སྟངས་གཉིས་ཡང་ལེགས་ཤོམ་སྦེ་ར་ཁ་དབྱེ་སྟེ་གི་སྦེ་ཨིན་ཅི་མིན་ཅི་མི་སྡེ་འདི་ཚུ་ཏེ་ས་གོ་འདི་ནང་ར་སྡོད་དེ་གི་སྦེ་མཐུན་རྐྱེན་སྒྲུབ་ཚུགས་པས་ག་ཏེ་མི་ཚུགས་པས་ག་འདི་ཚུ་ཡང་བརྟག་དཔྱད་འབད་དེ་གི་སྦེ་ད་ཨིང་སྐད་ནང་འབད་བ་ཅིན་རི་སེ་ཊལ་མེནཊ་ཟེར་སླབ་ཨིན་མས། ང་བཅས་ར་ལོག་སྟེ་ར་གཞིས་ཆགས་ཏེ་རང་ཨིན་ཅི་མིན་ཅི་གཞིས་ཆགས་ཟེརཝ་ད་ལྷོ་མཚམས་ལས་མར་འགྱོ་མི་དགོ། རང་གི་རྒེད་འོག་ནང་རང་གི་ས་གནས་ནང་ར་ཏེ་ཕར་དང་ཚུར་ཐབས་ལམ་སྒྲིང་སྒྲིང་གི་ཐབས་ལམ་འདི་ཚུ་ཡང་འཚོལ་དགོཔ་གནམ་མེད་ས་མེད་གལ་ཆེ་དྲགས་སྦེ་མཐོངམ་ལས་བརྟེན་ཏེ་སྦེ་མཉམ་རུབ་ཚོགས་པའི་གི་ཁ་ཐུག་ལས་ཏེ་ང་བཅས་ར་ཏེ་ད་རི་དྭགས་སྲུང་སྐྱོབ་དང་ཏེ་རི་དྭགས་ཀྱི་སྲུང་སྐྱོབ་དང་མི་སྡེ་གི་ཞབས་ཏོག་གཉིས་ཆ་ར་ལུ་ཕན་པའི་ཏེ་ང་བཅས་ར་མི་དང་རི་དྭགས་ཀྱི་བར་ན་ལུ་ཏེ་དཀའ་ངལ་ཡོད་མི་འདི་ཚུ་སེལ་ནི་གི་ཏེ་ཐབས་ལམ་ལེ་ཤ་ར་འཚོལ་ཏེ་ཡོད། འདི་ཚུ་ག་ར་ཏེ་ནངས་པ་གནངས་ཚེ་གཞུང་སྐྱོང་ཐོབ་འདྲཝ་ཅིག་འབད་བ་ཅིན་ནཱ་ལུ་ཐབས་ལམ་སྒྲིག་སྟེ་གི་སྦེ་ག་ར་ཏེ་ཞབས་ཏོག་ཕུལ་འོང་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། ད་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་དྲི་བ་བཀོད་གནང་ཤིག་ལགས། ལགས་སོ། བཀའ་དྲིན་ཆེ་ཟེར་ཞུ་གེ་ལགས། ད་ངེའི་དྲི་བ་འདི་འབད་བ་ཅིན་ཏེ་ང་བཅས་ར་ནཱ་ཀྲོང་གསར་ལུ་འབད་དེ་གི་འབད་སོ་ཅི་རུང་ར་དེ་ནང་དེ་ཉིད་ནང་ལས་ཏེ་ང་བཅས་ར་རྡོ་རྗེ་དགོན་པ་ལུ་ཏེ་ང་ར་ཧེ་མ་ལོ་4གི་རིང་ཏེ་ནཱ་སྡོད་པའི་གི་སྐབས་ལུ་ཏེ་ནཱ་ལུ་རི་དྭགས་སེམས་ཅན་གྱི་ཏེ་སྟབས་མ་བདེཝ་སྦོམ་སྦེ་ཐོན་ས་ཏེ་ང་ར་གིས་གོ་ཡི་ཟེར་ཞུ་ནི་ལགས། ཏེ་དེའི་སྐབས་ལུ་ཡང་ཏེ་ང་བཅས་ར་གཞུང་གི་ཁ་ཐུག་ལས་ཏེ་རྒུད་འཐུས་ཚུ་ཡང་ཏེ་ལེགས་ཤོམ་སྦེ་ཐོབ་མ་ཚུགས་པའི་གི་སྐོར་ལས་ཏེ་ལོ་རྒྱུས་ཚུ་ལེ་ཤ་ར་གོ་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ད་ལྟོ་ནཱ་ང་བཅས་ར་མཉམ་རུབ་ཏེ་ད་མཉམ་རུབ་ཚོགས་པའི་གི་ངོ་ཚབ་ཨའུ་ཡེ་ཤེས་དཔལ་འབྱོར་གྱིས་གསུངམ་ཨིན་པས། གལ་སྲིད་ཀྱི་ཁོང་མཉམ་རུབ་ཚོགས་པ་འདི་ང་བཅས་ར་གཞུང་སྐྱོང་ནི་གི་གོ་སྐབས་ཅིག་ཐོབ་འགྱོ་ཅི་འབད་བ་ཅིན་ཏེ་ང་བཅས་ར་ཆོས་ལུ་ཕན་པའི་གི་ཏེ་ང་བཅས་ར་རི་དྭགས་ལུ་ཕན་ཐོགས་པའི་གི་དེ་དང་གཅིག་ཁར་ལུ་ཏེ་ང་བཅས་ར་མི་སེར་ལུ་ཕན་ཐོགས་པའི་གི་ཏེ་གཞུང་སྐྱོང་ཐོབ་སྟེ་ཡར་སོང་པ་ཅིན་ཏེ་ཐབས་ལམ་ལེ་ཤ་ཅིག་ར་ཡོད་ཟེར་དེ་སྦེ་གསུངས་དེས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ད་ལྟོ་ཏེ་ད་ཨ་ཅོ་ཡེ་ཤེས་དཔལ་འབྱོར་ང་བཅས་མཉམ་རུབ་ཚོགས་པ་འདི་གཞུང་སྐྱོང་ཐོབ་པའི་གི་ཁོངས་སུ་སྦེ་ཆ་བཞག་ད་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་ད་ཐབས་ལམ་གསུམ་ག་ཅི་དང་ག་ཅི་ར་སྟོན་ནི་ཨིན་ན་ཨ་ནི་འདི་ངེས་ཏིག་ཏེ་ང་བཅས་ར་དམངས་ཁ་ལུ་ཞུ་གནང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ད་དྲི་བ་འདི་གནམ་མེད་ས་མེད་ཕན་ཐོགས་ཏོག་ཏོ་ཅིག་མས་ཟེར་ཞུ་ནི་ལགས། ཏེ་ད་སྔོན་མ་ཐབས་ལམ་ག་ཅི་ལོ་ངན་བྱུས་དང་འདི་ཚུ་ལེགས་ཤོམ་སྦེ་མ་ཐོབ་ནེམ་འབད་མི་འདི་ཏེ་ད་ང་བཅས་ར་དམངས་གཙོ་ཚོགས་པ་གི་ཁ་ཐུག་ལས་ཁས་ལེན་མེན་པས། སྔོན་མ་གི་གཞུང་འདི་ཚུ་གིས་འཐུས་ཤོར་སོ་ཡི་ཟེར་མི་འདི་ཁས་ལེན་མེད་ཟེར་ཞུ་ནི་ལགས། ད་ནཱ་ལས་ཕར་ཏེ་མཉམ་རུབ་ཚོགས་པ་གཞུང་སྐྱོང་ཐོབ་འདྲཝ་ཅིག་འབད་བ་ཅིན་ད་དོན་གནས་སྐབས་གསུམ་འདི་ཏེ་ད་ཅི་ད་ཅི་ལས་ཞུ་ཡི། ང་བཅས་ར་ཏེ་མི་སྡེ་དང་རི་ཁ་གི་སེམས་ཅན་རི་དྭགས་སེམས་ཅན་འདི་ཚུ་སྡོད་ས་གི་ས་གོ་འདི་གཉིས་སོ་སོ་སྦེ་ཁ་དབྱེ་སྟེ་གིས་སྦེ་ཏེ་ད་རི་དྭགས་སེམས་ཅན་ལུ་ཕན་པའི་གི་ཕན་རླབས་ཕན་ཐབས་ཀྱི་ལས་རིམ་འདི་ཚུ་ཡང་ང་བཅས་ར་གིས་མི་གིས་སྦེ་ར་སྒྲིག་ཕུལ་དགོ་པས་ཟེར་ཞུ་ནི་ལགས། ད་ཅི་ད་དཔེ་བཟུམ་ཅིག་སྦེ་ཞུ་བ་ཅིན་ཏེ་ད་སྤྱ་གི་གནོད་སྐྱོན་ཨིན་མས་ལགས། ད་སྤྱ་གི་གནོད་སྐྱོན་འདི་སྤྱ་འདི་ནཱ་ང་བཅས་ར་ཞིང་ཁར་ར་ག་ཅི་སྦེ་འོངམ་སྨོ་ཟེར་བ་ཅིན་ཏེ་ལུང་པའི་ནང་ལུ་ཏེ་ད་ང་བཅས་ར་ད་ལྟོ་གི་མཐའ་འཁོར་གནས་སྟངས་སྲུང་སྐྱོབ་ཀྱི་ཐབས་ལམ་འདི་ཅིག་སྤང་ཡོད་ས་ཅིག་སྦེ་ག་ར་ཤིང་བཙུགས། ལུང་པའི་ནང་ཡང་ཏེ་ཤིང་ཏེ་ཡོད་པའི་གུ་ཡོདཔ་བཙུགས་ཏེ་གིས་སྦེ་ཏེ་ད་ལུངམ་གནམ་མེད་ས་མེད་སྟུག་དྲགས་སྦེ་བཟོ་བའི་སྒང་ལས་ཏེ་འདི་ནང་ལུ་ཤིང་ཐོག་གི་ཤིང་འདི་ཚུ་སྐྱེ་མ་ཚུགསཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་སྤྱ་འདི་ཚུ་ཞིང་ཁར་མ་འོངམ་ཐབས་མིན་འདུག་ཟེར་ཞུ་ནི་ལགས། དེ་འབད་ནི་འདི་གིས་ཏེ་ད་ང་བཅས་ར་ཏེ་ད་ནགས་ཚལ་གྱི་སྲུང་སྐྱོབ་ཀྱི་སྲིད་བྱུས་འདི་ཚུ་ལུ་ར་ག་ར་བསྐྱར་ཞིབ་འབད་དགོཔ་འདུག་ཟེར་ཞུ་ནི་ལགས། གཉིས་པ་འདི་ཏེ་ང་བཅས་ར་ཏེ་མི་དང་སེམས་ཅན་གྱི་བར་ན་ཏེ་ད་ལྟོ་ཚུན་ཚོད་ཡང་མཛད་དེ་ཡོད་མི་གི་ར་བ་བསྒོར་ནི་འདི་ཚུ་ཏེ་གོང་འཕེལ་གཏང་དགོཔ་འདུག་ཟེར་ཞུ་ནི་ལགས། ཐབས་ལམ་སྣ་ཚོགས་སྒྲིག་སྟེ་གིས་སྦེ་གོང་འཕེལ་གཏང་དགོཔ་འདུག་ཟེར་ཞུ་ནི་ལགས། ཏེ་གསུམ་པ་འདི་ཏེ་ད་ཅི་ལས་ར་ཞུ་ཚར་ཡི། ང་བཅས་ཀྱི་ངན་བྱུས་ཀྱི་ལས་རིམ་འདི་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། འབྲུག་ཕུན་སུམ་ཚོགས་པའི་ཁ་ཐུག་ལས་ལགས་དྲི་བ། ལགས། ད་ངེའི་འདི་དྲི་བ་མེན་པར་བསམ་འཆར་ཅིག་ཨིན་ཟེར་ཞུ་ནི། ཏེ་དྲི་བ་ད་ཅི་བཀོད་དགོ་ཨ་ནཱ་ད་ལྟོ་བཀོད་ནི་འདི་ང་རའི་ཁ་ཐུག་ལས་མནོ་བསམ་འདི་བཏང་སྟེ་ཏེ་འདི་ལན་རྐྱབ་སྟེ་ཟེར་ཞུ་ནི། ད་བསམ་འཆར་འདི་ག་ཅི་ཞུ་ནི་སྨོ་ཟེར་བ་ཅིན་ང་བཅས་འབྲུག་རྒྱལ་ཁབ་འདི་གངས་མ་ནང་གི་རྒྱལ་ཁབ་ཅིག་སྔོ་ལྗང་དང་ལྡན་པའི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་གིས་སྦེ་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་གླིང་ག་གི་བརྒྱ་ཆ་འདི་རྩིཝ་འདྲཝ་ཅིག་འབད་བ་ཅིན་51ལྷགཔ་ཅིག་རྒྱལ་ཡོངས་གླིང་ག་ཨིན་ཟེར་ཞུ་ནི། ལས་ཀྱིས་ར་སེམས་ཅན་འོང་ཚུགས་ཟེར་ཞུ་ནི་ལགས། འོང་སྲིད་ཟེར་ཞུ་ནི། གླིང་ག་ཨིནམ་ཨ་ནེ་སྦེ་བཞག་པ་ལས་བརྟེན་ཏེ་གིས་སྦེ་སྔོ་ལྗང་དང་ལྡནམ་བཞག་པ་ལས་བརྟེན་ཏེ་གིས་སྦེ་ང་བཅས་ར་ནགས་ཚལ་འདི་ཚུ་ཡང་ད་ལས་ཕར་རྩ་ཁྲིམས་ཆེན་མོ་ནང་ར་ཏེ་ཕ་ལས་བུ་བུ་ལས་ཚེ་འདི་གིས་འབད་རུང་ཡང་ཏེ་ཨིན་ཅི་མིན་ཅི་62དེ་ཅིག་བརྒྱ་ཆ་62འདི་ཨིན་ཅི་མིན་ཅི་ཏེ་ང་བཅས་ཀྱི་ནགས་ཚལ་གླིང་ག་སྦེ་ཨ་ནེ་སྦེ་བཞག་དགོཔ་སྦེ་དེ་སྦེ་ཡོད། ཏེ་ཨ་ནེ་འབདཝ་ད་ང་བཅས་གྲོང་གསེབ་ནང་ལས་ཕར་མི་སེར་དང་གཅིག་ཁར་ཁ་འཐབ་ནི་དཀའ་ངལ་འདི་ལས་ཀྱིས་ར་འོང་སྲིད་ཟེར་ཞུ་ནི། དེ་འབདཝ་ད་ང་བཅས་ག་ཅི་གིས་ག་ཅི་མཁྱེན་དགོཔ་སྨོ་ཟེར་བ་ཅིན་ང་བཅས་ཀྱི་སྔོ་ལྗང་དང་ལྡན་མི་གི་ནགས་ཚལ་འདི་ཚུ་དེ་སྦེ་བཞགཔ་ལས་བརྟེན་ཏེ་སོལ་ར་ཡང་རྒྱགས་ཚད་ཐོབ་ཅི། དེ་ལས་བརྟེན་ཏེ་གིས་དངུལ་གྱི་གྲོགས་རམ་ཡང་རྒྱགས་ཚད་ཐོབ་ཅི་ཟེར་མི་འདི་ང་བཅས་མཁྱེན་དགོ་ཟེར་ཞུ་ནི། བཀའ་དྲིན་ཆེ། བཀའ་དྲིན་ཆེ། ཀུན་བྱམས་ཁ་ཐུག་ལས་ལགས། ད་ངེའི་ཁ་ཐུག་ལས་དྲི་བ་འདི་ག་ནི་ཡང་མེད། ག་ཅི་སྨོ་ཟེར་བ་ཅིན་ད་ང་བཅས་ཀྱིས་ཧ་གོ་དགོཔ་འདི་ཨ་ནི་ཅིག་འདུག་ལགས། ད་ཨ་ནཱ་ལུ་ཐོན་མི་ངོ་ཚབ་འདི་ཚུ་ཤེས་རིག་རང་བཞིན་གནས་སྟངས་སོ་ནམ་གྱི་མཁས་མཆོག་འདི་མི་འོང་ཟེར་སླབ་ནི། ཏེ་ཨ་ནི་འབདཝ་ལས་བརྟེན་ཏེ་ཨིན་ཅི་མིན་ཅི་ད་ལྟོ་ར་འཆར་གཞི་ཚུ་གསལ་རི་རི་སྦེ་སླབ་མ་ཚུགས་པ་ལུ་ཡང་སྐྱོན་ཅིག་ག་ནི་ཡང་མེད་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ད་རྒྱལ་ཡོངས་ཚོགས་འདུ་ཆེན་མོའི་ནང་གི་འཐུས་མི་འདི་ཚུ་རྩ་བ་ར་རྒྱལ་ཁབ་ཀྱི་དོན་ལུ་ཁྲིམས་དང་ཐག་བཅད་ནི་འདི་ཨིན་པས། དེ་འབདཝ་ད་ལུ་ཐག་མ་བཅད་པའི་གི་གོང་ལུ་ཏེ་ཞིབ་འཚོལ་དང་འདི་ཚུ་ཏེ་རོགས་མཁས་མཆོག་འདི་ཚུ་ལྷན་ཁག་འདི་ཚུ་ལས་ལེན་དགོ། ཏེ་རྒྱལ་ཁབ་ནང་མེན་ཕྱི་རྒྱལ་ཁབ་ཀྱི་མཁས་མཆོག་འདི་ཚུ་ཡང་ཚུད་དེ་གིས་སྦེ་ཐག་མ་བཅད་པའི་གོང་ལུ་ང་བཅས་ཀྱིས་ཏེ་རིམ་པ་འདི་ཚུ་ཆ་ཚང་སྦེ་འབད་དགོ་ཟེར་ཞུ་ནི། ཏེ་ཨ་ནི་འབདཝ་ད་ག་དེ་ཅིག་སྦེ་ད་ནཱ་ལས་ཏེ་གནད་དོན་ག་ཅི་གི་ཐད་ལས་འབད་རུང་ཧིང་སངས་ས་ཅིག་རིམ་པ་སྒྲིག་སྟེ་ཞུ་ནི་མིན་འདུག་ཟེར་བ་ཅིན་ཏེ་འདི་སྐྱོན་སྦེ་བརྩི་ནི་མི་འོང་ཟེར་ཞུ་ནི་ལགས། ང་འབདན། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ། ད་ང་བཅས་ཀྱི་དབྱེ་ཁག་གཉིས་པ་གི་འདི་དེམ་ཅིག་སྦེ་མཇུག་བསྡུ་ཡི་ལགས། རྩ་དོན་དང་འཁྲིལ་བའི་གི་དོན་ཚན་གྱི་ཐོག་ལུ་གསལ་བཤད་ཕུལ། དེ་གི་ཏེ་དེ་ལས་དྲི་བ་བཀོད་མི་ཚུ་གི་དྲི་བ་འདི་དང་འཁྲིལ་བའི་གི་ལན་དེ་ལས་བསམ་འཆར་དེ་ཚུ་ག་ར་ནཱ་ལས་ཕར་ཏེ་ད་གསལ་ཏོག་ཏོ་སྦེ་ཞུ་སྟེ་གིས་སྦེ་མཇུག་བསྡུཝ་ཨིན། ད་མཇུག་ར་ད་རིས་ང་བཅས་ཀྱི་འདེམས་ཁོངས་གྲོས་བསྡུར་གྱི་ནུབ་བིའི་ཏང་སྤྱིའི་འདེམས་ཁོངས་ཀྱི་གྲོས་བསྡུར་གྱི་ལས་རིམ་འདི་མཇུག་ར་ད་མཇུག་བསྡུ་གི་གསལ་བཤད་སྐར་མ་གཉིས་གཉིས་རེ་ཕུལ་ནི། ཨ་ནི་འབདཝ་ད་ད་དང་པ་ར་ང་བཅས་ར་ནཱ་མི་སེར་དམངས་གཙོ་ཚོགས་པའི་གི་ཁ་ཐུག་ལས་མཇུག་བསྡུ་གི་གསལ་བཤད་ད་དེ་ནང་ལུ་ག་ཅི་གསུང་ནི་ཡོད་རུང་སྐར་མ་གཉིས་ཀྱི་རིང་ལུ་གོ་སྐབས་ལྷོད་པོ་ཡོད་ལགས། ལགས་སོ། བཀའ་དྲིན་ཆེ་ཟེར་ཞུ་གེ་ལགས། ད་ཧེ་མ་ར་ཏེ་མཇུག་བསྡུ་གི་གསལ་བཤད་འདི་མ་ཞུ་ཧེ་མ་ཏེ་ད་ང་བཅས་ར་མཉམ་རུབ་ཀྱི་ངོ་ཚབ་ཨའུ་ཡེ་ཤེས་དཔལ་འབྱོར་ལུ་དོགས་སེལ་ཅིག་ཕུལ་གེ་ཟེར་ཞུ་ནི་ལགས། ད་ད་ཅི་ཁོ་གིས་གསུངས་མི་མས། ཏེ་ང་བཅས་ར་སྲིད་བྱུས་ལས་བརྟེན་ཏེ་གིས་སྦེ་ཏེ་ང་བཅས་མི་འདི་ཚུ་བཀོད་སྒྲིག་ཐོབ་ནི་གི་དོན་ལུ་ཏེ་ཉིནམ་ལྔ་ལྔ་དྲུག་དྲུག་དགོཔ་ཨིན་པས་ཟེར། ཏེ་ང་འབད་བ་ཅིན་སྲིད་བྱུས་ལུ་སྐྱོན་མེད་ཟེར་ཞུ་ནི་ལགས། སྲིད་བྱུས་ནང་ལུ་མི་ཉིནམ་ལྔ་ལྔ་དྲུག་དྲུག་བཞག་དགོ་ཟེར་ག་ཏེ་བཀོད་བཀོདཔ་མེད་ཟེར་ཞུ་ནི་ལགས། འདི་ང་བཅས་ར་ལཱ་འབད་མི་གི་འཛོལ་བ་ཨིན་ཟེར་ཞུ་ནི་ལགས། ཨིན་རུང་ར་ང་མར་ལུ་འབྲུག་གོང་འཕེལ་དངུལ་ཁང་ནང་ལུ་ཡན་ལག་འཛིན་སྐྱོང་འགོ་དཔོན་སྦེ་སྡོད་པའི་སྐབས་ལུ་ཨའུ་ཡེ་ཤེས་དཔལ་འབྱོར་ཁོ་ར་ད་རིས་འོང་སྦེ་ད་རིས་ར་ང་གི་ཁ་ཐུག་ལས་གོ་སྐབས་ཕུལ་ཡི་ཟེར་ཞུ་ནི་ལགས། ད་ང་བཅས་མི་སེར་དམངས་གཙོ་ཚོགས་པ་གིས་ལོ་ལྔ་གི་རིང་ལུ་ཏེ་ང་བཅས་ར་མི་སེར་གྱི་རེ་བ་དང་རེ་འདོད་ཚུ་ག་ར་སྒྲུབ་ཚུགས་པ་གིས་མ་ཚད་ང་བཅས་འབྲུག་གི་རྩ་བ་གསུམ་ལུ་དད་དམ་གཙང་མའི་གི་སྒོ་ལས་ཕྱག་དང་ཞབས་ཏོག་ཞུ། ཕྱག་དང་ཞབས་ཏོག་ཞུ་བའི་སྐབས་ལས་ཉམ་ཆུང་གི་སྒོ་ལས་སྦེ་ཕྱག་དང་ཕྱོགས་རིས་མེད་པར་ཞུ་ཚུགས་ཅི་ཟེར་བའི་གི་ཐུགས་བཞེད་གནངམ་འདྲཝ་ཅིག་འབད་བ་ཅིན་ང་བཅས་མི་སེར་དམངས་གཙོ་ཚོགས་པ་ལུ་ཚོགས་རྒྱན་གྱི་རྒྱབ་སྐྱོར་མཛད་གནང་ཟེར་ཞུ་ནི་ལགས། གལ་སྲིད་ཀྱིས་ང་བཅས་ར་འབྲུག་པའི་མི་སེར་ཡོངས་ཀྱིས་སྤྱི་ལོ་2018ལུ་གཞུང་སྐྱོང་ནི་གི་གོ་སྐབས་འདི་ང་བཅས་མི་སེར་དམངས་གཙོ་ཚོགས་པ་ལུ་གནངམ་འདྲཝ་ཅིག་འབད་བ་ཅིན་དང་པ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་འགྲུབ་ནི་ཟེར་ཞུ་ནི་ལགས། གཉིས་པ་ང་བཅས་ར་རྒྱལ་ཁབ་ཀྱི་སྲུང་སྐྱོབ་དང་རང་དབང་སྒྲིང་སྒྲི་སྦེ་བཟོ་ནི་ཟེར་ཞུ་ནི་ལགས། གསུམ་པ་ཟེར་གང་ལས་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་འདི་ཡར་དྲག་བཏང་བ་གིས་མ་ཚད་སྒྲིང་སྒྲི་སྦེ་བཟོ་ནི་ཟེར་ཞུ་ནི་ལགས། བཞི་པ་ཟེར་གང་ལས་ང་བཅས་ར་འབྲུག་པའི་མི་སེར་ཡོངས་ཀྱི་འཚོ་བའི་གི་གནས་སྟངས་ཡར་དྲག་བཏང་སྟེ་གིས་སྦེ་ག་དེ་དྲག་དྲག་ཏེ་བརྩོན་ཤུགས་བསྐྱེད་དེ་གིས་སྦེ་ཕྱག་ལཱ་གནང་ནི་ཟེར་ཞུ་ནི་ལགས། ད་མཇུག་ར་ང་བཅས་ར་སྲིད་དོན་ཚོགས་པའི་གི་ཚོགས་པ་ག་ར་འབད་དེ་གིས་འབད་ས་ཅི་རུང་ར་རོགས་གཞན་གྱི་ཚོགས་པ་དང་ཚོགས་པའི་གི་འདེམས་ངོ་ལུ་སྐྱོན་བརྗོད་དང་དམའ་ཕབ་འདི་རྩ་དང་སྤུ་ལས་མཛད་མ་ད་ཟེར་ཞུ་ནི་ལགས། གལ་སྲིད་ཀྱིས་རོགས་ཚོགས་པ་གཞན་གྱིས་ཏེ་རང་གི་ཚོགས་པའི་གི་སྐོར་ལས་སྐྱོན་བརྗོད་དེ་གིས་སྦེ་མ་བདེན་པའི་གི་གཏམ་ཚུ་སླབ་ཐོན་ཏེ་ཡར་སོངམ་འདྲཝ་ཅིག་འབད་བ་ཅིན་དེ་ལུ་བྱང་ཤེས་སྦེ་མ་ལེན་པར་ང་བཅས་ར་གིས་དོགས་སེལ་ཕུལ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ང་བཅས་ར་ཁ་ཐུག་ལས་གོ་བ་སྤྲོད་དགོཔ་འདི་ཁག་ཆེ་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་ང་བཅས་ར་སྤྱི་ལོ་2018ཀྱི་བཙག་འཐུ་འདི་ཡང་ཧེ་མམ་གྱི་བཙག་འཐུ་བཟུམ་སྦེ་ར་ཞི་བདེ་གི་ཐོག་ལས་སྦེ་སྟབས་བདེ་ཏོག་ཏོ་སྦེ་འབྱུང་ཐབས་ཀྱི་དོན་ལུ་ང་བཅས་ར་སྲིད་དོན་ཚོགས་པའི་གི་གདམ་ངོ་དེ་ལས་འདི་དང་གཅིག་ཁར་ལུ་ཏེ་ང་བཅས་ར་ཚོགས་པ་རྒྱབ་སྐྱོར་པ་ཡོངས་ག་ར་གིས་རང་མགོ་ཕོག་པའི་གི་འགན་ཁུར་འདི་ཐུགས་ཁར་བསྣམས་ཞིནམ་ལས་ག་དེ་དྲག་དྲག་རྒྱབ་སྐྱོར་མཛད་གནང་ཟེར་ཞུ་ནི་ལགས། བཀའ་དྲིན་ཆེ། བཀྲ་ཤིས་བདེ་ལེགས། ལགས། ད་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་ལགས། ན་ཧིང་རྒྱལ་ཡོངས་དུས་ཆེན་ནང་ལུ་མི་དབང་མངའ་བདག་རིན་པོ་ཆེ་གིས་ག་ཅི་གསུངས་དེས་ཟེར་བ་ཅིན་ང་བཅས་འབྲུག་རྒྱལ་ཁབ་འདི་དུས་ཅི་ལམ་རྒྱ་གྲམ་གུ་ལྷོད་ཡི་ཟེར་གསུངས་ཡི། ཕྱི་གི་གདོང་ལེན་ཕྱི་གི་དཀའ་ངལ་བ་རུང་འདི་ནང་ན་གི་གདོང་ལེན་འདི་ཤུགས་ཆེ་ཟེར་མི་གསུངས་ཡི་ཟེར་ཞུ་ནི། ང་བཅས་མི་སེར་ཆ་མཉམ་གྱིས་འདི་ཧ་གོ་ཡི་ངོས་ལེན་འབད་ཡི། ང་བཅས་མཁསཔ་དག་པ་ཅིག་གིས་འདི་ཧ་མ་གོ་བས་ཟེར་ཞུ་ནི། འབྲུག་རྒྱལ་ཁབ་ནང་ལུ་རྒྱལཔོ་གཅིག་ཨིན། འབངས་གཅིག་ཨིན། རྒྱལ་ཁབ་གཅིག་ཨིན་ཟེར་ཞུ་ནི། འབངས་དང་དཔོན་གྱི་བར་ན་བརྡབ་གསིག་འབྱུང་མ་བཅུག་ཟེར་ཞུ་ནི། འགྲམ་ཕོག་མ་བཅུག་ཟེར་ཞུ་ནི། ང་བཅས་ག་ར་མི་གཅིག་ཨིན། རྒྱལཔོ་གཅིག་ཨིན་ཟེར་ཞུ་ནི། ཕྱི་རྒྱལ་ཁབ་ལས་ཕྱི་ལས་ཕར་ལགཔ་བཙུགས་མི་རྒྱགས་སྲོལ་ཡོད། འཇམ་ཤོས་ར་མི་སེར་དཀྲུག་ནི་འདི་ཨིན་ཟེར་ཞུ་ནི། ང་བཅས་ལྡོག་ཕྱོགས་ཚོགས་པ་སྦེ་སྡོདཔ་ད་མི་དབང་མངའ་བདག་རིན་པོ་ཆེ་བྱང་ཆུབ་ཀྱི་སྤྲུལ་པ་འབད་ནི་འདི་གིས་ང་བཅས་མཇལ་ཁ་གནང་། མཇལ་ཁ་གནངམ་གིས་མ་ཚད་བཀའ་སློབ་ལེ་ཤ་ཅིག་ར་གནང་ཡི། ད་ལྟོ་ཡང་སེམས་ཁར་དྲན་ཏེ་གིས་ར་ཡོད་ཟེར་ཞུ་ནི། ཐུན་ཅིག་བཏང་རུང་ཡང་དྲོ་པ་དུས་རྒྱུན་དུ་ར་འབྲུག་རྒྱལ་པོ་མངའ་བདག་རིན་པོ་ཆེ་འདི་ སྐུ་ཚེ་ཞབས་པད་བརྟན་མཛད་པ་འཕྲིན་ལས་80ཟེར་བཏང་དོ་ཟེར་ཞུ་ནི། ང་བཅས་ཀྱི་ཆོས་ལྡན་གྱི་རྒྱལ་ཁབ་འདི་ཏེ་ཆོས་ཀྱི་ནང་པ་གི་ཆོས་འདི་ཏེ་ཡར་ལས་ཡར་འཕེལ་བཅུག་ཟེར་བའི་གི་སྨོན་ལམ་བཏབ་དོ་ཟེར་ཞུ་ནི། འབངས་མི་སེར་འདི་བདེ་སྐྱིད་འབྱུང་བཅུག་ཟེར་བའི་གི་སྨོན་ལམ་བཏབ་དོ་ཟེར་ཞུ་ནི་ལགས། ང་བཅས་ག་དེ་སྦེ་མནོཝ་མས་ཟེར་བ་ཅིན་ཐེ་ཐེ་གཟུགས་འདི་ཤེལ་གྱིས་བསྡམས་འབད་རུང་ཡང་བཏུབ་པས་ཟེར་མནོཝ་མས་ལགས། ནང་ན་ལས་རྒྱལ་ཁབ་ལུ་གུས་ཞབས་མི་དབང་མངའ་བདག་རིན་པོ་ཆེ་ལུ་གུས་ཞབས་དེ་ལས་འདི་བཟུམ་སྦེ་མི་སེར་ལུ་བརྩེ་བ་ག་དེམ་ཅིག་ཡོདཔ་ཨིན་ན་ནཱ་བུ་བར་བའི་མང་སྦོམ་ག་མི་ཤེས་ཟེར་ཞུ་ནི། མཁསཔ་འདི་ཚུ་གིས་མི་མཁྱེན་པས་ཟེར་ཞུ་ནི་ལགས། ཨ་ནི་གིས་ཏེ་འདི་ལམ་རྫིཝ་ངེའི་མི་ཧབ་ཆེ་ཨིན། འགྲོས་རྫིཝ་ཏེ་སྐྱེས་པའི་གོང་མཇུག་ཨིན་ཟེར་ཞུ་ནི། ལམ་རྫི་བ་ཅིན་ཡང་འགྲོ་བ་ཡང་ཕྱི་རུ་འཚོལ་ཐོབ་ཟེར་ཞུ་ནི། ང་བཅས་ཀྱིས་ཨ་ནི་གི་སྲིད་ཀྱི་ཐོག་ལས་སྦེ་ཕུང་བྱུང་པ་ཅིན་འདི་ལེགས་ཤོམ་མེན། སྐྱེས་པའི་གི་མགུ་དང་མཇུག་མེད་ཟེར་ཞུ་ནི་ལགས། དེ་ལས་ཕར་ང་བཅས་ཚོགས་རྒྱན་འདི་མི་སེར་རེ་རེ་ལུ་དབང་ཚད་སྤྲོད་བཞག་ཡི་ཟེར་ཞུ་ནི། དབང་ཚད་སྤྲོདཔ་འདྲཝ་ཅིག་འབད་བ་ཅིན་འཇིགས་སྐུལ་གྱི་ཐོག་ལས་སྦེ་དབང་ཚད་ལོག་སྤྱོད་འབད་མ་ཚུགས་ཟེར་ཞུ་ནི་ལགས། ང་རའི་ཁ་ཐུག་ལས་གསོལཝ་བཏབ་ཨིན་ཟེར་ཞུ་ནི། བཀའ་དྲིན་ཆེ། བཀྲ་ཤིས་བདེ་ལེགས། ལགས། ཀུན་མཉམ་ཁ་ཐུག་ལས་ལགས། ལགས། ད་མཇུག་བསྡུ་གི་ཚིག་དག་ཅིག་མ་སླབ་པའི་ཧེ་མ་གསལ་བསྒྲགས་ཁ་ལས་གསལ་བསྒྲགས་ཅིག་ཞུ་བ་ཅིན་ཏེ་བློ་གསར་སློབ་རིམ་དྲུག་བློ་གསར་སློབ་རིམ་བློ་གསར་ལས་སློབ་རིམ་དྲུག་པ་ཚུན་ཚོད་འདི་ད་ང་བཅས་ཀུན་མཉམ་ཚོགས་པའི་ཁ་ཐུག་ལས་འབད་བ་ཅིན་ཏེ་གཟའ་ཉི་མའི་གི་ཚེ་སློབ་གྲྭ་ནང་འགྱོ་མ་དགོཔ་བཟོ་ད་ནི་ཟེར་ཨིན་ལགས། ཏེ་གྲོས་འགོ་བཏང་སྟེ་སློབ་རིམ་12པ་ཚུན་ཚོད་ར་འདི་བཟུམ་མའི་འོས་འབབ་ཅིག་བལྟ་ནི་ཟེར་ཞུ་ནི། དེ་ལས་ད་ལྟོ་འགྲུལ་འཕྲིན་བཏངམ་ད་ལུ་ཝའུ་ཆར་བཙུགསཔ་ད་ལུ་བརྒྱ་ཆ་5རེ་གཞུང་གིས་ཁྲལ་སྦེ་བཏོག་འབག་མི་འདི་ཏེ་ད་ལས་ཕར་འཕྲོ་མི་མཐུད་ཟེར་ཞུ་ནི་ལགས། ཨ་ནི་འདི་འཕྲོ་ལས་ཁྲལ་ཕོག་ནི་མེདཔ་སྦེ་བཟོ་ནི་ཟེར་ཞུ་ནི། ཏེ་ད་མཇུག་ར་མངའ་བདག་ཡབ་སྲས་གཉིས་ཀྱི་བླ་ན་མེད་པའི་བྱང་ཆུབ་ཀྱི་སེམས་ཀྱི་ཏེ་ཐུགས་ཀྱི་དགོངས་བཞེད་དང་མཐུན་སྦེ་ད་རེས་རྩ་ཁྲིམས་ཅན་གྱི་དམངས་གཙོའི་གཞུང་གསུམ་པ་འདི་རྒྱལ་ཁབ་ཀྱི་མཐའ་དོན་དང་མི་སེར་གྱི་ཕན་བདེ་གཙོ་བོ་སྟོན་མི་ཅིག་རང་དོན་མེན་པར་སྤྱི་དོན་གཙོ་བོ་སྟོན་མི་ཅིག་ལགས། རང་འགྲིག་ཡོད་མི་ཅིག་ཏེ་ངན་ལྷད་རྩ་དང་སྤུ་ལས་མ་འབད་མི་ཅིག་དེ་ལས་རང་གིས་རང་འགོ་ཁྲིད་ཚུགས་མི་ཅིག་དེ་ལས་ཏེ་ད་ཚོགས་པ་རང་དབང་ལས་ཨིན་མི་ཅིག་དགོ་པས་མནོ་བ་ཅིན་ཏེ་འབྲུག་ཀུན་མཉམ་ཚོགས་པ་གིས་འབྲུག་གི་མི་སེར་ཡོངས་ལུ་གོ་སྐབས་འདི་ཏེ་དྲག་དྲགམ་ཅིག་སྦེ་ར་ཕུལ་དོ་ཟེར་ཞུ་ནི་ཨིན། ཏེ་མི་སེར་ག་ར་ཏེ་ངལ་རངས་ནི་དང་མངའ་བདག་རྒྱལཔོ་ཐུགས་དགྱེས་ནི་གི་གཞི་ཅིག་ལུ་འགྱུར་འོང་ཟེར་ཞུ་ནི་ཨིན། ཏེ་ག་ར་ལུ་བཀའ་དྲིན་ཆེ། བཀྲ་ཤིས་བདེ་ལེགས། མཇུག་ར་མཉམ་རུབ་ཁ་ཐུག་ལས་ལགས། ལགས་སོ་ལགས། ད་ནཱ་ཀུན་མཉམ་ཚོགས་པ་གིས་གསུང་མི་གསུང་དོ་བཟུམ་སྦེ་མཉམ་རུབ་ཚོགས་པ་གི་ཁ་ཐུག་ལས་འབད་རུང་ཡང་ཏེ་སློབ་རིམ་དྲུག་པ་ཚུན་ཚོད་འདི་ཏེ་ཨ་ལོ་ཚུ་ལོ་ལྟར་གྱི་ཆོས་རྒྱུགས་རྐྱབ་མ་དགོ་པས་ཨིན་ཟེར་ཞུ་ནི་ལགས། ད་འདི་དང་འདྲཝ་སྦེ་ང་བཅས་སློབ་རིམ་དྲུག་པ་ཚུན་ཚོད་ཨ་ལོ་ཚུ་སློབ་གྲྭ་ལྟེ་བ་ནང་སྦོམ་ཤོས་འདི་ཚུ་དང་གཅིག་ཁར་སླ་བསྲེ་རྐྱབ་དཀའཝ་སྤྱད་ནི་མེན་པར་འབད་ཞིནམ་ལས་སློབ་རིམ་དྲུག་པ་ཚུན་ཚོད་འདི་རང་རང་སོ་གི་མི་སྡེ་སློབ་གྲྭ་སྒོ་ཕྱེ་སྟེ་གིས་སྦེ་ཏེ་འདི་ནང་ལུ་ཉི་མ་གི་ལྟོ་ཐོབ་སྦེ་བཟོ་ནི་ཨིན་ཟེར་ཞུ་ནི་ལགས། ད་ང་ར་གི་དམངས་གཙོ་ཚོགས་པ་གི་ངོ་ཚབ་མཉམ་རུབ་ཕུན་ཚོགས་ཀྱིས་གསུང་མི་འདི་ཏེ་ང་ར་ལུ་འདི་དེ་སྦེ་བཀའ་དྲིན་བསྐྱངས་ཡི། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། དེ་འབདཝ་ད་ང་བཟུམ་མའི་གི་ཞབས་ཏོག་འདི་ནཱ་མི་སེར་ཡོངས་ཀྱིས་ཐོབ་ག་མ་ཐོབ་ག་ཁྱེད་ར་གིས་མཁྱེན་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཡོདཔ་དང་མེདཔ་གི་ཁྱད་པར་ཨིན་ཟེར། ཡོདཔ་དང་མེདཔ་འདི་ད་ལྟོ་ངེ་གི་གནས་སྟངས་ནང་ལུ་ཏེ་ངོ་ཤེསཔ་ཡོདཔ་དང་མེདཔ་གི་ཁྱད་པར་ཡར་སོ་ནུག་ཟེར་ཞུ་ནི་ལགས། ད་མཉམ་རུབ་ཚོགས་པའི་གི་ཁ་ཐུག་ལས་ཏེ་མཉམ་རུབ་ཚོགས་པའི་གི་ཁ་ཐུག་ལས་ཏེ་ཨ་རྟག་ར་གཞུང་འདི་གསོ་དགོ་ཟེརཝ་ད་ལུ་ང་བཅས་ར་འདས་པའི་གི་གཞུང་སྐྱོང་མི་གི་ཏེ་སྲིད་ཚོགས་གཉིས་གནམ་མེད་ས་མེད་རྣམ་རྟོག་ལངམ་མས་ཟེར་ཞུ་ནི་ལགས། ཏེ་ད་གཞུང་གསོ་དགོ་ཟེརཝ་ད་ལུ་ཏེ་ལྕོགས་གྲུབ་ཡོད་པའི་གཞུང་ཅིག་བཙུགས་དགོ་ཟེར་ཞུ་ནི་ལགས། ད་ལྟོ་ཚུན་ཚོད་ཀྱི་བར་ན་མི་སེར་བགོ་བཤའ་རྐྱབ་དང་མི་སེར་འདྲོག་བྱེལ་འཐབ་ནི་འབད་མི་འདི་མེདཔ་བཟོ་ནི་ཏེ་གཞུང་སྐྱོང་ལེགས་ལྡན་ཅིག་བཙུགས་པའི་གི་གཞུང་གསརཔ་ཅིག་འོང་དགོ་ཟེར་ཞུ་ནི་ལགས། དེ་འབད་ནི་འདི་གིས་མཉམ་རུབ་ཚོགས་པའི་གི་ཁ་ཐུག་ལས་ཏེ་མི་སེར་ལུ་གསོ་བའི་གི་ཞབས་ཏོག་འདི་ཁག་ཆེ་བ་ཅིན་མི་སེར་འདི་ཚུ་དགའ་ཏོག་ཏོ་སྐྱིད་ཏོག་ཏོ་འདྲོག་བྱེལ་འཐབ་མ་དགོ་པར་སྡོད་དགོ་པ་ཅིན་ཏེ་ང་བཅས་ར་ཏེ་ད་མཉམ་རུབ་ཚོགས་པ་ལུ་རྒྱབ་སྐྱོར་མཛད་གནང་ཟེར་ཞུ་ནི་ལགས། དེ་དང་གཅིག་ཁར་ང་བཅས་ར་རྒྱང་བསྒྲགས་ལས་འཛིན་དང་བཙག་འཐུ་ལྷན་ཚོགས་གཉིས་ལུ་དེ་བཟུམ་མའི་གི་ལས་རིམ་འགོ་འདྲེན་འཐབ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། མི་སེར་ཡོངས་ལུ་ཏེ་ལེགས་ཤོམ་སྦེ་གསན་གནང་གཟིགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ལགས་སོ། ད་ད་རིས་ང་བཅས་ཀྱི་ནུབ་བལ་ཏང་སྲིད་འདེམས་ཁོངས་ཀྱི་ངོ་ཚབ་བཞི་གི་བར་ན་གི་གྲོས་བསྡུར་གྱི་ལས་རིམ་འདི་ད་ཨ་ནེམ་ཅིག་སྦེ་མཇུག་བསྡུ་ཡི། ད་ང་ཚོགས་པ་རང་སོ་སོའི་གི་ངོ་ཚབ་བཞི་གི་ཏེ་ད་ཁ་ཐུག་ལས་ནཱ་ལས་ཕར་གསལ་བཤད་འགོ་བཙུགས་ཀྱི་གསལ་བཤད་དེ་ལས་རྩ་དོན་དང་དོན་ཚན་དང་འཁྲིལ་བའི་གི་གསལ་བཤད་མཇུག་བསྡུ་གི་གསལ་བཤད་དེ་གི་དོན་ཚན་དང་འཁྲིལ་བའི་གི་གནད་དོན་རེ་རེ་བཞིན་དུ་གི་དྲི་བ་དང་ལན་འདི་ཚུ་གསལ་ཏོག་ཏོ་སྦེ་ཞུ་འབདཝ་ད་ལུ་ནཱ་མི་སེར་ལེ་ཤ་ཅིག་ར་བྱོན་ནུག། ཏེ་ལེགས་ཤོམ་སྦེ་ར་གསན་གསནམ་འོང་གཟིགས་གཟིགསཔ་འོང་ཟེར་ཞུ་ནི་ལགས། རེ་རེ་གཉིས་གཉིས་ར་ཏེ་གསུང་གྲོས་གནང་སྦེ་བཞུགས་ནུག། ཏེ་འདི་ང་ར་ཁ་ཐུག་ལས་ཞུ་དགོཔ་མེད། ཏེ་ད་ནཱ་གསན་མི་དང་ཏེ་ད་གཟིགས་མི་ཆ་ཁྱབ་ཀྱིས་དེ་བ་ལྷག་པའི་ཏེ་ང་བཅས་ར་རྒྱང་བསྒྲགས་དང་རྒྱང་མཐོང་ནང་ལུ་འབྲུག་རྒྱལ་ཁབ་ཀྱི་མི་སེར་ཡོངས་ཀྱིས་ར་ཏེ་ད་གཟིགས་གསན་སྦེ་བཞུགས། ཏེ་ད་གཙོ་བོ་ར་ཨ་ནི་ང་བཅས་ར་གི་ཚོགས་པ་བཞི་ག་ ག་ལུ་རྒྱབ་སྐྱོར་ཕུལ་ནི་ཨིན་ན་གི་དབང་ཚད་དང་དབང་ཆ་འདི་ཧྲིལ་བུ་ང་བཅས་ར་མི་སེར་ལུ་ཡོད། ཏེ་ཐུགས་བཞེད་གནང་སྟེ་གིས་སྦེ་ག་ཐོབ་སྦེ་མཛད་ནི་འདི་མི་འོང་ལགས། ལེགས་ཤོམ་སྦེ་ར་ཐུགས་བཞེད་གནང་སྟེ་གིས་སྦེ་ཚོགས་རྒྱན་འདི་ཕུལ་ཏེ་ལོ་ལྔ་གི་བར་ན་ཚར་གཅིག་ལས་བརྒལ་གོ་སྐབས་མི་ཐོབ་པས། འདི་འཕྲོ་བརླག་བཏང་ནི་མི་འོང་ཟེར་མི་འདི་ཐུགས་བཞེད་གནང་དགོ། ཐུགས་ཀྱི་དྲན་གསོ་སྦེ་ཞུ་ཡི་ལགས། ད་མཇུག་ར་ད་རིས་ང་བཅས་ར་ནཱ་རྫོང་ཁག་བཙག་འཐུ་འགོ་འདྲེན་སྤྱི་ཁྱབ་རྫོང་བདག་གིས་གཙོས་ཏེ་དེ་ལས་ནཱ་བཙག་འཐུ་གི་ཏེ་ད་འགོ་དཔོན་འདི་དང་འདྲཝ་སྦེ་ཁྲིམས་སྲུང་གི་གཙོ་འཛིན་དེ་ལས་ང་བཅས་ར་ནཱ་གཞན་མི་ཏེ་ལས་ཁུངས་ཁག་གི་འགོ་དཔོན་དང་མི་སེར་ཏེ་དེ་བ་ལྷག་སྦེ་ང་བཅས་ར་དོ་རུང་ནཱ་ངོ་ཚབ་བཞི་ད་རིས་སྤྱི་སྙོམས་ཀྱི་འཛོམས་འདུ་ཨིན་ལགས། རྒེད་འོག་ཐེམ་ཏེ་ག་ལས་ཕར་ད་ཨ་ནི་འབད་དེ་འབད་ས་ཅིག་རུང་དུས་ཚོད་བཏོན་ཏེ་གིས་སྦེ་ཏེ་ང་བཅས་ཀྱིས་ལས་རིམ་ཨ་ནི་བཟུམ་ཅིག་ཕུལ་དགོ་པའི་གི་དམིགས་གཏད་ག་ཅི་ཨིན་ན་ཏེ་ག་ར་གིས་མཁྱེན་བཞིན་དུ་ནཱ་བྱོན་ཏེ་ལེགས་ཤོམ་སྦེ་ལས་རིམ་འདི་འགོ་འདྲེན་འཐབ་གནང་ཚུགས་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། ལྷག་པར་དུ་ད་རིས་ང་བཅས་ར་ནཱ་ཀྲོང་གསར་ཤེས་རབ་གླིང་སློབ་གྲྭ་ལྟེ་བའི་གི་ཁ་ཐུག་ལས་ཏེ་ད་འདི་བཟུམ་མའི་གི་ལས་རིམ་འགོ་འདྲེན་འཐབ་ས་གི་ས་གོ་དེ་ལས་དེ་ནང་གི་ཏེ་ད་རྒྱབ་སྐྱོར་འབད་དགོཔ་འདི་ཚུ་ཏེ་མ་བཏུབ་བཏུབ་སྦེ་མཛད་གནང་ཡི་ལགས། ཏེ་ད་ལྷག་པར་དུ་ང་བཅས་ར་ནཱ་བཙག་འཐུ་འགོ་དཔོན་གྱི་ཁ་ཐུག་ལས་ཏེ་ད་རྒྱབ་སྐྱོར་གནང་མི་འདི་ལུ་གནམ་མེད་ས་མེད་སེམས་ཀྱི་གཏིང་ལས་ར་བཀའ་དྲིན་ཆེ་ཟེར་ཞུ་ནི་ལགས། བཀའ་དྲིན་ཆེ།